ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་དེ་ལས་རིམ་ནང་ལུ་འབད་བ་ཅིན་རྒྱལ་ཁབ་ནང་ལུ་ཧེ་མ་ལས་ཡོད་པའི་གི་སྨོན་ལམ་ཚུ་ཏེ་ཉམས་སྲུང་དང་དར་ཁྱབ་དེ་ལས་བདག་འཛིན་འབད་དེ་གིས་སྦེ་ཏེ་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཅིག་སྦེ་ཏེ་རྒྱ་སྐྱེད་བཏང་ཡོད་མི་དེ་གི་སྐོར་ལས་ཏེ་ལས་བྱེད་ཚོགས་ཆུང་གི་ཁྲི་འཛིན་འབྲུག་ལྟ་བཤལ་ལས་ཁུངས་ཀྱི་ཏེ་ཡོངས་ཁྱབ་མདོ་ཆེན་དང་གཅིག་ཁར་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་དེ་ཚུ་ཕུལ་འོང་། ད་དེ་ཚུ་མ་ཕུལ་ཧེ་མ་གནས་ཚུལ་དེ་ཞུ་གེ། དཔེ་སྐྲུན་གྱི་གནས་ཚུལ་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་ཞི་གཡོགཔ་གནས་རིམ་P1M འབད་མི་འགོ་དཔོན་ཚུ་ལུ་ཏེ་འགོ་ཁྲིདཔ་གི་དབྱེ་ཞིབ་འབད་བའི་གི་སྐབས་ལུ་འགོ་དཔོན་34གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་འབདཝ་ལས་ད་ལས་ཕར་ཏེ་ཁོང་འགོ་དཔོན་མཐར་འཁྱོལ་མི་ཚུ་གིས་བཀོད་ཁྱབ་ཀྱི་ཏེ་གནས་རིམ་གྱི་གོ་གནས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགོ་ཁྲིད་པའི་གི་དབྱེ་ཞིབ་ནང་ལུ་འགོ་དཔོན་230གི་གྲལ་ཁར་གཏོགས་ས་ལས་ཏེ་འགོ་དཔོན་74བཙག་འཐུ་འབད་དེ་མཐའ་དཔྱད་ཀྱི་དབྱེ་ཞིབ་ནང་ལུ་ཏེ་གདམ་འཐུ་འབད་ནུག། དོ་རུང་ལྷན་ཚོགས་ཀྱིས་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་མི་འགོ་དཔོན་ཚུ་ཏེ་བཀོད་ཁྱབ་ཀྱི་གནས་རིམ་ནང་ལུ་འགོ་ཁྲིདཔ་ལྕོགས་གྲུབ་དང་ཡོན་ཏན་ཡོདཔ་དང་མེདཔ་དེ་ལས་ངོས་འཛིན་འབད་ནི་གི་དོན་ལུ་ཏེ་དེ་དང་འཁྲིལ་བའི་གི་ལཱ་དང་འགན་ཁུར་ཚུ་བཀལ་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ཏེ་ལྷན་ཚོགས་དེ་གི་འོག་ལུ་གནས་རིམ་P1M ནང་འབད་མི་ཏེ་ཞི་གཡོགཔ་360དེ་ཅིག་ཡོདཔ་ཨིནམ་ད་འགོ་ཁྲིདཔ་གི་དབྱེ་ཞིབ་དེ་ཡང་ཏེ་ཧེ་མ་གི་ཟླཝ་ནང་ལུ་འགོ་འདྲེན་འཐབ་ནུག། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་ཏེ་མི་མང་གི་ས་གོ་ནང་ལུ་ཏམ་ཁུ་འཐུང་མ་ཆོག་པའི་གི་སྐོར་ལས་ཏེ་གོ་བརྡ་ཚུ་སྤྲོད་སྤྲོད་ས་ར་ཡོད་རུང་རྒྱལ་ཁབ་ནང་ལུ་དཀའ་ངལ་དེ་ད་ལྟོ་གི་བར་ན་ཡང་ཏེ་སེལ་མ་ཚུགས་པར་ཡོདཔ་ཨིན། ཏེ་དབང་འཛིན་དང་འཁྲིལ་བ་ཅིན་ན་ཧིང་ལས་ཏེ་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་བཙོང་ཆོགཔ་སྦེ་བཟོ་ཡི་གི་ཤུལ་ཏེ་མི་ཚུ་གིས་ཏམ་ཁུ་དེ་མི་མང་གི་ས་གོ་ནང་ལུ་ག་དགའཝ་སྦེ་འཐུང་ཆོགཔ་ཨིནམ་འདྲས་མནོ་བའི་གི་གོ་བ་ལེན་ནུག་ཟེར་ཨིན་མས། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་མི་ཚུ་ལུ་ཏམ་ཁུ་འཐུང་ཆོགཔ་དང་མ་ཆོག་པའི་ས་གོ་གི་སྐོར་ལས་གོ་བརྡ་སྤྲོད་དེ་ར་ཡོདཔ་ད་དུས་ཅི་སྤྱི་ཟླ་10པའི་ནང་ལས་མི་མང་གི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་ཉེས་བྱ་བཀལ་ནི་ཡང་འགོ་བཙུགས་ནུག། ཏེ་ད་རུང་དབང་འཛིན་གྱིས་ད་ལྟོ་ཚུན་ཚོད་མི་100ལྷགཔ་ཅིག་ལས་ཉེས་བྱ་དངུལ་ཀྲམ་63000ལྷགཔ་ཅིག་བསྡུ་ཡོདཔ་ཨིན་མས། Selling and buying of ང་བཅས་རའི་རྒྱལ་ཁབ་ནང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་བཙོང་ནི་དང་ཉོ་ནི་འདི་ཁྲིམས་མཐུན་བཟོ་ཡོདཔ་ཨིན། ཨིན་རུང་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2010ཅན་མ་དང་འཁྲིལ་མི་ག་ར་ཨིན་རུང་ཏམ་ཁུ་འདི་མི་མང་གི་ས་གོ་ནང་འཐུང་མ་ཆོགཔ་སྦེ་འཁོད་དེ་ཡོདཔ་ཨིན། 2010. ཏེ་འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་སླབ་མི་ནང་ཏམ་ཁུ་ཚུ་བཙོང་ཆོགཔ་སྦེ་བཟོ་བའི་གི་ཤུལ་ལས་ཏམ་ཁུ་གི་སྒྲིག་གཞི་ལུ་མ་གནས་མི་དེ་ཡང་ཡར་སེང་སོང་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་ག་ག་གི་སྐོར་ལས་མི་འདི་ཚུ་གིས་ཨ་ནཱ་ལས་ཡིབ་སྦེ་འཐུང་པ་ལགས་མི་འདི་ཚུ་གིས། ད་རེས་ནངས་པ་འདི་ད་མི་འདི་ཚུ་གིས་ད་ཡིབ་སྦེ་མེན་པར་ད་ག་ཏེ་ཡང་ད་མི་གིས་མཐོང་རུང་ད་སྣང་དག་ག་ནི་ཡང་མེདཔ་སྦེ་ད་སྤྲོ་བ་བསྐྱེད་མས་ཟེར་ཞུ་ནི་ལགས། གླ་འཁོར་བཏང་སྟེ་འབདཝ་ད་ལུ་ད་མི་འདི་ཚུ་ད་ཕྱི་རུ་འདི་ཨ་ལུ་ན་གཞོན་འདི་ཚུ་ད་བཤལ་ཏེ་ད་ནང་ན་ཆསཔ་ད་མི་འདི་ཚུ་འབདཝ་ད་ལུ་ཏེ་ཏམ་ཁུ་འཐུང་མས་ལགས། ནང་ན་ཏེ་ང་གིས་ཏམ་ཁུ་འཐུང་ད་མ་ཆོགཔ་སྦེ་ཨ་ནི་སྐོར་ལས་ཨ་ཙི་ཞུ་སྟེ་མི་འདི་ཚུ་ཞུཝ་ད་ལུ་ཏམ་ཁུ་འཐུང་ད་ནང་ན་ཏམ་ཁུ་འཐུང་ད་ག་རི་ནང་འཐུང་ད་མ་ཆོགཔ་ཨིན་པ་ཅིན་ང་བཅས་མི་འགྱོ་ཟེར། ང་བཅས་སི་ཀུལ་ལས་འོངམ་ད་ཨ་ཅོ་ཨ་ཞིམ་ཨང་ཀལ་ཨན་ཊི་འདི་ཚུ་ཨོ་པཱན་ཨེ་རི་ཡ་ནང་ཏམ་ཁུ་འཐུངམ་མས། སི་ཊུ་ཌེནཊསི་ལུ་ལའིཀ་ བེཌ་ཧེ་བིཊསི་འདི་ཚུ་སྟོནམ་མས། དེ་ལས་པབ་ལིཀ་ཊོའི་ལེཊ་ནང་ཡང་འཐུངམ་མས། ནོ་སི་མོ་ཀིང་ཨེ་རི་ཡ་ནང་ཡང་འཐུངམ་མས། ཏེ་ད་རུང་དབང་འཛིན་དང་འཁྲིལཝ་ད་ཏམ་ཁུ་འཐུང་མ་ཆོག་པའི་མི་མང་གི་ས་གོ་ཚུ་ཡང་ཚོང་སྡེ་ལྟེ་བ་དང་སྤྲོ་ཁང་ལྟེ་བ་གཙུག་སྡེ་དང་མི་མང་འཛོམས་སའི་ས་ཁོངས་དེ་ལས་མི་མང་སྐྱེལ་འདྲེན་འབད་སའི་ས་གོ་དང་ལྷ་ཁང་དང་དགོན་སྡེ་དེ་ལས་མི་མང་གི་ས་གོ་བརྒྱུད་དེ་སྒེར་གྱི་སྣུམ་འཁོར་ཚུ་ཨིནམ་སྦེ་བཤད་ཅི། ཏེ་ཏམ་ཁུ་འཐུང་མ་ཆོག་པའི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་དང་འཁྲིལ་ཉེས་བྱ་དངུལ་ཀྲམ་500་རེ་བཀལ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཚོང་པའི་འཐུས་མི་དང་ཡང་ཅིན་ཏམ་ཁུ་འཐུང་བཅུག་མི་མི་ངོམ་འདི་ལུ་ཉེས་བྱ་དངུལ་ཀྲམ་1000་དང་ཏམ་ཁུ་འཐུང་མ་ཆོག་པའི་ས་གོ་ནང་བརྡ་བྱང་མེད་པ་ཅིན་འདི་ལུ་ཉེས་བྱ་དངུལ་ཀྲམ་10000་བཀལཝ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཏམ་ཁུ་འཐུང་མི་འདི་ཁྲག་ཤུགས་དང་གློ་བའི་ནད་དེ་ལས་ཀེན་སར་གྱི་ནད་གཞི་ཚུ་ཐོབ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཆོས་འཁོར་གླིང་གཡུས་ཚན་ནང་ལུ་ཏེ་ཉིན་དྲོད་ལས་བརྟེན་མི་གི་གློག་མེ་བཙུགས་མི་ལུ་བརྟེན་ཏེ་གིས་སྦེ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་སྦེ་འདུག། ཏེ་ལམ་བདའ་སྟེ་གློག་མེ་བཙུགས་མི་དེ་གིས་མི་ཚུ་ཕྱི་རུ་ཕར་ཚུར་འགྱོ་ནི་ནང་ལུ་ཕན་ཐོགས་མི་གིས་མ་དོ་བར་ཏེ་རྙོག་དྲ་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་ཏེ་སེལ་ཚུགས་ནི་ཨིན་མས། གཡུས་ཚན་དེ་ནང་ལུ་ཁྱིམ་གུང་པ་90་དེ་ཅིག་ཡོད་མི་དེ་ཆོས་འཁོར་གླིང་རྒེད་འོག་ནང་ལུ་མི་རློབས་མང་སུ་ཅིག་ཡོད་པའི་གཡུས་ཚན་ཅིག་ཨིན་མས། མ་གཞི་གཡུས་ཚན་དེ་ནང་ལུ་མི་སྡེའི་འབྲེལ་བ་ཚུ་ལེགས་ཤོམ་སྦེ་ར་ཡོད་རུང་ཁག་ཆེ་བའི་གི་ལཱ་རེ་ཐོན་རུང་ཡང་གནམ་ཕྱི་རུ་ཁྱིམ་ཚང་གི་ཁྱིམ་ནང་འགྱོ་ནི་དེ་བུ་དང་རོ་ཁྱི་གི་ཉེན་ཁ་ཚུ་ལས་བརྟེན་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་བདུན་ཕྲག་གཅིག་དེ་ཅིག་གི་ཧེ་མ་གཡུས་ཚན་གྱི་མཐའ་འཁོར་ལས་ཕར་ཉིན་དྲོད་ལས་བརྟེན་པའི་གློག་མེ་བཙུགས་ནི་དེ་གིས་ཉེན་སྲུང་གི་གནད་དོན་ཚུ་སེལ་ཚུགས་ཏེ་སྦེ་འདུག། ཧེ་མ་འབད་བ་ཅིན་ད་ཨ་ནི་ག་ར་ནག་དུང་ནང་ཨིབ་ཅི་ཨིབ་ཅི་ར་འོང་སྦེ་ཏེ་ག་ཧེ་ཧེ་བཀོ་བཞག། དེ་ལས་ག་གིས་བཀོ་ཨིན་ན་ར་མ་ཤེས་པར་ཁྱིམ་སྦོ་ལོགས་ཁར་ཡོད་མི་ཚུ་ལུ་ཁ་བཏང་དགོཔ་ཐོན་ཡི་ལགས། ང་བཅས་ཀྱིས་ད་རིས་ཡང་ད་རིས་ང་བཅས་ག་ལུ་ར་ཁ་བཏང་མ་དགོ་པར་ང་བཅས་ཨ་ནི་མེ་འདི་གིས་ག་ར་བདག་འཛིན་ནི་མས་ཟེར་ཞུ་ནི་ལགས། ཨ་ནི་མེ་འདི་གིས་ཨ་ནི་ཕྱགས་སྙིགས་འདི་འཛིན་སྐྱོང་འབད་ཚུགས་ནི་གི་འཇམ་མས་ཟེར་ཞུ་ནི་ལགས། གནམ་མེད་ས་མེད་ར་ཉེན་ཁ་ཆེ་བ་ལགས། ཧེ་མ་ང་བཅས་ཀྱི་ཨ་ལུ་ཚུ་གནམ་ཕྱི་རུ་རྩེདམོ་རྩེ་བར་ཕྱི་ཁར་བཏང་མི་ཚུགས། ཨིན་རུང་ད་རེས་གློག་མེ་བཙུགས་ཏེ་ཡོདཔ་ལས་འདྲོག་བྱེལ་ག་ནི་ཡང་འཐབ་མ་དགོ་པར་ཕར་ཚུར་འགྱོ་ཚུགས་པས། སྟབས་ཉམ་པོ་ཏེ་ཨུ་ཕ་དང་ཞུ་ལེ་གི་ལགས། ཧེ་མ་གཡུས་ཚན་འདི་ནང་ཕྱི་རུ་ཕར་ཚུར་འགྱོ་བའི་སྐབས་སྦུལ་དང་རོ་ཁྱི་ཚུ་གིས་སོ་བཏབ་ཡོད་པའི་ལོ་རྒྱུས་ཡོད། ཨིན་རུང་ད་རེས་གློག་མེ་བཙུགས་ནི་དེ་གིས་སྟབས་བདེ་ཏོག་ཏོ་འགྱོ་སྟེ་ཡོད། མི་ཚུ་གིས་སླབ་མི་ནང་གློག་མེ་བཙུགས་ནི་གི་ལས་འགུལ་དེ་ཁོང་རའི་འདེམས་ཁོངས་ཀྱི་འཐུས་མི་ཡང་ཨིན་མི་ལཱ་གཡོག་བློན་པོ་གིས་འགོ་འདྲེན་འཐབ་གནང་ཡི་ཟེར་བཤད་ཅི། ཏེ་དེ་ཡང་འདེམས་ཁོངས་དེ་ནང་ལུ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལཱ་གཡོག་བློན་པོ་གིས་ཁས་བླངས་གནང་ཡོདཔ་ཨིན་མས། ཏེ་གཡུས་ཚན་དེ་ནང་ལུ་མི་ལམ་བདའ་སྟེ་གློག་མེ་ཀཝ་70་ལྷགཔ་ཅིག་ལྷོང་སྟེ་ཡོདཔ་མ་ཚད་ལྷ་ཁང་གཉིས་ཀྱི་ཕྱི་ཁར་ཡང་ཀཝ་བརྒྱད་ལྷོང་སྟེ་ཡོདཔ་ཨིན་མས། ཁེ་ཕན་སྦོམ་ར་ཡོད་པ་ཅིན་ཏེ་ད་སི་ཊིཊ་ལའིཊ་འདི་སོ་སོ་སྤྱི་འོག་ནང་ལས་ཕར་ཡང་ང་བཅས་ཀྱིས་ཨ་ནི་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ད་མ་གཞི་མི་སེར་ཚུ་གི་དོན་ལས་ཏེ་ཁེ་ཕན་སྦོམ་སྦེ་ར་མཇལ་ཡི་ལགས། ག་དེམ་ཅིག་སྦེ་ད་གློག་མེ་གི་ཁྲལ་བཏབ་དགོཔ་འབད་བ་ཅིན་ཏེ་སི་ཊིཊ་ལའིཊ་ནང་ར་འབད་བ་ཅིན་ཏེ་གློག་མེ་ཁྲལ་བཏབ་མི་ཚུགས་ནི་མས་ལགས། ད་ལས་ཕར་མི་ཚུ་གིས་ཉིན་དྲོད་ལས་བརྟེན་པའི་གློག་མེ་འདི་ཡུན་བརྟན་སྦེ་ར་གནས་འོང་ཟེར་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་ཚེས་15་གཉིས་ཚེས་ཡོད་པའི་གི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཐེབས་ཆག་སྒོ་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་སྡོད་ནི་སྤོ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་འབད་ནི་དང་ཏེ་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་16་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ཏེ་གོ་གནས་གསརཔ་བསྐོ་ནི་སྡོད་ནི་སྤོ་ནི་དང་ཏེ་ཁྱིམ་ཐོག་བཀབ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ལུ་དང་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་ཧེ་མ་ལས་ཡོད་པའི་གི་མི་ལམ་ཚུ་ཉམས་སྲུང་དང་དར་ཁྱབ་དེ་ལས་བདག་འཛིན་འབད་དེ་གིས་སྦེ་ཏེ་ལྟ་བཤལ་དང་འབྲེལ་བའི་དགོངསམ་མ་ཁྲེལ། ལྟ་བཤལ་དང་འབྲེལ་བའི་གི་ཏེ་མཐུན་རྐྱེན་ཅིག་སྦེ་ཏེ་རྒྱ་སྐྱེད་བཏང་ཡོད་མི་གི་སྐོར་ལས་ཏེ་ལས་བྱེད་ཚོགས་ཆུང་གི་ཁྲི་འཛིན་འབྲུག་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་དང་གཅིག་ཁར་དྲི་ལན་གྱི་ལས་རིམ་འདི་རྒྱང་བསྒྲགས་ཞུ། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18་ལས་75ཡི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30་ལས་65ཡི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40་ལས་65ཡི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་སེམས་རྟོགས་ཁ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་ཚོད་རྒྱབ་ཆ་གི་གློག་ཐག་ཀེ་ཝི་33འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ཆུ་ཁ་རྫོང་ཁག་གི་ས་གནས་རྒྱབ་ཆ་དང་ཤལ་མ་སྒང་ཁ་ལྗོངས་གཞིས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་ཐོ་བཀོད་ཡོད་པའི་གི་ཁྲིམས་རྩོདཔ་དང་རྒྱབ་མི་ཚུ་གིས་རང་སོའི་ལག་ཁྱེར་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བསྐྱར་གསོ་འབད་དགོཔ་དང་བསྐྱར་གསོ་འབད་ཡོད་མི་ཚུ་གི་ལག་ཁྱེར་འདི་ལེན་མ་འོང་ན་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལུ་བསྐྱར་གསོ་མ་འབད་བ་ཅིན་འབྲུག་གི་རྒྱབ་མི་ཁྲིམས་ལུགས་དང་འཁྲིལ་ཉེས་ཆད་བཀལ་ནི་ཨིནམ་མ་ཚད་ལག་ཁྱེར་འདི་ཡང་ཆ་མེད་བཏང་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1776དང་7761135དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱོད་མེན་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་ཨིནམ་ལས་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་ཊི་ཨེཆ་ཊི་ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་ 17632618དང་ 17164526གི་ཐོག་ལུ་འབྲེལ་བ་མཛད་གནང་། ཨེ་བི་ཊེ་བཱལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་20རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། ཕི་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2236000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་ཕུ་ང་བཅས་རའི་རྒྱལ་ཁབ་ནང་ལུ་ཏེ་ལུང་ཕྱོགས་དང་ལུང་ཕྱོགས་ཨིན་པས། མི་སྡེ་དང་མི་སྡེ་གི་བར་ན་ལུ་ཏེ་བརྡ་དོན་སྤྲོད་ལེན་ཅིག་འབད་དགོ་རུང་ཚོང་འབྲེལ་ཅིག་འཐབ་དགོ་རུང་འདི་དང་འདྲཝ་སྦེ་ཁྲལ་དང་འུ་ལག་རེ་ཕོག་སྦེ་སྦེ་ཏེ་རྡོ་སྐྱེལ་ལེན་རེ་འབད་དགོཔ་ཐོན་འབདཝ་ད་ལུ་ཏེ་འཁོར་ལམ་དང་བརྡ་བརྒྱུད་ཀྱི་ཞབས་ཏོག་ཚུ་མེདཔ་ལས་བརྟེན་ཏེ་གིས་སྦེ་ག་ཅི་ར་འབད་དགོཔ་ཐོན་རུང་ང་བཅས་ར་མི་ལམ་འདི་བརྒྱུད་དེ་གིས་སྦེ་ར་ལག་ལེན་འཐབ་སྟེ་སྡོད་ནུག་ཟེར་ཞུ་ནི། ཨིན་རུང་ཏེ་སྤྱིར་འཛམ་གླིང་གི་འཕོ་འགྱུར་དང་ཏེ་རྒྱལ་ཁབ་ཀྱི་གོང་འཕེལ་གྱི་གོམ་པ་མདུན་དུ་སྤོ་བའི་ནམ་དུས་དང་བསྟུན་ཏེ་གིས་སྦེ་ཏེ་འཁོར་ལམ་གྱི་མཐུན་རྐྱེན་ཚུ་ཡང་ལྷོད། བརྡ་བརྒྱུད་ཀྱི་མཐུན་རྐྱེན་ཚུ་ཡང་ལྷོད་སྦེ་སྦེ་གོང་འཕེལ་གྱི་འགྱུར་བ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་མི་ལམ་འདི་ཚུ་ཏེ་ལག་ལེན་མ་འཐབ་པར་ལོ་60དེ་ཅིག་ཡར་སོ་ནུག་ཟེར་ཞུ་ནི། ཨིན་རུང་ཏེ་ད་རེས་འབྲུག་རྒྱུན་འགྲུལ་མི་ལམ་ཟེར་ལས་འགུལ་ཅིག་གཞི་བཙུགས་འབད་དེ་གིས་སྦེ་ཧཱ་ལས་བཀྲིས་སྒང་ཚུན་ཚོད་ལུ་ཏེ་ཧེ་མ་གི་མི་ལམ་ཅིག་ཏེ་ཉམས་སྲུང་འབད་དེ་གིས་སྦེ་ཡོདཔ་ཅིག་ཀི་ལོ་མི་ཊར་འབད་བ་ཅིན་ཏེ་400ལྷགཔ་ཅིག་གི་རྩིས་ཨིན་པས་ཟེར་ཞུ་ནི། ཏེ་ལས་འགུལ་འདི་དང་འབྲེལ་བའི་གནད་དོན་གུ་ཏེ་དྲི་ལན་འབད་ནི་གི་དོན་ལུ་ད་རེས་སྐབས་སུ་བབ་པ་ཏེ་འབྲུག་རྒྱུན་འགྲུལ་མི་ལམ་གྱི་ཏེ་ཁྲི་འཛིན་གྱི་ཕྱག་འགན་བཞེས་ཏེ་གིས་སྦེ་ཕྱག་ལཱ་གནང་མི་ཨིན་པས་ཟེར་ཞུ་ནི། མཚན་འབད་བ་ཅིན་རྡོ་རྗེ་དགྲ་འདུལ་ཟེར་ཞུཝ་ཨིན་པས། ད་ང་དང་པ་ར་ནཱ་ལུ་ལས་འགུལ་འདི་འགོ་བཙུགསཔ་ད་ལུ་འདི་གི་དམིགས་གཏད་ཅིག། ད་ལས་འགུལ་འདི་མ་པ་རྩ་བ་ར་འགོ་བཙུགས་ག་དེ་སྦེ་འགོ་བཙུགས་ཅི་ཟེར་བ་ཅིན་ཏེ་ང་བཅས་ར་གི་ཡར་གསེར་ཁྲི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཀྱི་དམིགས་ཡུལ་ཚུ་ག་ར་ཡར་ལས་སྦེ་ར་བཀའ་གནང་ཞིནམ་ལས་སྦེ་ཏེ་ངོ་མ་འདི་ར་ང་བཅས་ཀྱི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དང་ཕུ་གི་ལམ་གནམ་མེད་ས་མེད་ག་ནི་བ་ཁག་ཆེ་མས། ང་བཅས་ར་གི་ད་རེས་ཀྱི་དེང་སང་གི་གོང་འཕེལ་གྱི་ལས་རིམ་ཚུ་འགོ་མ་བཙུགས་པའི་ཧེ་མ་ལུ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ད་ཤར་ལས་ལྷོ་ཨིན་རུང་ལྷོ་ལས་ནུབ་འགྱོ་ནི་གི་རྒྱུན་འགྲུལ་འཐབ་ས་གི་ལམ་འདི་ངོ་མ་ཅིག་ཨ་ནི་སྦེ་སྡོད་ནུག་ལགས། ངོ་མ་ར་ཤར་ཕྱོགས་ལས་ནཱ་ང་བཅས་ར་ནཱ་ཝེསཊ་ནང་འོང་ནི་གི་ལགས། ཏེ་འདི་ཨ་ནི་འདི་ད་ང་བཅས་ར་གི་དེང་སང་གི་གོང་འཕེལ་འདི་ཚུ་གི་ལས་རིམ་འདི་ཚུ་འགོ་བཙུགས་ཞིནམ་ལས་ཏེ་འདི་ཚུ་ལག་ལེན་མ་འཐབ་པར་ལོ་ར་ཁྱོད་ནཱ་གིས་གསུང་དོ་བཟུམ་སྦེ་ཅིག་ལོ་60ལྷགཔ་སྦེ་ཡར་སོ་ནུག། ཏེ་ཨ་ནི་ང་བཅས་ཀྱིས་འདི་ལོག་སྟེ་ལག་ལེན་མ་འཐབ་པ་ཅིན་འདི་དང་གཅིག་ཁར་ང་བཅས་ར་གི་རྒྱལ་ཁབ་ཀྱི་རྒྱལ་རབས་ཨིན་རུང་འདྲ་རྒྱལ་ཁབ་ཀྱི་རྒྱུ་ནོར་ཨིན་རུང་འདྲ་ཨ་ནི་བཟུམ་གནམ་མེད་ས་མེད་ག་ནི་བ་ཁག་ཆེ་བའི་འདི་ཚུ་ཡལ་འགྱོཝ་མས་པ་ལགས། མ་པ་ལས་ར་རྩ་མེདཔ་འགྱོ་ནི་མས། ཏེ་ད་ལྟོ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཡར་ལས་འདི་བཟུམ་གྱི་ང་བཅས་ལུ་དམིགས་གཏད་འདི་ཚུ་བཀའ་སློབ་འདི་ཚུ་གནང་སྟེ་གནམ་མེད་ས་མེད་དུས་ཚོད་འདི་ཏེ་ཏིག་ཏིག་སྦེ་ཡར་སོ་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་མ་པ་འདི་2019ལས་འགོ་བཙུགས་ཡི། འདི་གི་ལཱ་འདི་འགོ་བཙུགས་ཞིནམ་ལས་སྦེ་ཏེ་ད་ཆ་ཁམས་ཅིག་འབདཝ་ད་ལུ་ང་བཅས་ཀྱིས་སེབ་ཊེམ་བར་28ལུ་འདི་གི་སྒོ་འབྱེད་འདི་ཚུ་མཛད་འབདཝ་ད་ལུ་ཏེ་ང་བཅས་ཀྱིས་ད་ལོ་སྔར་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱིས་ལོག་སྟེ་བཅོ་ཁ་རྐྱབ་ཅི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་མི་སེར་འདི་ཚུ་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ་ཨ་ནི་གི་ལམ་འདི་ལོག་སྟེ་ང་བཅས་ར་གིས་རྒྱུན་འགྲུལ་འཐབ་དགོ་པ་ཅིན་འཐབ་ཚུགསཔ་སྦེ་བཟོ་ད་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ནཱ་ལས་ཕར་འདི་འཕྲོ་མཐུད་དེ་ར་ང་བཅས་ཀྱིས་འདི་འཛིན་སྐྱོང་འདི་ཚུ་ཞབས་ཏོག་འདི་ཚུ་ཞུ་སྟེ་ར་སྡོད་པའི་སྒང་ལས་ཏེ་ཨ་ནི་ད་ང་བཅས་ལམ་འདི་རྐྱངམ་ཅིག་མེན་པར་རྩ་བ་ར་ཨིན་ནི་འདི་ང་བཅས་ར་གི་མི་འདི་ཚུ་ཕར་དང་ཚུར་འགྱོ་ནི་གི་ལམ་གྱི་དོན་ལུ་ཨིན་མས། དེ་འབདཝ་ད་དེ་བ་ཁག་ཆེཝ་འདི་ང་བཅས་ར་གི་སྔར་སྲོལ་གྱི་ང་བཅས་ར་གི་ཀལ་ཅར་ཨིན་རུང་ཊེ་ཌི་ཤཱན་ཨིན་རུང་ཨ་ནི་འདི་ལམ་བདའ་སྟེ་སྦེ་འགྱོ་མི་གི་ང་བཅས་ར་གི་དང་ཕུ་གི་ང་བཅས་ར་གི་ཧིསི་ཊོ་རི་ཨིན་རུང་ག་ར་ང་བཅས་ཀྱིས་འདི་ནང་ལུ་གཅིག་ཁར་སྦེ་ང་བཅས་ཀྱིས་འདི་བདག་འཛིན་འཐབ་ཚུགས་པས་ལགས། དམིགས་ཡུལ་ངོ་མ་ར་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས། འདི་ལག་ལེན་འཐབ་སྟེ་གིས་སྦེ་ཡར་སོང་པ་ཅིན་འདི་གི་ཕན་ཐོགས་ཅིག་འདི་ས་ཆ་གི་ཆགས་སྲོལ་འབད་རུང་ཧ་གོ་ཚུགས་པས། རང་བཞིན་དང་མཐའ་འཁོར་ཨིན་པས་སྨོ་ལགས། དེ་བཟུམ་སྦེ་མི་སྡེ་དང་ལམ་སྲོལ་གྱི་གནས་སྟངས་ཚུ་ཡང་ཧ་གོ་ཚུགས་པས། དེ་བཟུམ་སྦེ་རྒྱལ་རབས་དང་སྲོལ་རྒྱུན་གྱི་ཆོས་ཚུ་ཡང་ཧ་གོ་ཚུགས་ནི་ཨིན་པས་ཟེར། ཏེ་འདི་ཚུ་ཉམས་སྲུང་ལེགས་ཤོམ་སྦེ་འཐབ་དགོ་པ་ཅིན་འདི་ནང་ལུ་མཐུན་རྐྱེན་དང་ཞབས་ཏོག་ཚུ་ཡང་ཁག་ཆེ་ནི་བཟུམ་སྦེ་མཐོངམ་མས། ཨ་ནི་ཅིག། ལགས་ཐུགས་བདེན་ལགས། ད་ད་ལྟོ་གི་ང་བཅས་ཀྱི་ད་ཅི་གི་ཟླཝ་དབྱིན་ཟླ་དགུ་པའི་གི་དབྱིན་ཚེས་ཏ་རིག་28ལུ་ང་བཅས་ཀྱིས་འདི་སྒོ་འབྱེད་རྟེན་འབྲེལ་མཛད་པ་སྨོ། ལགས། ཨ་ནཱ་ཚུན་ཚོད་ལུ་ང་བཅས་ཀྱིས་ག་ཅི་ར་འབད་ཡི་ཟེར་བ་ཅིན་2019ལས་འགོ་བཙུགས་ཏེ་ཡོདཔ་ཅིག་ལོ་གསུམ་ལྷགཔ་ཅིག་མས་སྨོ་ཤིག་ལགས། ལགས། འདི་ནང་ལུ་ང་བཅས་ཀྱིས་གཞུང་གི་ཁ་ཐུག་ལས་མ་དངུལ་གནང་ཡི། དེ་དང་གཅིག་ཁར་སྦེ་ང་བཅས་ཀྱིས་ད་ང་བཅས་ར་གཞུང་གི་རྐྱངམ་ཅིག་སྦེ་མེན་པར་ང་བཅས་ར་བྷུ་ཊཱན་ཀེ་ནེ་ཌི་ཡན་ཕའུན་ཌེ་ཤཱན་ཟེར་ཡོད་ལགས། ལགས། རོགས་ཅིག་ང་བཅས་ཀྱི་པར་ཊི་ནར་ངོ་མ་ཅིག་ཁོང་ཨིན་ལགས། རོགས་ཁོང་གིས་སྦེ་ འབད་ཞིནམ་ལས་ང་བཅས་ཀྱིས་སྤྱི་རུབ་ཀྱི་ཐོག་ལས་འབད་ཞིནམ་ལས་སྦེ་འདི་ནང་ལུ་ཟད་འགྲོ་བཏང་ས་ལས་བཏང་དེ་ལས་མི་མཁས་མཆོག་འདི་ཚུ་བཙུགས་ས་ལས་བཙུགས་ཞིནམ་ལས་སྦེ་ཏེ་ངོ་མ་ར་ང་བཅས་ཀྱིས་ཨ་ནི་གི་ལམ་བདའ་སྟེ་གིས་མཐུན་རྐྱེན་འདི་ཚུ་གཅིག་འདི་ད་ཕྱེད་འདི་ལམ་ར་བསུབ་ཡར་སོ་པ་ལགས། ལགས། ལམ་བསུབ་འགྱོ་མི་འདི་ཚུ་ལམ་ལོག་བསལ། ལགས། དེ་ལས་ཕྱེད་ནང་ལས་ཕར་འདི་ཟམ་དགོ་པས་སྨོ་ཤིག་ལགས། ཟམ་ད་ཆུ་འདི་ཚུ་བརྒལ་དགོ་ནི་སྦེ་ཏེ་ཧེ་མ་འདི་དང་ཕུ་འདི་ཡོད་དོ་ད་ད་རེས་ནངས་པ་རྒྱུན་ལག་ལེན་མ་འཐབ་འདི་གིས་ཟམ་མིན་འདུག། ཟམ་མེད་ས་ལུ་ང་བཅས་ཟམ་ཨ་ཙི་རེ་རྐྱབ་གསརཔ། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་དམིགས་བསལ་གྱིས་སྦེ་ཅིག་ཞུ་བ་ཅིན་ང་བཅས་ར་མར་ཀྲོང་གསར་གྱི་རྫོང་གི་མར་འོག་ལུ་ཐོགས་མེད་བྲག་གི་མར་འོག་ལུ་ཟམ་ཅིག་ཡོདཔ་སྨོ་ཤིག་ལགས། འདི་ཧེ་མ་འདི་རྒྱུན་འགྲུལ་འཐབ་སྡོད་ནུག་པ། ཏེ་ང་བཅས་ཨ་ནི་ལས་འགུལ་འདི་འགོ་མ་བཙུགས་ཧེ་མ་ལུ་འདི་རྒྱུན་འགྲུལ་ལག་ལེན་མ་འཐབ་པས་ལགས། ཨ་ནི་ཟམ་འདི་ང་བཅས་ཀྱིས་རུང་ཞབས་ཏོག་སྦོམ་སྦེ་ར་ཞུ་ཡི་ལགས། ད་ནཱ་ལས་ཕར་ང་བཅས་འགྱོ་ཚུགས་པས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་ལྟོ་མཐུན་རྐྱེན་གསརཔ་འདི་ཚུ་འདི་ང་བཅས་ཀྱིས་ད་ལྟོ་འགོ་བཙུགས་མ་ཚུགས་མ་པ་མཐུན་རྐྱེན་གཞན་ག་ཅི་ཡོདཔ་སྨོ་ཟེར་བ་ཅིན་ཨ་ནི་ལམ་བདའ་སྟེ་ང་བཅས་ར་གི་རྒེད་འོག་འབད་བ་ཅིན་27འདུག། ལགས། ཨ་ནི་ནང་ལུ་མི་སྡེ་ཡོད། ཁྱིམ་གྱི་མི་སེར་འདི་ཚུ་ཡོད། ད་ཁོང་དང་གཅིག་ཁར་སྦེ་ལག་ལེན་འཐབ་ཞིནམ་ལས་སྦེ་ད་ཁོང་གི་ནང་ལུ་ད་མགྱོནམ་འདི་ཚུ་ཕར་འདི་ཚུ་རྒྱུན་འགྲུལ་འབདཝ་ད་ལུ་ཞག་ཉལ་ས་གི་དགོ་པས་སྨོ་ཤིག་ལགས། ལགས། བཞེས་སྒོ་ཟ་ས་གི་དགོ་པས། ཨ་ནི་འདི་ཚུ་ད་ང་བཅས་ཀྱིས་རུང་མི་སྡེ་ལུ་ཡང་རྩིས་སྤྲོད་ཁོང་ལུ་ཡང་རྒྱབ་སྐྱོར་འབད་ཞིནམ་ལས་སྦེ་གཅིག་འདི་ཨ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ཨ་ནི་གི་ལམ་བདའ་སྟེ་ང་བཅས་ཀྱིས་ད་ཀེམཔ་སའིཊ་ཟེར་མི་འདི་ཚུ་ག་དེམ་ཅིག་སྦེ་ད་ཁྱིམ་ནང་ལུ་སྦེ་མ་སྡོད་པར་གུར་སྤུབ་སྟེ་སྦེ་སྡོད་དགོ་པ་ཅིན་ལགས། ཨ་ནི་ཚུ་རྐྱབ་ས་གི་ས་གོ་འདི་ཚུ། ཏེ་ཨ་ནི་ཀེམཔ་སའིཊ་ཟེར་བའི་སྒང་ལས་ད་ས་ཆ་རྐྱངམ་ཅིག་སྦེ་མི་བཏུབ་པས། འདི་ནང་ལུ་ཆུ་དགོ་པས། ཆབ་གསང་འདི་ཚུ་དགོ་པས། ཨ་ནི་འདི་ཚུ་ང་བཅས་ད་ལྟོ་བཀལ་མ་ཚུགས་ལགས། ཨ་ནི་འདི་ཚུ་ང་བཅས་ཀྱིས་བཀལ་དགོ་ཟེར། ཏེ་ཨ་ནི་བཟུམ་སྦེ་ནཱ་གིས་གསུངས་དོ་བཟུམ་སྦེ་འདི་ནང་ལུ་ང་བཅས་ཀྱིས་མཐུན་རྐྱེན་འདི་ཚུ་ད་ལྟོ་ག་ར་ལེགས་ཤོམ་སྦེ་ད་ལྟོ་བཙུགས་མ་ཚུགས། ཏེ་ཨ་ནི་འདི་ཚུ་འཕྲོ་མཐུད་དེ་ར་ང་བཅས་ཀྱིས་ལཱ་འདི་འབད་དེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་གསུངས་མི་འདི་ཉན་སྦེ་བལྟ་བ་ཅིན་ཡོདཔ་ཅིག་ཧ་ལས་བཀྲིས་སྒང་ཚུན་ཚོད་འབདཝ་ད་ཀི་ལོ་མི་ཊར་འབད་བ་ཅིན་400ལྷགཔ་ཅིག་ཨིན་པས། དེ་གི་ནང་འཁོད་ནང་རྒེད་འོག་27དང་རྫོང་ཁག་དགུ་དེ་ཅིག་འདུག་སྨོ། ཐུགས་བདེན། ཨ་ནི་འབདཝ་ད་ཧ་ལས་འགོ་བཙུགས་ཏེ་གིས་སྦེ་བཀྲིས་སྒང་ཚུན་ཚོད་འགྱོ་དགོ་པ་ཅིན་ཡོདཔ་ཅིག་ཟླཝ་མ་ལངམ་ཅིག་གི་ཨ་ནི་ཕོ་ཚོད་ཅིག་བཏོན་ཏེ་གིས་སྦེ་འདུག་ལགས། ཉིནམ་28དེ་ཅིག་འགྱོ་དགོ་ཟེར། ཨ་ནི་འབདཝ་ད་ལུ་མི་གིས་ཧ་ལས་འགོ་བཙུགས་ཏེ་གིས་སྦེ་བཀྲིས་སྒང་ཚུན་ཚོད་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་མཐུན་རྐྱེན་འདི་ཚུ་ཆ་སྙོམས་ཏོག་ཏོ་སྦེ་འོང་དགོ་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་གིས་ཧ་ལས་འགོ་བཙུགས་ང་ཐིམ་ཕུག་འཐོན་སྡོད་ནི་ཟེར་སྨོ་ལགས། ཡང་ཅིན་ནཱ་ལས་འགོ་བཙུགས་ཞིནམ་ལས་ཨིན་ཅི་མིན་ཅི་ཕར་ལས་ར་མཇུག་བསྡུ་དགོ་ཟེར། ཡང་ཅིན་ཕར་ཚུན་ཚོད་འདི་མ་འགྱོ་རུང་ཡང་བཏུབ། ནཱ་ལས་འགོ་བཙུགས་སྦེ་བུམ་ཐང་བཟུམ་ཅིག་འཐོན་ད་རུང་ཡང་བཏུབ་ཟེར། ཨ་ནི་བཟུམ་ག་དེ་སྦེ་ཡོད་ལགས། ཨ་ནི་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་ལགས། མི་འདི་ཚུ་གིས་ང་བཅས་ར་གིས་མང་ཤོས་ཅིག་གིས་ར་ཨ་ནི་ཨ་ཙི་ལེགས་ཤོམ་སྦེ་ཧིང་སངས་ས་སྦེ་ང་བཅས་ཀྱིས་བརྡ་སྤྲོད་མ་ཚུགས་པས་ལགས། ལགས། ད་མ་པ་ཧ་ལས་བཀྲ་ཤིས་སྒང་ཚུན་ཚོད་ཀྱི་ཊེན་སི་བྷུ་ཊཱན་ཊེལསི་སླབ་མི་འབྲུག་རྒྱུན་འགྲུལ་མི་ལམ་སླབ་མི་སྨོ་ལགས། ཨ་ནི་འདི་403ཀི་ལོ་མི་ཊར་403གྱི་ཀི་ལོ་མི་ཊར་འདུག་པ་ལགས། ལགས། ད་རོགས་ཀྱིས་དཔེ་འབད་བ་ཅིན་ད་ང་བཅས་ར་འབྲུག་པའི་གི་མི་སེར་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ། ད་ཨ་ནི་འདི་ང་གིས་ཧ་ལས་འགོ་བཙུགས་ཏེ་ཡང་ཅིན་བཀྲ་ཤིས་སྒང་ལས་འགོ་བཙུགས་ཏེ་འགོ་ལས་མཇུག་ཚུན་ཚོད་ང་གིས་འབད་ནི་ཟེར་བ་ཅིན་ནཱ་གིས་གསུངས་དོ་བཟུམ་སྦེ་ཉིནམ་28ཀྱི་མས། ཟླཝ་གཅིག་གི་རྩིས་མས་པ། ལགས། ཨ་ནི་སྦེ་འབད་རུང་ཁོང་ར་གི་རང་དབང་ཡོད་ལགས། ད་དེ་སྦེ་མེན་པར་ང་བཅས་ར་འབྲུག་མི་ཨིན་རུང་འདྲ་ལྟ་བཤལ་པ་ཨིན་རུང་འདྲ་ད་ཊེན་སི་བྷུ་ཊཱན་ཊེལསི་ང་བཅས་ལམ་འདི་བཅོ་ཁ་རྐྱབ་བཞག་སྟེ་ཡོད་པ་ལགས། ལགས། ད་ནཱ་གིས་གསུངས་དོ་བཟུམ་སྦེ་ད་ང་ད་འགོ་འདི་གཞན་ཧ་ལས་འགོ་བཙུགས་ནི་ཨིན་མས། ཡང་ཅིན་མཇུག་བཀྲ་ཤིས་སྒང་ལས་བསྡུ་ནི་ཨིན་མས་སྨོ། དེ་སྦེ་མེན་རུང་ར་དཔེ་འབད་བ་ཅིན་ནཱ་ཐིམ་ཕུག་ལས་ད་རྫོང་ཁག་དགུ་ཡོད་པ་ཏེ་སྨོ་ཤིག་ལགས། ལགས། རྫོང་ཁག་21ནང་ལས་རྫོང་ཁག་དགུ་འདི་གི་ནང་ལུ་ང་བཅས་ཊེན་སི་བྷུ་ཊཱན་ཊེལ་ཨ་ནི་ལམ་འདི་ཨ་ནཱ་ལས་རྫོང་ཁག་དགུ་ལས་སྦེ་ཐོན་འགྱོཝ་མས་པ་ལགས། ལགས་ལགས། འགྱོཝ་ད་ལུ་དཔེ་འབད་བ་ཅིན་ད་ང་བུམ་ཐང་ལས་སྦེ་འགོ་བཙུགས་ཞིནམ་ལས་སྦེ་བུམ་ཐང་ལས་མར་ཀྲོང་གསར་ཚུན་ཚོད་ཀྱི་ནང་ལམ་འདི་ཊེན་སི་བྷུ་ཊཱན་ཊེལ་ནང་ཚུད་མི་ཨ་ནི་ལམ་འདི་རྐྱངམ་ཅིག་འགྱོ་ནི་ཟེར་རུང་བཏུབ་ལགས། ཨ་ནི་བཟུམ་སྦེ་ད་ང་བུམ་ཐང་ལས་མེན་ང་ཀྲོང་གསར་ལས་སྦེ་དབང་འདུས་ཕོ་བྲང་ཚུན་ཚོད་འགྱོ་ནི་ཟེར་རུང་བཏུབ་ལགས། ཨ་ནི་འབདཝ་ད་ང་བཅས་ར་གིས་འདི་སྤྱིར་བཏང་གི་ག་ཏེ་ལས་འགོ་བཙུགས་རུང་འབད་ཚུགས་པ་ཅིན་འདི་ང་བཅས་ཀྱི་དམིགས་ཡུལ་འདི་འབད་བ་ཅིན་ད་ཧ་ལས་བཀྲ་ཤིས་སྒང་ཚུན་ཚོད་ར་འབད་གེ་ཟེར། འདི་ནང་ལུ་ང་བཅས་ལམ་ལུགས་ཅིག་ཡོད་པས་ལགས། ཨ་ནི་སི་ཊེམཔ་བུཀ་ཟེར་སླབ་འོང་ལགས། པཱསི་པོརཊ་ཟེར། ལགས། ཏེ་ཨ་ནི་ནང་ལུ་ཁྱོད་བཅའ་མར་གཏོགས་ནི་ཟེར་དེ་འབདཝ་ད་འདི་མེན་ཌེ་ཊོ་རི་མེན་ལགས། འབད་ར་འབད་དགོཔ་ཟེར་མེན། ལགས། ག་དེམ་ཅིག་སྦེ་ང་ཨ་ནི་ཊེན་སི་བྷུ་ཊཱན་ཊེལ་ནང་ལུ་བཅའ་མར་གཏོགས་ནི་ཟེར་སླབ་པ་ཅིན་ཁོ་ར་གིས་དེ་སྦེ་ཐུགས་བཞེད་བཞེས་ཞིནམ་ལས་སྦེ་ཐག་བཅད་ད་པ་ཅིན་ཨ་ནི་སི་ཊེམཔ་བུཀ་པཱསི་པོརཊ་བུཀ་ཟེར་ཅིག་ཉོ་ནི་ཐོབ་ལགས། ལགས། ཨ་ནི་ག་ཏེ་ལས་ཉོ་རུང་ཐོབ། ལགས། ང་བཅས་ཀྱི་ཊེན་སི་བྷུ་ཊཱན་གྱི་ཨོ་ཕིསི་ནང་ལས་ཉོ་རུང་ཐོབ། ག་ཏེ་ལས་ཐོབ་ལགས། ཏེ་ཨ་ནི་འདི་ཉོ་ཞིནམ་ལས་ཨ་ནི་ནང་ལུ་ང་བཅས་ཀྱི་བཀྲ་ཤིས་སྒང་ལས་ཧཱ་ཚུན་ཚོད་ཀྱི་ག་ར་འདི་ནང་ལུ་ཤོག་གྲངས་སྦེ་ཡོད་ལགས། ཏེ་ད་ག་དེམ་ཅིག་སྦེ་ཁྱོད་ཀྱིས་ད་ཧཱ་ལས་འགོ་བཙུགས་ཏེ་སྦེ་ང་བཅས་ཀྱི་ནཱ་སྤ་རོ་ལྷོད་སོང་པ་ཅིན་ད་སྤ་རོ་ལས་བཞག་ནི་ཟེར་བ་ཅིན་ཨ་ནི་ལམ་བདའ་སྟེ་ང་བཅས་ཀྱི་བསྡོམས་ཀྱིས་ཡོདཔ་ཅིག་རྫོང་ཁག་དགུ་ནང་ལུ་རྒེད་འོག་27ནང་ལུ་བསྡོམས་ཀྱིས་འབད་བ་ཅིན་མི་70དེ་ཅིག་ངོས་འཛིན་འབད་དེ་ཡོད་པས་ལགས། ཨ་ནི་ཁོང་གིས་སྦེ་ཁོང་དང་ཕྱད་འོང་ལགས། ཁོང་དང་ཕྱད་ཞིནམ་ལས་སྦེ་ཏེ་ཁྱོད་བཅའ་མར་གཏོགས་ནི་ཟེར་ཨ་ནི་པཱསི་བུཀ་ནང་ལུ་ཐིའུ་རྐྱབ་ནི་ཡོད་ལགས། ལགས། ད་དཔེ་འབད་བ་ཅིན་ཧཱ་ལས་འོང་སྦེ་ཁྱོད་ཀྱིས་སྤ་རོ་ལྷོདཔ་ད་ལུ་ཨ་ནི་གི་བར་ན་ལུ་ད་ཐིའུ་རྐྱབ་མི་ག་དེམ་ཅིག་ཡོད་ག་ང་ཏན་ཏན་སྦེ་ཞུ་ནི་མེད། དེ་འབདཝ་ད་ཡོད་ལགས། ཁོང་གསུམ་བཞི་དེ་ཅིག་འོང་ག་མི་ཤེས། ལགས། ད་ང་ཧཱ་ལས་འགོ་བཙུགས་ཏེ་ང་སྤ་རོ་ལུ་ཨེམ་ཅིག་སྦེ་བཞག་པས་ད་རིས་ཟེར་སླབ་པ་ཅིན་ཏེ་ཁྱོད་སྤ་རོ་ནང་ག་ཏེ་ལྷོད་མི་དེ་ལུ་ཨ་ནི་དང་འཁྲིལ་ཞིནམ་ལས་སྦེ་ཐིའུ་རྐྱབ་འོང་ལགས། ཐིའུ་རྐྱབ་ཞིནམ་ལས་ཏེ་ཨ་ནི་བཞག། ད་ང་འདི་ད་རིས་འབད་མི་ཚུགས་པས། ད་ང་ཚ་སང་ཕོད་ལོག་སྟེ་འཕྲོ་མཐུད་དེ་སྦེ་འབད་ནི་ཟེར་བ་ཅིན་ད་རུང་ཁྱོད་ཀྱིས་སྤ་རོ་ནང་ལུ་ཁྱོད་ན་ཧིང་ག་ཏེ་བཀོ་བཞག་ཡི་ག་ཨ་ནཱ་ལས་འགོ་བཙུགས་ཏེ་སྦེ་ང་ རྒྱུན་འགྲུལ་བཏང་དགོཔ་ཨིན་ན་ཨ་ནི་གིས་སྦེ། དེ་འབདཝ་ད་ལུ་འདི་གནམ་མེད་ས་མེད་ཅིག་ལགས་ཕར་སྟབས་མ་བདེཝ་ཐོན་མི་སྒང་ལུ་འདི་ལག་ལེན་ལེགས་ཤོམ་སྦེ་ད་ལྟོ་འཐབ་མི་ཚུགས་པས་ལགས། ཨ་ནི་དཀའ་ངལ་ཅིག་ཡོད་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་ད་ང་བཅས་རའི་གཞུང་གི་ཁ་ཐུག་ལས་ཨིན་རུང་འདྲ་ལྟ་བཤལ་གྱི་ལས་ཁུངས་ཀྱི་ཁ་ཐུག་ལས་ཨིན་རུང་འདྲ་འདི་ནང་ལུ་ད་རུང་ལཱ་ཨ་ཙི་སྦོམ་སྦེ་ར་འབད་དགོཔ་ཡོད་ཞུ་ནི་ལགས། ད་ཨ་ནི་གི་ཐད་ཁར་ད་ལུ་དམིགས་བསལ་སྦེ་ར་ཞུ་བ་ཅིན་ད་སོ་སོ་སྦེ་ང་བཅས་ཀྱིས་འདི་ནང་ལུ་ཐེབས་ག་ནི་ཡང་འབདཝ་མེད་ཞུ་ནི་ལགས། རྩ་བ་ར་ད་ང་བཅས་ཀྱིས་གནམ་བྱཱར་ལུ་ད་ཆུ་འདི་འདྲེས་འགྱོ་བ་ཅིན་ལམ་འདི་མི་འཐོན་ནི་མས་ཟེར་མནོ་བ་ཅིན་ཏེ་ཟམ་ཅིག་མེད་པ་ཅིན་ཨ་ནི་ཟམ་ཅིག་རྐྱབ་ཅི་ལགས། ང་བཅས་དཔེ་འབད་བ་ཅིན་ད་ལེ་ཤ་འདི་མ་རྐྱབ། ཟམ་བཞི་བཅུ་ཞེ་ལྔ་དེ་ཅིག་རྐྱབ་བྱུང་ལགས་བསྡོམས་ཀྱིས། ཨ་ནི་བཟུམ་སྦེ་ད་ཨ་ཙི་ཙི་དཔེ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་མར་ཀྲོང་གསར་གྱི་རྫོང་གི་མར་འོག་ལུ་ཡོད་མི་གི་བར་ཟམ་འདི་ད་འདི་ཉམས་བཅོས་མ་ཞུ་བ་ཅིན་ཊེ་རཱནསི་པོར་ཊེ་ཊེན་ནང་ལམ་ནང་ལས་འོང་དགོ་པས། འདི་མ་ཞུ་བ་ཅིན་ད་མར་ཟམ་འདི་ཉེན་ཁ་འདུག་སྨོ་ཤིག་ལགས། དང་ཕུ་ལས་ཉམས་བཅོས་ར་མ་འབད། ཨ་ནི་བཟུམ་སྦེ་ཉེན་ཁ་ཡོད་མི་འདི་ཚུ་ང་བཅས་ཀྱིས་རྐྱབ་ཚུགས་མི་འདི་ཚུ་ཨ་ཙི་རེ་ཅོག་ཁར་ར་རྐྱབ་སྦེ་ཨ་ནི་སྦེ་ཉམས་བཅོས་ཞུ་ཡི་ཞུ་ནི་ལགས། དེ་འབདཝ་ད་དམིགས་བསལ་གྱིས་སྦེ་སོ་སོ་སྦེ་ད་403ཀི་ལོ་མི་ཊར་ནང་ལུ་སྟབས་བདེཝ་མ་ཐོན་གཞན་འདི་ཚུ་འདི་ཚུ་སྐོར་ལས་ང་བཅས་ཀྱིས་ཐེབས་སྦེ་ད་ལྟོ་ག་ནི་ཡང་མཛད་མ་ཚུགས། དེ་འབདཝ་ད་ལུ་ནཱ་གིས་གསུང་གནང་མི་ལུ་བཀའ་དྲིན་ཆེ། ང་བཅས་ཁ་ཐུག་ལས་འདི་ཐོ་བཞག་ཞིནམ་ལས་སྦེ་འདི་ལཱ་འབད་དགོཔ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། འབྲུག་རྒྱུན་འགྲུལ་མི་ལམ་འདི་ཨིན་པ་ཅིན་གཞི་ག་ཅི་གུ་བཟུང་སྟེ་གིས་སྦེ་བརྟག་ཞིབ་ཅིག་འབད་ད་རེས་གཞུང་ལམ་བདའ་སྟེ་གིས་སྦེ་ར་ཡོད་ག། ཡང་ཅིན་ལ་ལུ་ཅིག་གསེབ་ལམ་བདའ་སྟེ་གིས་སྦེ་ཟུར་ལམ་བདའ་སྟེ་གིས་སྦེ་དེ་གིས་ག་དེ་སྦེ་ཡོད་ལགས། ལམ་གྱི་གནས་སྟངས་ཅིག། ད་ང་བཅས་ཀྱིས་ཧ་གོ་དོ་བཟུམ་འབད་བ་ཅིན་ཨ་ནི་ཀི་ལོ་མི་ཊར་413འདི་སྨོ་ལགས། ལགས། ཨ་ནི་འདི་ཧེ་མ་གི་གཞུང་ལམ་བདའ་སྟེ་ཨིན་ཟེར་ཨིན་ལགས། ཧེ་མ་གི་གཞུང་ལམ་དང་ཕུ་ལགས། ལོ་60གི་ཧེ་མ་ལུ་ང་བཅས་གཞུང་ལམ་འདི་ལག་ལེན་འཐབ་པའི་སྒང་ཨ་ནི་གི་ལམ་བདའ་སྟེ་ཨ་ནི་འབདཝ་ད་ཅི་ང་ཞུ་དོ་བཟུམ་སྦེ་ཧེ་མ་གི་ཨ་ནི་འགྱོཝ་ད་ལུ་ཏེ་ཕྱེད་འདི་ལམ་བསུབ་ར་བསུབ་སོ་ནུག་པ་ལགས། ཨ་ནི་ལོག་སྟེ་ང་བཅས་ཀྱིས་བསལ་ཡི་ལགས། ད་རེས་ཀྱི་2019ལས་དང་ཅིག་ཚུན་ཚོད་ལཱ་འབད་མི་འདི་རྩ་བ་ར་ཧེ་མ་གི་གཞུང་ལམ་བདའ་སྟེ་ར་ང་བཅས་ཀྱིས་འདི་བསལ་ནི་སྦེ་བསུབ་འགྱོ་མི་ཚུ་ང་བཅས་ཅིག་བསལ་ཡི་པ་ལགས། ལགས། ཏེ་ད་ལྟོ་གི་གནས་སྟངས་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཕྱེད་འདི་ཨ་ནི་གི་ཧེ་མ་གི་དང་ཕུ་གི་ད་ལྟོ་འབད་བ་ཅིན་གསེབ་ལམ་བཟུམ་ཅིག་མས་པ། ཨ་ནི་བདའ་སྟེ་སྦེ་ཡོད། དེ་འབདཝ་ད་ཧེ་མ་གི་འབད་བ་ཅིན་གཞུང་ལམ་ད་ལྟོ་གསེབ་ལམ་སྦེ་ཡར་སོ་ནུག། ཏེ་ཕྱེད་འདི་ད་403ཀི་ལོ་མི་ཊར་ནང་ལས་ཡོདཔ་ཅིག་ཀི་ལོ་མི་ཊར་ཡོདཔ་ཅིག་100ལྷགཔ་ཅིག་འདི་100འདི་མེད་རུང་ར་ཡོདཔ་ཅིག་50དེ་ཅིག་འདི་ང་བཅས་ཀྱི་ད་ལྟོ་གི་གཞུང་ལམ་བདའ་སྟེ་ག་རི་ལམ་བདའ་སྟེ་དེ་སྦེ་ཕོག་པས་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ཕྱེད་ད་མ་པ་ལས་ར་འདི་སོ་སོ་སྦེ་འགྱོ་དགོ་པ་ཅིན་མ་པ་ལས་སྟབས་མ་བདེཝ་སྦོམ་སྦེ་ཡར་སོ་ནུག་པ། ག་ཅི་སྨོ་ཟེར་བ་ཅིན་ཧེ་མ་གི་གཞུང་ལམ་བདའ་སྟེ་ཕྱེད་ག་རི་ལམ་ཐོན་ཡར་སོ་ནུག་པ་ལགས། ལགས། ད་ཨ་ནི་འབདཝ་ད་ལུ་ཕྱེད་འདི་ང་བཅས་ཀྱི་ག་རི་ལམ་ད་ལྟོ་གི་ནང་ལུ་ཨ་ནི་403ཀི་ལོ་མི་ཊར་ཚུ་ད་ག་ར་ང་བཅས་ཀྱི་ཨ་ནི་ཊེལ་སྦེ་མེན་པར་ཕྱེད་འདི་ག་རི་ལམ་བདའ་སྟེ་ཡོད་ཞུ་ནི་ལགས། ལགས་ལགས། ཏེ་མ་པ་གཞི་འདི་དང་ཕུ་གི་གཞུང་ལམ་གུ་ར་ཨིན་ལགས། ལགས་ལགས། ད་དང་ཕུ་གི་གཞི་འདི་དང་ཕུ་གི་གཞུང་ལམ་གུ་ར་བཞག་འབདཝ་ད་ད་ནཱ་ལས་ཕར་ད་རུང་མི་ལམ་ཐེབས་བརྟག་ཞིབ་འབད་འབད་འབད་གཞན་མི་ཉམས་སྲུང་འབད་ནི་གི་འཆར་གཞི་དང་ཨ་ནེམ་ཅིག་ག་དེ་སྦེ་ཡོད་ག་ཟེར། ལགས། དེ་ཡང་ཡོད་ཞུ་ནི་ལགས། ལགས། ད་དཔེ་འབད་བ་ཅིན་ད་རེས་ཀྱི་ནང་ལུ་ཨ་ནི་ནང་ལུ་ང་བཅས་ར་མར་ཧེ་མ་འབད་བ་ཅིན་སྤུ་ན་ཁ་ལས་སྦེ་ཡར་མགར་ས་འགྱོ་ས་གི་ལམ་སྨོ་ལགས། འདི་ལམ་གནམ་མེད་ས་མེད་དགའ་ཏོག་ཏོ་ཨིན་མས་པ་ལགས། ད་ག་རི་ལམ་ཐོན་ཞིནམ་ལས་ད་ལམ་འགྱོ་དགོཔ་ར་མིན་འདུག། ད་འདི་ཡང་ལམ་ཡོདཔ་ཅིག་ཡོད་ས་ཅིག་སྦེ་འགྱོ་ད་པ་ལགས། དཔེ་འབད་བ་ཅིན་འདི་ཡང་ང་བཅས་ཀྱི་ཡར་ལས་གསེར་ཁྲི་ལས་བཀའ་སློབ་ཡོད་པས་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལྟོ་སེམས་ཁར་འདི་དེ་སྦེ་ར་ཡོད། འཆར་གཞི་ནང་འཆར་གཞི་ངོ་མ་སྦེ་འདི་བརྩམ་མ་ཚུགས། དེ་འབདཝ་ད་མར་ང་བཅས་དཔེ་འབད་བ་ཅིན་མར་སྟག་ཤི་ཐང་ལས་སྦེ་ཡར་མགར་ས་ཚུན་ཚོད་ང་བཅས་ཀྱིས་ཧེ་མ་གི་དང་ཕུ་གི་ལམ་བདའ་སྟེ་སྦེ་འབད་ནི་གི་ད་ཨ་ནི་ཚུ་ལོག་སེལ་ནི། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་རྫོང་ཁག་དགུ་ལས་ཀྱི་འདི་ནང་མ་ཚུད་པའི་རྫོང་ཁག་11གི་ནང་ལུ་ད་རུང་ལམ་ཡར་དང་མར་ལེ་ཤ་ཡོད་པ་ལགས། ད་ཨ་ནི་ཚུ་མ་པ་ང་བཅས་ཀྱིས་དཔེ་འབད་བ་ཅིན་ཕུན་ཚོགས་གླིང་དང་ང་བཅས་ཐིམ་ཕུག་གི་ལམ་སྨོ་ཤིག་ལགས། ད་ལྟོ་ང་བཅས་ག་ར་ག་རི་ལམ་གྱིས་སྦེ་ཡར་སོ་ནུག་པ་ལགས། ཨ་ནི་ཡང་ང་བཅས་འབད་བ་ཅིན་གནམ་མེད་ས་མེད་གོ་སྐབས་བཟངམ་ཅིག་ཐོབ་མས་པ་ལགས། ང་བཅས་ར་མར་ཕུན་ཚོགས་གླིང་ལས་སྦེ་དང་ཕུ་གི་ལམ་ང་བཅས་ག་རི་ལམ་མ་ཐོན་མི་ཧེ་མ་གི་ནང་ལས་སྦེ་མར་ལས་སྦེ་ནཱ་ཐིམ་ཕུག་ཚུན་ཚོད་ཀྱི་ལམ་འདི་ང་བཅས་ཀྱིས་ད་ཕྱེད་འདི་ག་རི་ལམ་བདའ་སྟེ་ཡར་སོ་ནུག་པ། ཏེ་དེ་འབདཝ་ད་ཕྱེད་འདི་ད་ལྟོ་ག་རི་ལམ་མེད་པ་ལགས། ད་ཨ་ནི་འདི་ཚུ་ང་བཅས་ཀྱིས་འཆར་གཞི་ནང་ངོ་མ་སྦེ་ཏེ་མ་ཚུད། དེ་འབདཝ་ད་ལོ་རྒྱུས་འདི་ཚུ་འདི་སླབ་པའི་སྒང་ཡོད་ཞུ་ནི་ལགས། ལགས་ལགས། ད་ལས་འགུལ་འདི་དུས་མཚམས་ཅན་གྱི་ལས་འགུལ་ཅིག་སྦེ་སྦེ་དུས་ཚོད་བཀག་པའི་གི་ལས་འགུལ་ཅིག་ཨིན་པས། ལས་འགུལ་གྱི་དུས་ཚོད་འདི་ཚང་སྦེ་སྦེ་ཏེ་ནཱ་ལས་ཕར་ཡུན་བརྟན་སྦེ་བཞག་དགོ། དེ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་ཏེ་ར་སྡོད་དགོཔ་འདྲཝ་ཅིག་འབད་བ་ཅིན་ནཱ་ལས་ཕར་རྒྱུན་སྐྱོང་འཐབ་མི་ཅིག་དང་འཛིན་སྐྱོང་འཐབ་མི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལས་འགུལ་གྱི་དུས་ཚོད་འདི་མཇུག་བསྡུཝ་ད་ལུ་འཛིན་སྐྱོང་ཅིག་ག་གིས་སྦེ་འཐབ་ནི་ཨིན་ན་ཟེར་ལགས། ལགས། ཨ་ནི་ད་ལྟོ་ང་བཅས་ཀྱིས་བསྟུན་གྲོས་རྐྱབ་པའི་སྒང་ཡོད་པས་ལགས། ལགས། ད་ཨ་ནི་གནམ་མེད་ས་མེད་ཁག་ཆེ། མ་པ་མར་ས་གོ་ནང་ལུ་འདི་ད་ཅི་ཞུ་དོ་བཟུམ་སྦེ་ད་ལྟོ་རྒེད་འོག་27འདུག་པ་ལགས། ཨ་ནི་ལུ་མི་སྡེ་ཡོད། ངོ་མ་འདི་ཁོང་ར་གི་ས་གོ་ནང་ལུ་འདི་ཁོང་ར་གིས་སྦེ་ར་རྩིས་སྤྲོད་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་འོང་འབབ་འདི་ཁོང་ར་ལུ་ཐོབ་ལགས། ཁེ་ཕན་སྦེ་སྦེ་གཅིག་འདི་ཨ་ནི་ལགས། ཏེ་གཉིས་པ་འདི་ད་ཁོང་ལུ་རྐྱངམ་ཅིག་བཞག་པ་མི་བཏུབ་པས། ང་བཅས་གཞུང་གི་ཁ་ཐུག་ལས་ཨིན་རུང་འདྲ་ཡང་ཅིན་ཚོགས་པ་ཅིག་བཟོ་སྟེ་ཨིན་རུང་འདྲ་དཔེ་འབད་བ་ཅིན་ང་བཅས་ར་གི་ད་བདེ་སྲུང་ལྟ་བཤལ་ཟེར་ཡོད་ལགས། དཔེ་འབད་བ་ཅིན་ད་ཁོང་གིས་སྦེ་འཛིན་སྐྱོང་འཐབ་རུང་འདྲ་ཡང་ཅིན་འབད་བ་ཅིན་འབྲུག་ལྟ་བཤལ་ལས་ཁུངས་ཀྱིས་ཨིན་རུང་འདྲ་ཡང་ཅིན་འབད་བ་ཅིན་ས་གནས་གསུམ་ད་ལྟོ་ང་བཅས་ཀྱིས་ཐག་འདི་ག་ནི་ཡང་མ་བཅད། དེ་འབདཝ་ད་གཅིག་འདི་ངོས་འཛིན་འབད་ཞིནམ་ལས་སྦེ་འགན་ཁུར་འདི་ཧྲིལ་བུམ་སྦེ་ར་ཨ་ནི་ལུ་ཕུལ་ནི་སྦེ་ཨིན་ལགས། ག་ཨིན་རུང་ར་ཕུལ་ཞིནམ་ལས་སྦེ་དེ་ལས་ཁོང་གིས་སྦེ་འགོ་འདྲེན་འཐབ་ཞིནམ་ལས་སྦེ་ག་ཅི་སྨོ་ཟེར་བ་ཅིན་ད་413གི་ཀི་ལོ་མི་ཊར་འདི་ མ་གཞི་གི་མི་འདི་ཚུ་འདི་ནང་ལག་ལེན་འཐབ་པའི་སྒང་ལས་དཔེ་འབད་བ་ཅིན་ཁྲེ་ཁྲེ་ཟམ་མེདཔ་ཐོན་དགོ་མི་ཤེས། ལོག་ཟམ་ཉམས་བཅོས་ཞུ་དགོ་པས། ཨ་ནི་བཟུམ་སྦེ་ལམ་འདི་ཚུ་ང་བཅས་ར་ཆུ་རུད་དང་དེ་ལས་ས་འདི་ཚུ་ཆད་སྦེ་ལམ་འདི་ཚུ་མེདཔ་ཐོན་དགོ་མི་ཤེས། ཨ་ནི་ཚུ་ག་ར་ཉམས་བཅོས་ཞུ་དགོ་པས་ལགས། ཨ་ནི་གི་འབད་ནི་གི་དོན་ལུ་ང་བཅས་ཁ་ཐུག་ལས་འདི་ད་འཛིན་སྐྱོང་འཐབ་མི་གི་ཚོགས་པ་འབད་རུང་ལས་སྡེ་འབད་རུང་དཔེ་འབད་བ་ཅིན་ད་བདེ་སྲུང་ལྟ་བཤལ་གྱི་ཚོགས་པ་འབད་རུང་ཨ་ནི་ཚུ་ལུ་ང་བཅས་ཀྱིས་རྩིས་སྤྲོད་ཞིནམ་ལས་སྦེ་འབད་ནི་ད་ལྟོ་ང་བཅས་ཀྱིས་ཐག་འདི་མ་བཅད། ད་ལྟོ་ང་བཅས་ཀྱིས་གྲོས་བསྡུར་འབད་བའི་སྒང་ཡོད་ཞུ་ནི་ལགས། ལགས་ལགས། ད་ཨ་ནི་མི་ལམ་འདི་ད་འདི་ང་བཅས་ར་ལྟ་བཤལ་ཟེར་འབད་ནི་མིན་འདུག་སྨོ་ལགས། ནང་འཁོད་ཀྱི་མི་སེར་འབད་ནི་མིན་འདུག། ག་དེམ་ཅིག་སྦེ་རྒྱུན་འགྲུལ་འཐབ་དགོ་པ་ཅིན་ཁོང་ལུ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་ག་ལགས། ག་དེ་སྦེ། འདི་ད་ལྟོ་ང་བཅས་ལོ་རྒྱུས་ཅིག་འདི་སླབ་ཅི་ལགས། དེ་འབདཝ་ད་འདི་ང་བཅས་ཀྱིས་འདི་འགོ་འདི་མ་བཙུགས་ཟེར་ཞུ་ནི་ལགས། ལགས། ཏེ་ངོ་མ་ར་ང་བཅས་ཀྱིས་ད་འཐུས་འདི་ཚུ་བཙུགས་དགོ་པ་ཅིན་ང་བཅས་ཨ་ནི་ཀེམཔ་སའིཊ་བཟོ་འོང་པ་ལགས། ལགས། ཁོང་ར་རྒེད་འོག་27གྱི་ནང་ཁོང་ར་ས་གོ་ནང་ལུ་ཀེམཔ་སའིཊ་འདི་བཟོ་བའི་སྒང་ལས་འདི་ནང་ལུ་ང་བཅས་ཆུ་གི་མཐུན་རྐྱེན་བསྐྱེད་དགོ་པས་སྨོ་ཤིག་ལགས། ཆབ་གསང་བཟོ་དགོ་པས། ད་ཨ་ནི་འདི་ཚུ་ནང་ལུ་འབད་བ་ཅིན་ང་བཅས་ཨ་ནི་འདི་ལོག་སྟེ་འགོ་བཙུགས་པའི་སྒང་ལས་འབད་བ་ཅིན་ཨ་ནི་ནང་ལུ་འབད་བ་ཅིན་འཐུས་ཅིག་བསྐྱེད་ཞིནམ་ལས་སྦེ་ཏེ་འཐུས་འདི་རུང་ཁོང་ར་ཨ་ནི་གི་མི་སྡེ་ནང་ལུ་སྤྲོད། ང་བཅས་རྐྱབ་ནི་འདི་ད་གཞུང་གི་ཁ་ཐུག་ལས་རྒྱབ་སྐྱོར་འབད་ཚུགས་པ་ཅིན་གཞུང་གི་ཁ་ཐུག་ལས་སྦེ་ཆུ་འདི་ཚུ་བསྐྱལ་བྱིན། དེ་ལས་ཆབ་གསང་འདི་ཚུ་རྐྱབ་བྱིན། ཨ་ནི་འཛིན་སྐྱོང་འདི་ཁོང་ར་ཕར་གྱི་འབྲེལ་བ་ཡོད་མི་གི་ས་གོ་ནང་གི་མི་སྡེ་གིས་འགོ་འདི་འཐབ། ཁོང་ར་འབད་ཞིནམ་ལས་སྦེ་འཐུས་ཡང་ལེན། འཐུས་ཡང་ཁོང་ར་བཞག། དེ་ལས་ཨ་ནཱ་ལས་ཉམས་བཅོས་འདི་ཚུ་ཁོང་ར་གིས་འབད་ནི་སྦེ་ད་ལྟོ་གི་སྲིད་བྱུས་འདི་ཨ་ནི་སྦེ་ཨིན་ལགས། འཆར་གཞི་འདི། ལགས་ལགས། དེ་ནང་ལས་ཕར་རྒྱུན་འགྲུལ་འཐབ་མི་མི་ཚུ་གིས་དེ་ནང་ལུ་ཕྱགས་སྙིགས་རེ་ག་ནོ་བཀོ་སྨོ་ལགས། ཏེ་ཁོང་ར་ལུ་ཉེན་ཁ་ཅིག་ག་ཅི་ཡོདཔ་སྦེ་མཐོངམ་མས་ཟེར་བ་ཅིན་དེ་ནང་ལམ་རེ་འཚོལ་མ་ཐོབ་སྦེ་འབདཝ་ད་དེ་གི་ཉེན་སྲུང་ཅིག་ཏེ་ཅིག་ཧིང་སངས་ས་སྦེ་ང་ར་གིས་ཧ་གོ་མ་ཚུགས་ལགས། ཨ་ནི་ཅིག་ཨིན་པས་ལགས། ད་ཨ་ནི་ལམ་གྱི་དོན་ལུ་འདི་ང་བཅས་ཀྱིས་ཡོད་ལགས། མཐུན་རྐྱེན་ཡོད། ང་བཅས་ཀྱིས་ཨ་ནི་བསྡོམས་ཀྱིས་ཡོདཔ་ཅིག་ད་ང་ར་ནཱ་ཐོ་རེ་ཡོད་པས་ལགས། བསྡོམས་ཀྱིས་170 170 QR code ཟེར་ནཱ་གིས་མཁྱེནམ་དེ་སྨོ་ལགས། ལགས། ཨ་ནི་ཀཝ་བཙོག་པོ་སྦེ་ར་ཡོད་ལགས། བསྡོམས་ཀྱིས་ང་བཅས་ནཱ་ལས་ཧཱ་ལས་འགོ་བཙུགས་ཏེ་བཀྲ་ཤིས་སྒང་འབད་བ་ཅིན་བསྡོམས་ཀྱིས་170 ཀཝ་སྦེ་བཙོག་པོ་སྦེ་བརྡབ་ཞིནམ་ལས་ཨ་ནི་ནང་ལུ་ང་བཅས་QR code ཡོད་ལགས། ད་ཨ་ནི་QR འདི་ཀོཌ་བལྟ་བའི་སྒང་ལས་ས་གོ་ག་ཏེ་སྦེ་ཨིན་ན་ག་ཏེ་ལྷོདཔ་ཨིན་ན་ག་ར་ཅིག་འདི་ཨ་ནི་ཡོད་ལགས། ཏེ་གཉིས་པ་འདི་ང་བཅས་ཀྱིས་ཨ་ནི་ལམ་བདའ་སྟེ་ང་བཅས་ཀྱིས་ད་ཨ་ནི་ངོ་རྟགས་སྟོན་ཏེ་ཡོད་ལགས། ལམ་འདི་ཨ་ནི་སྦེ་ཨིན་ཟེར། ད་དེ་སྦེ་ཨིན་རུང་ར་མ་པ་ཕྱེད་འདི་ལམ་བྱང་དགོ་ཡང་མི་ཤེས། ད་ཨ་ནི་ཧེ་མ་ལས་འདི་ནང་ལུ་ཉམས་མྱོང་མེད་པ་ཅིན། དེ་འབདཝ་ད་ལུ་ཨ་ནི་ལེགས་ཤོམ་སྦེ་བལྟ་འགྱོ་བ་ཅིན་QR code འདི་ལག་ལེན་འཐབ། དེ་ལས་ཌའི་རེག་ཤཱན་འདི་ཚུ་སྟོན་ཏེ་ཡོད་པ་ལགས། ལམ་འདི་ཨ་ནཱ་ལས་ཨིན་ཟེར་ང་བཅས་ངོ་རྟགས་འདི་ཚུ་བཀལ་ཏེ་ཡོད་པས་ལགས། ཏེ་ཨ་ནི་སྦེ་འབད་བ་ཅིན་གནམ་མེད་ས་མེད་ཅིག་བྱང་ནི་གི་ཉེན་ཁ་འདི་མེད་ཟེར་ཞུ་ནི་ལགས། ཨ་ནི་འདི་ཚུ་ཡོད་ཟེར་ཞུ་ནི་ལགས། ལགས། རང་བཞིན་གྱི་འགན་ཁུར་ཅིག་འབག་དགོ་པས། ཕྱགས་སྙིགས་ཀྱི། ཕྱགས་སྙིགས་ཀྱི་ཨིན་ལགས། ལགས། ད་ཨ་ནི་ཕྱགས་སྙིགས་ཀྱི་འདི་འབད་བ་ཅིན་ད་རྩ་བ་ར་ང་བཅས་ཀྱི་མི་སྡེ་གི་ནང་ད་ཁོང་ར་གིས་འཛིན་སྐྱོང་འབད་ནི་འདི་ང་བཅས་ཀྱིས་འགན་ཁུར་འདི་ཁོང་ལུ་སྤྲོད་ད་པ་སྨོ་ལགས། ལགས། གཅིག་འདི་ད་ཁོང་གི་མི་སྡེ་འདི་ཚུ་ལུ་ཀོ་མིའུ་ནི་ཊི་ལུ་གཅིག་འདི་ཁོང་ལུ་ཕོག་ལགས། ལགས། ཁོང་གིས་འབད་ནི་གི་གཅིག་འདི་ད་ཕྱགས་སྙིགས་བཀང་མི་ཡོད་པ་ཅིན་ཁོང་གིས་སྦེ་འདི་ནང་ལུ་ལག་ལེན་འཐབ་ཞིནམ་ལས་ཁོང་གིས་སླབ་དགོ་པས། ཏེ་སོ་སོ་འདི་སྤྱིར་བཏང་གི་ད་ཊེན་སི་བྷུ་ཊཱན་ཊེལ་རྐྱངམ་ཅིག་མེན་ང་བཅས་ར་རྒྱལ་ཡོངས་ནང་ར་མེན་པ་ལགས། ཏེ་ཨ་ནི་འདི་ང་བཅས་ར་འབྲུག་པའི་གི་མི་སེར་གྱིས་ང་བཅས་ར་གིས་ར་འགན་ཁུར་འབག་དགོ་པས་ལགས། ང་བཅས་མི་རང་རྐྱང་གིས་སྨོ། ཕྱགས་སྙིགས་འདི་ད་ཊེན་སི་བྷུ་ཊཱན་ཊེལ་ནང་རྐྱངམ་ཅིག་མེན་པར་ག་ཏེ་འགྱོ་རུང་ར་ང་བཅས་ར་ཕྱགས་སྙིགས་ང་བཅས་ར་བདག་འཛིན་འབད་དགོ་པས། གཅིག་འདི་ཨ་ནི་སྨོ་ཤིག་ལགས། ད་ལྟ་བཤལ་པ་ཨིན་པ་ཅིན་ཁྱད་མེད་ལགས། ལྟ་བཤལ་པ་ཨིན་པ་ཅིན་རུང་ད་ཅི་ང་ཞུ་དོ་བཟུམ་སྦེ་ལམ་སྟོན་པ་ཡོད་པ་ལགས། ལགས། ལམ་སྟོན་པ་གིས་ཁོང་འགན་ཁུར་ཕོག་པས་ལགས། ལྟ་བཤལ་པ་དང་གཅིག་ཁར་འགྱོ་བ་ཅིན་ཕྱགས་སྙིགས་བཀང་ད་པ་ཅིན་ང་བཅས་ལམ་སྟོན་པ་གིས་ར་འགན་ཁུར་འགན་འཁྲི་བཀལ་ད། ཏེ་ང་བཅས་ར་འབྲུག་པའི་གི་མི་སེར་ཨིན་པ་ཅིན་ཨ་ནི་ནང་འགྱོ་བའི་སྒང་ལས་ད་ཅི་ང་ཞུ་དོ་བཟུམ་སྦེ་ལམ་སྟོན་པ་ཟེར་དགོཔ་ཅིག་མེད། ག་ལུ་སྙན་ཞུ་ག་ཅི་ལོ་གནང་བ་ཡང་ག་ཏེ་ལས་ཞུ་དགོཔ་མེད། འབདཝ་ད་རང་རྐྱང་འགྱོ་དགོ། ཏེ་རྩ་བ་ར་རང་གིས་རང་འགན་ཁུར་འདི་རང་གིས་ར་འབག་ཞིནམ་ལས་སྦེ་མཛད་དགོ་པས། དེ་འབདཝ་ད་ལུ་ག་དེམ་ཅིག་འབད་རུང་མར་མི་སྡེ་གི་འགོ་ཁྲིདཔ་འདི་ཚུ་གིས་མར་ས་གོ་ནང་གི་མི་འདི་ཚུ་གིས་མཐོང་ཅིག་ང་དཔེ་འབད་ང་བཟུམ་ཅིག་སྦེ་ཕྱགས་སྙིགས་ག་ཐོབ་ཚུ་བཀོ། ལགས། ང་འདི་ནང་ཀེམཔ་རྐྱབ་སྟེ་ཕྱགས་སྙིགས་བཞག་པ་ཅིན་ཏེ་རུང་ཁོང་གིས་ང་ལུ་སླབ་འོང་ལགས། ཁོང་གིས་སླབ་དགོ་ལགས། ཁྱོད་ཀྱིས་ཕྱགས་སྙིགས་ནང་བཀང་བཞག་ནི་འདི་ཁྱོད་ར་འབག་དགོ་ཟེར། ལགས། ད་ངོ་མ་འདི་ང་བཅས་ར་འབྲུག་པའི་མི་སེར་ག་ར་ང་བཅས་ར་གིས་འདི་འགན་ཁུར་འདི་ང་བཅས་ར་འབག་དགོ་པས་ཞུ་ནི་ལགས། ལགས་ལགས། ནཱ་ལས་ཕར་གྱི་ལས་འགུལ་གྱི་འཆར་གཞི་སྦོམ་ཅིག་ག་ཅི་ཡོད་ལགས། ལས་འགུལ་དེམ་ཅིག་སྦེ་བཞག་པ་ཡང་མི་བཏུབ་སྨོ་ལགས། ནཱ་ལས་ཕར་དུས་དང་དུས་སུ་རྒྱ་སྐྱེད་འབད་དགོཔ་དང་ཏེ་གོང་འཕེལ་འབད་དགོཔ་དེ་ལས་གོམ་པ་མདུན་དུ་སྤོ་དགོ་པའི་གི་གནས་སྟངས་རེ་ནི་ལེ་ཤ་ཐོན་ནི་མས་ཟེར། ཨ་ནི་འབདཝ་ད་ལས་འགུལ་གྱི་ནཱ་ལས་ཕར་གྱི་འཆར་གཞི་ཅིག་བཅུད་བསྡུས་སུ་ཅིག་སྦེ་གསུང་གནང་ཟེར་ལགས། མ་པ་དམིགས་ཡུལ་འདི་མ་པ་ད་ལྟོ་28 September ལུ་ང་བཅས་སྒོ་འབྱེད་རྟེན་འབྲེལ་འདི་མཛད་ཡི་ལགས། ང་བཅས་ར་གི་སྲས་དྲག་ཤོས་འཇིགས་རྒྱལ་ཨོ་རྒྱན་དབང་ཕྱུག་གིས་སྦེ་ང་བཅས་ལུ་འདི་གོ་སྐབས་གནང་ཞིནམ་ལས་སྦེ་འདི་སྒོ་འབྱེད་རྟེན་འབྲེལ་དེ་སྦེ་མཛད་ཡི་ལགས། མཛདཔ་ད་ལུ་ད་ལྟོ་གི་གནས་སྟངས་འབད་བ་ཅིན་ད་ང་བཅས་ར་གི་མི་ལྟ་བཤལ་པ་ཨིན་རུང་འབྲུག་པའི་མི་སེར་ཨིན་རུང་ལམ་འགྱོ་བཏུབ་ཅིག་སྦེ་ང་བཅས་བཟོ་ཡི་ལགས། དེ་འབདཝ་ད་དམིགས་ཡུལ་འདི་ནཱ་ལས་ཕར་འགྱོཝ་ད་ལུ་འདི་འདི་གི་ཡོངས་གྲགས་ཡང་ང་བཅས་ཀྱི་འཛམ་གླིང་ནང་ལུ་ད་ལྟོ་ཡོངས་གྲགས་ཐོན་ཏེ་སྨོ་ཤིག་ལགས། དར་ཁྱབ་འགྱོ་སྟེ། དེ་འབདཝ་ད་ལུ་ང་བཅས་ར་ག་ར་གིས་མཁྱེན། ད་ཅི་ང་ཞུ་དོ་བཟུམ་སྦེ་ད་ལྟོ་འདི་ནང་ལུ་མཐུན་རྐྱེན་འདི་ཚུ་ག་ར་མེད་ལགས། ལམ་འདི་རྐྱངམ་ཅིག་ཟམ་འདི་ཚུ་རྐྱབ། ལམ་འདི་ཚུ་བསལ་སྦེ་འབད་ནི། དེ་འབདཝ་ད་ལམ་བདའ་སྟེ་ཀེམཔ་སའིཊ་ལོ་དེ་ལས་གཞན་མཐུན་རྐྱེན་འདི་ཚུ་ག་ནི་ཡང་ད་ལྟོ་ང་བཅས་འབད་མ་ཚུགས་པས་ལགས། གཅིག་འདི་ང་བཅས་ཀྱིས་ཨ་ནི་རྩ་འགེངས་དགོ་ལགས། འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་འཛམ་གླིང་ནང་ལུ་འདི་ ད་ལྟོ་ལྷག་པའི་ཡོངས་གྲགས་ཅན་འདི་ར་བཟོ་དགོ་ལགས། ཊེན་སི་པོ་ཊེན་ཊལ་ཟེར་མི་ད་ཀི་ལོ་མི་ཊར་གྱི་ཐོག་ལས་འབད་བ་ཅིན་གནམ་མེད་ས་མེད་རིངམོ་ཨིན་མས་ལགས། ཨ་ནི་བཟུམ་སྦེ་རྒྱལ་ཁབ་སོ་སོ་ནང་ལས་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། ཏེ་ཕུལ་ཊེལ་འབདཝ་ད་ལུ། ད་ཨ་ནི་ང་བཅས་གོ་སྐབས་ལེན་ཞིནམ་ལས་སྦེ་འཛམ་གླིང་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཀྱི་ནང་ལུ་ཊེན་སི་པོ་ཊེན་ཊེལ་ཟེར་མི་འདི་ད་ལྟོ་ང་བཅས་ཀྱིས་དར་ཁྱབ་འགྱོ་དོ་བཟུམ་སྦེ་ནཱ་ས་གོ་ནང་འོངམ་ད་ལུ་ཡང་ག་ཅི་གི་ཐོག་ལས་འབད་རུང་ར་མ་བཏུབ་བཏུབ་སྦེ་ར་བཟོ་ནི་གི་གོ་སྐབས་གནམ་མེད་ས་མེད་དམིགས་ཡུལ་འབད་རུང་གོ་སྐབས་འབད་རུང་ད་བཟུམ་འབད་རུང་ལཱ་འབད་མཛད་དགོཔ་ད་ལྟོ་འདི་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ཏེ་འདི་གིས་སྦེ་ང་བཅས་ཀྱི་རྒྱལ་ཁབ་ཀྱི་ང་བཅས་ར་གི་ད་ཅི་ནཱ་གིས་གསུངས་དོ་བཟུམ་སྦེ་རང་གི་རྒྱལ་རབས་དང་རང་གི་སྔར་སྲོལ་གྱི་ལམ་ལུགས་འདི་ཚུ་ཨིན་རུང་ར་ག་ར་ང་བཅས་ཀྱིས་འདི་འཛིན་སྐྱོང་ལག་ལེན་འཐབ་ནི་རྐྱངམ་ཅིག་མེན། ང་བཅས་ར་གི་འབྲུག་པའི་གི་ན་གཞོན་འདི་ཚུ་ལུ་འདི་ཁེ་ཕན་སྦོམ་ཨིན་མས་པ་ལགས། ང་བཅས་ར་ལྟ་བཤལ་པ་ཚུ་རྐྱངམ་ཅིག་མེན་པར། ཨ་ནི་འབདཝ་ད་ལུ་གནམ་མེད་ས་མེད་འདི་གི་ཁེ་ཕན་དང་དམིགས་ཡུལ་འདི་ཚུ་སྦོམ་སྦེ་ར་ཡོད། ཏེ་ཨ་ནི་འབདཝ་ད་ལུ་འདི་གི་འཛིན་སྐྱོང་ཨིན་རུང་འདྲ་འདི་ནང་ལུ་མཐུན་རྐྱེན་གསརཔ་བཙུགས་ནི་ཨིན་རུང་འདྲ་ག་ཅི་ར་འབད་རུང་ད་ལྟོ་འདི་ལཱ་འབད་དགོཔ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ། ད་རེས་ལས་འགུལ་འདི་གི་དམིགས་གཏད་ག་ཅི་ཨིན་ན། ནཱ་ལས་ཕར་ལས་འགུལ་འདི་འཕྲོ་མཐུད་དེ་འབད་དགོ་པ་ཅིན་མཐུན་རྐྱེན་དང་ཞབས་ཏོག་འདི་ཚུ་རྒྱ་སྐྱེད་ག་དེ་སྦེ་ར་བཏང་ནི་ཨིན་ན། རྒྱལ་ཁབ་དང་མི་སེར་ལུ་འདི་གིས་ཕན་ཐོགས་ཅིག་ག་དེ་སྦེ་འབྱུང་ག། དེ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལཔ་འདི་ཚུ་ལུ་གོ་སྐབས་ག་དེ་སྦེ་ཡོད་ག། ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་ལུ་ཁེ་ཕན་འདི་ཚུ་ག་དེ་སྦེ་ར་ཡོད་ག་ན། ཏེ་ཁྲི་འཛིན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གློག་མེ་ལས་འཛིན་སེམས་རྟོགས་ཁ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་ཚོད་སྐྱབས་ཆ་གི་གློག་ཐག་ཀེ་བི་33འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ཆུ་ཁ་རྫོང་ཁག་གི་ས་གནས་སྐྱབས་ཆ་དང་ཤལ་མ་སྒང་ཁ་ལྗོངས་གཞིས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་ཐོ་བཀོད་ཡོད་པའི་གི་ཁྲིམས་རྩོདཔ་དང་རྒྱབ་མི་ཚུ་གིས་རང་སོའི་ལག་ཁྱེར་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བསྐྱར་གསོ་འབད་དགོཔ་དང་བསྐྱར་གསོ་འབད་ཡོད་མི་ཚུ་གི་ལག་ཁྱེར་འདི་ལེན་མ་འོང་གནང་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལུ་བསྐྱར་གསོ་མ་འབད་བ་ཅིན་འབྲུག་གི་རྒྱབ་མི་ཁྲིམས་ལུགས་དང་འཁྲིལ་ཉེས་ཆད་བཀལ་ནི་ཨིནམ་མ་ཚད་ལག་ཁྱེར་འདི་ཡང་ཆ་མེད་བཏང་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760135དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱད་མེད་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་དེའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་དེ་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་ཨིནམ་ལས་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618དང་17164526གི་ཐོག་ལུ་འབྲེལ་བ་མཛད་གནང་། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་ཏི་རུ་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རི་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། ཏི་རུ་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt གི་ཐོག་ལས་འབྲེལ་བ་འཐབ་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་འདི་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་འདི་སྐྱེས་ལོ་18ལས་75འི་བར་ན་འབད་མི་ཚུ་གིས་འབད་དགོཔ་དང་མངལ་སྒོའི་ཀེན་སར་འདི་ཨམ་སྲུ་སྐྱེས་ལོ་30ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་འདི་ཨམ་སྲུ་སྐྱེས་ལོ་40ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འཆམ་གཅིག་ཁར་འཆམ་གེ། སྤྲོ་སྤྲོ་མཉམ་གཅིག་སྤྲོ་གེ། དགའ་སྤྲོ་འཛོམས་པ་ལྕགས་ལམ་མེད། སོ་སོ་འབྲེལ་བ་སེམས་ཤུགས་མེད། ཆ་རོགས་ཚུ་ལྕགས་ལམ་འཛོམས་པའི་དགའ་སྤྲོ་དྲག་གེ་ས། ལྕགས་ལམ་འཛོམས་པའི་དགའ་སྤྲོ་དྲག་གེ་ས། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་དགུ་བཅུ་ཐམ། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་དགུ་བཅུ་ཐམ། ང་བཅས་འཛོམས་པ་ཤེས་པས་དགའ་སྤྲོ་འདི་ན། འཛོམས་པ་ལ་མོ་ཤེས་པས་དགའ་སྤྲོ་ཨིན་ལགས། དགའ་སྤྲོ་དང་དགའ་སྤྲོ་འདྲ་ས་མེད་ལགས། མཉམ་རོགས་ཤན་པ་འཛོམས་པས་དགའ་སྤྲོ་ཨིན་ལགས། སྐྱིད་པ་ལ་སྐྱིད་པ་འདྲ་ས་མེད་ལགས། ད་རེས་འདི་ནང་འཛོམས་པས་སྐྱིད་པ་ཨིན་ལགས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་ཏེ་མི་མང་གསལ་བསྒྲགས་དེ་གི་ཤུལ་ལས་ར་ཏེ་ལས་རིམ་ནང་ལུ་ད་རེས་སྤྱི་ཚོགས་ལྷན་བཞུགས་ནང་ལུ་རྒྱལ་གཞུང་འབྲུག་གི་དགའ་དད་ཀྱི་འཕྲིན་ལན་དཔྱད་ཡིག་ཏེ་2021ཅན་མའི་གི་དོན་ཚན་གུ་ལུ་ཏེ་གསུང་གྲོས་གནང་ཡོདཔ་ལས་གནད་དོན་འདི་གུ་ལུ་ཏེ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་། ད་དེ་ཚུ་མ་ཕུལ་མ་གནས་ཚུལ་དེ་ཞུ་གེ། རྒྱལ་གཞུང་འབྲུག་གི་དགའ་དད་ཀྱི་ཉེས་པ་ཡང་ཕྲ་དང་དེ་གི་འོག་འཇུག་ཏེ་ཁྲིམས་འགལ་འབད་མི་ཚུ་གི་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞི་གཡོགཔ་གནས་རིམ་P1M འབད་མི་འགོ་དཔོན་230ལུ་འགོ་ཁྲིདཔ་གིས་དབྱེ་ཞིབ་འབད་ས་ལས་གྲུབ་འབྲས་ལེགས་ཤོམ་སྦེ་ཐོན་མི་འགོ་དཔོན་34ར་ཨིན་མས། བོད་འབྲུག་གི་གནས་ཚུལ་ཁ་གསལ་དུ་ཞུ་གེ། རྒྱལ་གཞུང་འབྲུག་གི་དགའ་དད་ཀྱི་ཏེ་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་ཚུ་གི་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། དེ་ཡང་ད་རེས་མཉམ་འབྲེལ་ཚོགས་ཆུང་གིས་ཏེ་དོན་ཚན་འདི་རང་འཇགས་བཞག་དགོ་པའི་གྲོས་འདེབས་ཕུལ་མི་དེ་སྤྱི་ཚོགས་ལྷན་བཞུགས་ནང་ལུ་ཆ་འཇོག་གྲུབ་ནུག། རྒྱལ་ཡོངས་ཚོགས་འདུའི་ཧེ་མ་ཚོགས་ཐེངས་ཚུ་ནང་ལུ་རྒྱལ་གཞུང་འབྲུག་གི་འགག་སྡེའི་བཅའ་ཡིག་དོན་ཚན་71པའི་ནང་ལུ་རྒྱལ་གཞུང་འབྲུག་གི་འགག་སྡེ་གིས་མི་ངོམ་ག་ལུ་ཨིན་རུང་ཉེས་ཁྲ་དང་དེ་ལས་མཐོ་བའི་གནོད་འགེལ་མེད་པའི་ཁྲིམས་ཀྱི་བྱ་རིམ་ཚུ་ནང་རྩོད་བཞེས་འབད་ཆོག་ཟེར་བཀོད་དེ་ཡོད་མི་དེ་ཆ་མེད་གཏང་དགོ་པའི་གྲོས་འདེབས་ཕུལ་ནུག། ཏེ་དོན་ཚན་དེ་དང་འཁྲིལཝ་ད་ཁྲིམས་སྲུང་འགག་སྡེ་གིས་བཙོན་ཁྲིམས་ལོ་1དང་དེ་གི་འོག་འཇུག་འབད་མི་ཚུ་གི་ཁྲིམས་འགལ་ནང་ལུ་རྩོད་བཞེས་འབད་ཆོགཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་རྩོད་བཞེས་ཀྱི་དབང་ཚད་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྲོད་དགོ་པའི་ཞུ་བ་ཕུལ་ནུག། ཏེ་ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབད་བ་ཅིན་དོན་ཚན་དེ་རང་འཇགས་བཞག་ཡོདཔ་ལས་གནད་དོན་དེ་གུ་ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགསཔ་ལས་སྤྱི་ཚོགས་ལྷན་བཞུགས་ནང་ལུ་ལྷོད་ནུག། དེ་ལས་མཉམ་འབྲེལ་ཚོགས་ཆུང་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཞལ་འཛོམས་དང་གྲོས་བསྟུན་ལེ་ཤ་ཅིག་ར་འབད་བའི་ཤུལ་དོན་ཚན་དེ་ཧེ་མ་ག་ཨིནམ་སྦེ་བཞག་ནི་ནང་ཐག་བཅད་ཡོདཔ་ཨིན་མས། ཏེ་ད་ཚོགས་ཁང་ཕན་ཚུན་གཉིས་ནང་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱི་དོ་དམ་ཁང་དང་དེ་ཚུ་ནང་ལས་ཕར་འགྱོ་སྟེ་གཙུག་སྡེ་དེ་ཚུ་དང་གཅིག་ཁར་གསུང་གྲོས་རེ་གནང་ད། ཏེ་དེ་དང་གཅིག་ཁར་ལུ་ང་བཅས་ར་གི་མཉམ་འབྲེལ་ཚོགས་ཆུང་ནང་ཡང་ནང་འཁོད་ཀྱི་གསུང་གྲོས་རེ་གནང་། ཏེ་ད་དོགས་སེལ་རེ་འབད་བའི་གི་སྐབས་ལུ་ཏེ་ད་དོན་ཚན་71པ་འདི་ཨ་རྟག་ཧ་ལུ་རང་འཇགས་སྦེ་ར་ཏེ་ཉེས་བཤེར་འདི་ཉེས་པ་ཡང་ཕྲ་ལས་འོག་འཇུག་རུང་ཏེ་ད་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ར་འབད་བ་ཅིན་སྟབས་བདེ་ནི་མས་ཟེར། དེ་མེན་པ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་གྱིས་འབད་ལན་འཇུ་ལུ་དཀའ་སྡུག་ཕོག་པ་ཅིན་ཏེ་སྤྱིར་བཏང་མི་སེར་ལུ་ར་ཕོག་ནི་མས་ཟེར་འབད་ནི་དེ་གིས། ཏེ་གནད་དོན་འདི་གུ་གཞན་མི་འཐུས་མི་ཚུ་གིས་ཡང་རྒྱབ་སྐྱོར་ཡོདཔ་ཨིནམ་ད་དེ་ཡང་སྤ་རོ་ལས་རྒྱལ་ཡོངས་ཚོགས་སྡེའི་འཐུས་མི་ཨོ་རྒྱན་ཚེ་རིང་གིས་ཞུ་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་མི་སྟོབས་དང་འཆར་དངུལ་ལངམ་སྦེ་མེད་མི་ལུ་ལྷན་ཐབས་བྱུང་ཟེར་ཨིན་མས། ད་རུང་འཐུས་མི་གིས་ཁྲིམས་སྲུང་གི་རྩོད་བཞེས་འབད་མི་དེ་གིས་མི་མང་ལུ་ཞབས་ཏོག་ཕུལ་ནི་ནང་བར་ཆད་མེད་ཟེར་ཞུ་ཡི། དེ་བཟུམ་སྦེ་བུམ་ཐང་ཆོས་འཁོར་ཐང་གི་འཐུས་མི་ཟླ་བ་གིས་ཡང་རྩོད་བཞེས་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཞག་ད་པ་ཅིན་དོ་དམ་ནང་ལས་ཕར་མི་མ་ཤོངམ་དང་ཁྲིམས་འབྲེལ་གྱི་ཞབས་ཏོག་ཡུན་འགྱངས་སྦེ་ལུས་འོང་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་ཚོགས་ཆུང་གིས་དོན་ཚན་དེ་རང་འཇགས་བཞག་དགོ་པའི་གྲོས་འདེབས་ཕུལ་མི་ལུ་བསམ་པ་མ་རྫོགས་པར་ཡོད་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཚོགས་ཆུང་ལུ་རྒྱབ་སྐྱོར་ཡོད་དེ་ར་འབད་རུང་ཤུལ་ལས་གཞུང་གི་ཁ་ཐུག་ལས་རྩོད་བཞེས་ཀྱི་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ར་བཞག་ནི་གི་འོས་འབབ་གཟིགས་དགོཔ་འདུག་ཟེར་ཞུ་ཡི། ཨིན་རུང་མཉམ་འབྲེལ་ཚོགས་ཆུང་གི་གྲོས་འདེབས་དེ་འཐུས་མི་མང་ཤོས་ཅིག་ཕྱག་ཡར་སེང་གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གྲུབ་ཡོདཔ་ཨིན། ཏེ་རྒྱལ་གཞུང་འབྲུག་གི་འགག་སྡེའི་བཅའ་ཡིག་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་བཅའ་ཡིག་དེ་ཆ་འཇོག་གྲུབ་ཡོདཔ་ད་ད་ལས་ཕར་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གྱིས་སྙན་ཞུ་འབདཝ་ཨིན། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་ཏེ་མི་མང་གིས་ས་གོ་ནང་ལུ་ཏམ་ཁུ་འཐུང་མ་ཆོག་པའི་གི་སྐོར་ལས་གོ་བརྡ་ཚུ་སྤྲོད་སྤྲོད་ས་ར་ཡོད་རུང་ཏེ་རྒྱལ་ཁབ་ནང་ལུ་དཀའ་ངལ་འདི་ད་ལྟོའི་བར་ན་ཡང་སེལ་མ་ཚུགས་པར་ཡོདཔ་ཨིན། ཏེ་དབང་འཛིན་དང་འཁྲིལ་བ་ཅིན་ན་ཧིང་ལས་ཏམ་ཁུ་དང་ཏམ་ཁུ་གི་ཐོན་སྐྱེད་ཚུ་ཏེ་བཙོང་ཆོགཔ་སྦེ་བཟོ་བའི་གི་ཤུལ་མི་ཚུ་གིས་ཏམ་ཁུ་འདི་མི་མང་གི་ས་གོ་ནང་ལུ་ག་དགའཝ་སྦེ་འཐུང་ཆོགཔ་ཨིནམ་འདྲས་མནོ་བའི་གི་གོ་བ་ལེན་ནུག་ཟེར་ཨིན་མས། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་མི་ཚུ་ལུ་ཏམ་ཁུ་འཐུང་ཆོགཔ་དང་མ་ཆོག་པའི་ས་གོ་གི་སྐོར་ལས་གོ་བརྡ་སྤྲོད་དེ་ར་ཡོདཔ་ད་དུས་ཅི་སྤྱི་ཟླ་10པའི་ནང་ལས་མི་མང་གི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་ཉེས་བྱ་བཀལ་ནི་འགོ་བཙུགས་ནུག། ཏེ་ད་རུང་དབང་འཛིན་གྱིས་ད་ལྟོ་ཚུན་ཚོད་མི་100ལྷགཔ་ཅིག་ལས་ཉེས་བྱ་དངུལ་ཀྲམ་63000ལྷགཔ་ཅིག་བསྡུ་ཡོདཔ་ཨིན་མས། Selling and buying of ང་བཅས་རའི་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་ཡི་ཐོན་སྐྱེད་ཚུ་བཙོང་ནི་དང་ཉོ་ནི་འདི་ཁྲིམས་མཐུན་བཟོ་ཡོདཔ་ཨིན། ཨིན་རུང་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2010ཅན་མ་དང་འཁྲིལ་མི་ག་ར་ཨིན་རུང་ཏམ་ཁུ་འདི་མི་མང་གི་ས་གོ་ནང་འཐུང་མ་ཆོགཔ་སྦེ་བཀོད་དེ་ཡོདཔ་ཨིན། 2010. ཏེ་འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་སླབ་མི་ནང་ཏམ་ཁུ་ཚུ་བཙོང་ཆོགཔ་སྦེ་བཟོ་བའི་གི་ཤུལ་ལས་ཏམ་ཁུ་གི་སྒྲིག་གཞི་ལུ་མ་གནས་མི་དེ་ཡར་སེང་སོང་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་ག་ག་གི་གུ་ལས་མི་འདི་ཚུ་གིས་ཨ་ནཱ་ལས་ཨིབ་སྦེ་འཐུང་པ་ལགས། མི་འདི་ཚུ་གིས། ད་རེས་ནངས་པ་འདི་ད་མི་འདི་ཚུ་གིས་ད་ཨིབ་སྦེ་མེན་པར་ད་ག་ཏེ་ཡང་ད་མི་གིས་འཐུང་རུང་ད་སྣང་དག་ག་ནི་ཡང་མེདཔ་སྦེ་ད་སྤྲོ་བ་བསྐྱེད་མས་ཟེར་ཞུ་ནི་ལགས། གླ་འཁོར་བཏང་སྟེ་འབདཝ་ད་ལུ་ད་མི་འདི་ཚུ་ད་ཕྱི་རུ་འདི་ཨ་ལུ་ན་གཞོན་འདི་ཚུ་ད་བཤལ་ཏེ་ད་ནང་ན་ཆསཔ་ད་ད་མི་འདི་ཚུ་འབདཝ་ད་ལུ་ཏེ་ཏམ་ཁུ་འཐུང་མས་ལགས། ནང་ན་ཏེ་ང་གིས་ཏམ་ཁུ་འཐུང་ད་མ་ཆསཔ་སྦེ་ཨ་ནི་སྐོར་ལས་ཨ་ཙི་ཞུ་སྟེ་མི་འདི་ཚུ་ཞུཝ་ད་ལུ་ཏམ་ཁུ་འཐུང་ད་མ་ནང་ན་ཏམ་ཁུ་འཐུང་ད་ག་རི་ནང་འཐུང་ད་མ་ཆསཔ་ཨིན་པ་ཅིན་ང་བཅས་མི་འགྱོ་ཟེར། ང་བཅས་སི་ཀུལ་ལས་འོངམ་ད་ཨ་ཅོ་ཨ་ཞིམ་ཨང་ཀལ་ཨན་ཊི་འདི་ཚུ་ཨོ་པཱན་ཨེ་རི་ཡཱས་ནང་ཏམ་ཁུ་འཐུང་མས། སི་ཊུ་ཌེནཊསི་ལུ་ལའིཀ་བེཌ་ཧེ་བིཊསི་འདི་ཚུ་སྟོནམ་མས། དེ་ལས་པབ་ལིཀ་ཊོའི་ལེཊ་ནང་ཡང་འཐུང་མས། ནོ་སི་མོ་ཀིང་ཨེ་རི་ཡཱ་ནང་ཡང་འཐུང་མས། ཏེ་ད་རུང་དབང་འཛིན་དང་འཁྲིལཝ་ད་ཏམ་ཁུ་འཐུང་མ་ཆོག་པའི་མི་མང་གི་ས་གོ་ཚུ་ཡང་ཚོང་སྡེ་ལྟེ་བ་དང་སྤྲོ་ཁང་ལྟེ་བ་གཙུག་སྡེ་དང་མི་མང་འཛོམས་སའི་ས་ཁོངས་དེ་ལས་མི་མང་སྐྱེལ་འདྲེན་འབད་སའི་ས་ཁོངས་དང་ལྷ་ཁང་དང་དགོན་སྡེ་དེ་ལས་མི་མང་གི་ས་གོ་བརྒྱུད་དེ་སྒེར་གྱི་སྣུམ་འཁོར་ཚུ་ཨིནམ་སྦེ་བཤད་ཅི། ཏེ་ཏམ་ཁུ་འཐུང་མ་ཆོག་པའི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་དང་འཁྲིལ་ཉེས་བྱ་དངུལ་ཀྲམ་500རེ་བཀལ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཚོང་པའི་འཐུས་མི་དང་ཡང་ཅིན་ཏམ་ཁུ་འཐུང་བཅུག་མི་མི་ངོམ་འདི་ལུ་ཉེས་བྱ་དངུལ་ཀྲམ་1000དང་ཏམ་ཁུ་འཐུང་མ་ཆོག་པའི་ས་གོ་ནང་བརྡ་བྱང་མེད་པ་ཅིན་འདི་ལུ་ཉེས་བྱ་དངུལ་ཀྲམ་10000བཀལཝ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཏམ་ཁུ་འཐུང་མི་འདི་ཁྲག་ཤུགས་དང་གློ་བའི་ནད་དེ་ལས་ཀེན་སར་གྱི་ནད་གཞི་ཚུ་ཐོབ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་ཞི་གཡོགཔ་གནས་རིམ་P1M འབད་མི་འགོ་དཔོན་ཚུ་ལུ་ཏེ་འགོ་ཁྲིདཔ་ཀྱི་དབྱེ་ཞིབ་འབད་བའི་གི་སྐབས་ལུ་འགོ་དཔོན་34གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་འབདཝ་ལས་ད་ལས་ཕར་ཁོང་འགོ་དཔོན་མཐར་འཁྱོལ་མི་ཚུ་གིས་ཏེ་བཀོད་ཁྱབ་ཀྱི་གནས་རིམ་གྱི་གོ་གནས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགོ་ཁྲིདཔ་གི་དབྱེ་ཞིབ་ནང་ལུ་འགོ་དཔོན་230གི་གྲལ་ཁར་གཏོགས་ས་ལས་འགོ་དཔོན་74བཙག་འཐུ་འབད་དེ་མཐའ་དཔྱད་ཀྱི་དབྱེ་ཞིབ་ནང་ལུ་གདམ་འཐུ་འབད་ནུག། ད་རུང་ལྷན་ཚོགས་ཀྱི་གྲུབ་འབྲས་ལེགས་ཤོམ་ཐོན་མི་འགོ་དཔོན་ཚུ་ཏེ་བཀོད་ཁྱབ་ཀྱི་གནས་རིམ་ནང་ལུ་འགོ་ཁྲིདཔ་ལྕོགས་གྲུབ་དང་ཡོན་ཏན་ཡོདཔ་དང་མེདཔ་ངོས་འཛིན་འབད་ནི་གི་དོན་ལུ་དེ་དང་འཁྲིལ་བའི་གི་ལཱ་དང་འགན་ཁུར་ཚུ་བཀལ་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ལྷན་ཚོགས་དེ་གི་འོག་ལུ་གནས་རིམ་P1M འབད་མི་ནང་ལུ་ཏེ་ཞི་གཡོགཔ་360དེ་ཅིག་ཡོདཔ་སྦེ་ཨིནམ་ད་འགོ་ཁྲིདཔ་ཀྱི་དབྱེ་ཞིབ་དེ་ཡང་ཏེ་ཧེ་མ་གི་ཟླཝ་ནང་ལུ་འགོ་འདྲེན་འཐབ་ནུག། པདྨ་དགའ་ཚལ་ཆོས་འཁོར་གླིང་གཡུས་ཚན་ནང་ལུ་ཏེ་ཉིན་དྲོད་ལས་བརྟེན་པའི་གི་གློག་མེ་བཙུགས་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཏེ་ལམ་བདའ་སྟེ་གློག་མེ་བཙུགས་མི་དེ་གིས་མི་ཚུ་ཕྱི་རུ་ཕར་ཚུར་འགྱོ་ནི་ནང་ལུ་ཕན་ཐོགས་མི་གིས་མ་དོ་བར་རྙོག་དྲ་དང་འབྲེལ་བའི་གི་སྟབས་མ་བདེཝ་ཚུ་ཡང་ཏེ་སེལ་ཚུགས་ནི་མས། གཡུས་ཚན་དེ་ནང་ལུ་ཁྱིམ་གུང་པ་90དེ་ཅིག་ཡོད་མི་འདི་ཆོས་འཁོར་གླིང་རྒེད་འོག་ནང་ལུ་མི་རློབས་མང་སུ་ཅིག་ཡོད་པའི་གཡུས་ཚན་ཅིག་ཨིན་མས། མ་གཞི་གཡུས་ཚན་དེ་ནང་ལུ་མི་སྡེའི་འབྲེལ་བ་ཚུ་ལེགས་ཤོམ་སྦེ་ར་ཡོད་རུང་ཁག་ཆེ་བའི་གི་ལཱ་རེ་ཐོན་རུང་ཡང་གནམ་ཕྱི་རུ་ཁྱིམ་ཚང་གི་ཁྱིམ་ནང་འགྱོ་ནི་འདི་སྦུལ་དང་རོ་ཁྱི་གི་ཉེན་ཁ་ཚུ་ལས་བརྟེན་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་བདུན་ཕྲག་གཅིག་དེ་ཅིག་གི་ཧེ་མ་གཡུས་ཚན་གྱི་མཐའ་འཁོར་ལས་ཕར་ཉིན་དྲོད་ལས་བརྟེན་པའི་གློག་མེ་བཙུགས་ནི་དེ་གིས་ཉེན་སྲུང་གི་གནད་དོན་ཚུ་སེལ་ཚུགས་ཏེ་འབད་དོ། ང་ཧེ་མ་འབད་བ་ཅིན་ཏེ་ཨ་ནི་ག་ར་ནག་དུང་ནང་ཨིབ་ཅི་ཨིབ་ཅི་ར་འོང་སྦེ་ཏེ་ག་ཧེ་ཧེ་བཀོ་བཞག། དེ་ལས་ག་གིས་བཀོ་ཨིན་ན་ར་མ་ཤེས་པར་ཁྱིམ་སྦོ་ལོགས་ཁར་ཡོད་མི་ཚུ་ལུ་ཁ་བཏང་དགོཔ་ཐོན་ཡི་ལགས། ང་བཅས་ཀྱིས་ད་རིས་ཡང་ད་རིས་ང་བཅས་ག་ལུ་ར་ཁ་བཏང་མ་དགོ་པར་ང་བཅས་ཨ་ནི་མེ་འདི་གིས་ག་ར་བདག་འཛིན་ནི་མས་ཟེར་ཞུ་ནི་ལགས། ཨ་ནི་མེ་འདི་གིས་ཨ་ནི་ཕྱགས་སྙིགས་འདི་འཛིན་སྐྱོང་འབད་ཚུགས་ནི་གི་འཇམ་མས་ཟེར་ཞུ་ནི་ལགས། གནམ་མེད་ས་མེད་ར་ཉེན་ཁ་ཆེ་བ་ལགས། ཧེ་མ་ང་བཅས་ཀྱི་ཨ་ལུ་ཚུ་གནམ་ཕྱི་རུ་རྩེདམོ་རྩེ་བར་ཕྱི་ཁར་བཏང་མི་ཚུགས། ཨིན་རུང་ད་རེས་གློག་མེ་བཙུགས་ཏེ་ཡོདཔ་ལས་འདྲོག་བྱེལ་ག་ནི་ཡང་འཐབ་མ་དགོ་པར་ཕར་ཚུར་འགྱོ་ཚུགས་པས། སྟབས་ཉམས་པོ་དེ་ཨུ་ཕ་དང་ཞུ་ལེ་གི་ལགས། ཧེ་མ་གཡུས་ཚན་འདི་ནང་ཕྱི་རུ་ཕར་ཚུར་འགྱོ་བའི་སྐབས་སྦུལ་དང་རོ་ཁྱི་ཚུ་གིས་སོ་བཏབ་ཡོད་པའི་ལོ་རྒྱུས་ཡོད། ཨིན་རུང་ད་རེས་གློག་མེ་བཙུགས་ནི་དེ་གིས་སྟབས་བདེ་ཏོག་ཏོ་འགྱོ་སྟེ་ཡོད། མི་ཚུ་གིས་སླབ་མི་ནང་གློག་མེ་བཙུགས་ནི་གི་ལས་འགུལ་དེ་ཁོང་རའི་འདེམས་ཁོངས་ཀྱི་འཐུས་མི་ཡང་ཨིན་མི་ལཱ་གཡོག་བློན་པོ་གིས་འགོ་འདྲེན་འཐབ་གནང་ཡི་ཟེར་བཤད་ཅི། ཏེ་དེ་ཡང་འདེམས་ཁོངས་དེ་ནང་ལུ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལཱ་གཡོག་བློན་པོ་གིས་ཁས་བླངས་གནང་ཡོདཔ་ཨིན་མས། ཏེ་གཡུས་ཚན་དེ་ནང་ལུ་མི་ལམ་བདའ་སྟེ་གློག་མེ་ཀཝ་70ལྷགཔ་ཅིག་ལྷོང་སྟེ་ཡོདཔ་མ་ཚད་ལྷ་ཁང་གཉིས་ཀྱི་ཕྱི་ཁར་ཡང་ཀཝ་བརྒྱད་ལྷོང་སྟེ་ཡོདཔ་ཨིན་མས། ཁེ་ཕན་སྦོམ་ར་ཡོད་པ་ཅིན་ཏེ་ད་སི་ཊིཊ་ལའིཊ་འདི་སོ་སོ་སྤྱི་འོག་ནང་ལས་ཕར་ཡང་ང་བཅས་ཀྱིས་ཨ་ནི་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ད་མ་གཞི་མི་སེར་ཚུ་གི་དོན་ལས་ཏེ་ཁེ་ཕན་སྦོམ་སྦེ་ར་མཇལ་ཡི་ལགས། ག་དེམ་ཅིག་སྦེ་ད་གློག་མེ་གི་ཁྲལ་བཏབ་དགོཔ་འབད་བ་ཅིན་ཏེ་སི་ཊིཊ་ལའིཊ་ནང་ར་འབད་བ་ཅིན་ཏེ་གློག་མེ་ཁྲལ་བཏབ་མི་ཚུགས་ནི་མས་ལགས། ད་ལས་ཕར་མི་ཚུ་གིས་ཉིན་དྲོད་ལས་བརྟེན་པའི་གློག་མེ་འདི་ཡུན་བརྟན་སྦེ་ར་གནས་འོང་ཟེར་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞུང་གིས་ལོ་ལྟར་བཞིན་དུ་ར་ཏེ་རྒེད་འོག་རེ་ལུ་གནང་སྦྱིན་སྦེ་དངུལ་ཀྲམ་ས་ཡ་2་རེ་བྱིན་དོ་ཡོདཔ་ལས་ཏེ་འགྲོ་སོང་དངུལ་ཀྲམ་ས་ཡ་410་དེ་ཅིག་བཏང་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་ཏེ་འབྲུག་གི་དུས་དེབ་གཉིས་ཀྱིས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་འགྲོ་སོང་མར་ཕབ་འབད་ནི་གི་དོན་ལས་ཏེ་གཞུང་གིས་རྒེད་འོག་གི་གྱངས་ཁ་མར་ཕབ་འབད་ནི་ཨིན་ན་དང་ཡང་ཅིན་ད་རེས་ཡོད་པའི་གི་གྱངས་ཁ་དེ་ར་ཏེ་བཞག་ནི་ཨིན་ན་གི་སྐོར་ལས་ལོ་རྒྱུས་ཚུ་ཐོན་དོ་ཡོདཔ་ཨིན། ཏེ་གྲོས་བསྡུར་ལས་རིམ་དེ་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནུག། གྲོས་བསྡུར་གྱི་སྐབས་ལུ་འབྲུག་ལུ་ཡོད་པའི་ཧེལ་བི་ཊས་ལས་སྡེ་གི་མདོ་ཆེན་བཀྲ་ཤིས་དཔལམོ་གིས་སླབ་མི་ནང་ག་དེམ་ཅིག་སྦེ་རྒེད་འོག་གི་གྱངས་ཁ་དེ་མར་ཕབ་འབད་བ་ཅིན་གཞུང་ལུ་མ་དངུལ་དང་ཐོན་ཁུངས་གཉིས་ཆ་རའི་ཐད་ཁར་ཁེ་ཕན་འབྱུང་འོང་ཟེར་ཨིན་པས། རྒེད་འོག་གི་གྱངས་ཁ་དེ་མར་ཕབ་འབད་བའི་སྒང་ལས་རྒེད་འོག་ཡིག་ཚང་རྐྱབ་ནི་དང་འཛིན་སྐྱོང་འཐབ་ནི་དེ་ལས་འགོ་དཔོན་ཚུ་གི་དངུལ་ཕོགས་ཀྱི་གནད་དོན་ཚུ་མར་ཕབ་འབད་ཚུགས་ནི་ཨིན་པས། ད་རུང་མོ་གིས་བཀོད་མི་ནང་ད་རེས་ནངས་པ་འཕྲུལ་རིག་གོང་འཕེལ་དང་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ཐོབ་ཚུགས་ཏེ་ཡོདཔ་ལས་མི་ངོ་སྦེ་གཅིག་གིས་གཅིག་ལུ་འབྲེལ་བ་འཐབ་ནི་གི་སྲོལ་དེ་ཡང་མགྱོགས་པ་ར་མེདཔ་སྦེ་འགྱོ་ནི་ཨིནམ་ལས་རྒེད་འོག་ཡིག་ཚང་ཚུ་ཡང་དགོཔ་མི་ཐོན་ཟེར་ཨིན་པས། རྒེད་འོག་205་འདི་མང་ར་མངམ་མས། ཏེ་ནི་ཨ་ཙི་ཅིག་མར་ཉུང་སུ་བཟོ་དགོ་པས་ཟེར་ལགས། ཏེ་ཉུང་སུ་བཟོ་དགོ་པས་ཟེར་ཨ་ཙི་རེ་ཨ་ནི་སྦེ་གོཝ་མས། ད་ནི་ཐད་རི་བ་རི་ཉུང་སུ་བཟོ་ན་མི་བཟོ་ན་འདི་ང་ཞུ་ནི་མེད་ལགས། ཏེ་དེ་འབདཝ་ད་ཏེ་ཉུང་སུ་བཟོ་དགོ་པའི་གི་སྐོར་ལས་ཀྱི་ལོ་རྒྱུས་འདི་ཚུ་ཉན་ད་འབདཝ་ད་ཏེ་ང་ར་གིས་མནོ་བསམ་ཅིག་བཏངམ་མས་ལགས། ཏེ་མ་པ་ཏེ་ད་རེས་ནངས་པ་རྒྱལ་ཁབ་ དཔལ་འབྱོར་ལུ་ཡང་གནམ་མེད་ས་མེད་ཐོ་ཕོགཔ་ད་མ་དངུལ་འདི་ང་བཅས་ག་ར་ལཱ་ཁག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་འདི་ག་ཏེ་ལས་ག་ཏེ་ལུ་ང་བཅས་ཀྱིས་བསྡམ་ཚུགསཔ་ཨིན་ན་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཨིན་རུང་དཀོན་མཆོག་ཚེ་རིང་གིས་འབད་བ་ཅིན་རྒྱལ་ཁབ་ནང་དམངས་གཙོའི་རིང་ལུགས་འདི་སྒྲིང་སྒྲིང་ཐལ་བཅུག་ནི་གི་དོན་ལས་ས་གནས་གཞུང་ཚུ་སྒྲིང་སྒྲིང་སྦེ་བཟོ་དགོཔ་འདི་ཁག་ཆེ་ཟེར་བཤད་ཅི། Local government, which we are talking today, is the nearest. ས་གནས་གཞུང་འདི་མི་སེར་ཚུ་ལུ་ཐག་ཉེ་ཤོས་ཅིག་འབད་བའི་ཁར་རྒྱལ་ཁབ་ནང་བདག་སྐྱོང་གི་ཡིག་ཚང་མཐོ་ཤོས་ཅིག་ཡོད་པའི་གཙུག་སྡེ་ཅིག་ཡང་ཨིན། དེ་འབདཝ་ལས་ས་གནས་གཞུང་གི་གྲོས་ཐག་ཚུ་བཅད་ནི་ནང་མི་ག་དེ་མང་མང་གྲལ་ཁར་གཏོགས་བཅུག་ནི་ལུ་ལྕོགས་གྲུབ་དང་འོས་འབབ་ཚུ་ཡོདཔ་ལས་ས་གནས་གཞུང་འདི་ཁག་ཆེ་ཤོས་ཅིག་ཨིན། Involve many people in decision making processes. དེ་འབདཝ་ལས་གནད་དོན་འདི་གི་ཐད་ཁར་དང་འདོད་ཅན་གྱི་ས་གནས་གཞུང་གི་འགོ་ཁྲིདཔ་དང་སྲིད་བྱུས་བརྩམ་མི་དེ་ལས་འབྲེལ་བ་ཡོད་པའི་འགོ་དཔོན་དང་ཚོགས་ཆེན་བཙུགས་མི་ཚུ་ལས་བསམ་འཆར་ཚུ་བསྡུ་ལེན་འབད་ནི་ཨིན་པས། འགྲན་བསྡུར་འདི་ནང་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། Like GUPs, the representatives from political ད་རེས་ཀྱི་གྲོས་བསྡུར་འདི་ད་རེས་ནངས་པའི་གནས་སྟངས་དང་བསྟུན་སྲིད་དོན་དང་ས་གནས་གཞུང་དེ་ལས་དྭངས་གསལ་དང་དམངས་གཙོའི་རིང་ལུགས་ཀྱི་སྐོར་ལས་དེ་ཅིག་ར་མ་ཤེས་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་མས། It, like, really enlightened me further on our political status. འབྲུག་གི་དུས་དེབ་འདི་ཡང་ལོ་གཅིག་ནང་ཚར་གཉིས་རེ་པར་སྐྲུན་འབད་དོ་ཡོདཔ་ད་འགྲན་བསྡུར་ལས་རིམ་འདི་ཡང་པར་སྐྲུན་ཚར་རེ་འབད་བའི་ཤུལ་མ་ཐབས་ལམ་དང་གནས་སྐབས་ཚུ་རྒྱས་ཤིང་རྒྱསཔ་སྦེ་གྲོས་བསྡུར་འབད་ནི་གི་དོན་ལས་འགོ་འདྲེན་འཐབ་ཨིན་པས། ཚེ་རིང་བདེ་སྐྱིད་ཀྱིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ཚར་ཅིག་ཕུལ་གེ། རྒྱལ་གཞུང་འབྲུག་གི་འགག་སྡེ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་ཚུ་གི་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་གནས་རིམ་P1M་འབད་མི་འགོ་དཔོན་230་ལུ་འགོ་ཁྲིདཔ་གི་དབྱེ་ཞིབ་འབད་ས་ལས་གྲུབ་འབྲས་ལེགས་ཤོམ་སྦེ་ཐོན་མི་འགོ་དཔོན་34་ར་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཏེ་གཟའ་སྐར་འཕྲོད་སྦྱོར་ཞུ་གེ། ནངས་པ་རང་ཟླ་10པའི་གི་ཚེས་15་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་ལས་བོད་ཀྱི་རྟེན་འབྲེལ་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི། སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་16་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་ནང་ལུ་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཏེ་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་དཔྱད་ཡིག་2021ཡི་ཅན་མ་གུ་ལུ་དོན་ཚན་གུ་ལུ་ཏེ་གསུང་གྲོས་གནང་ཡོདཔ་ལས་ཏེ་གནད་དོན་འདི་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཨིན་ན། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཕོཝ་གི་ཀེན་སར་དང་མངལ་སྒོའི་ཀེན་སར་དེ་ལས་བྲེསཊ་ཀེན་སར་བརྟག་དཔྱད་མ་འབད་བར་ཡོད་མི་ཚུ་གིས་རང་སོའི་ཉེ་འདབས་ཀྱི་སྨན་ཁང་ཚུ་ནང་ལས་ཞབས་ཏོག་དེ་ལེན་གནང་ཟེར་ཨིན་མས། ཕོཝ་གི་ཀེན་སར་བརྟག་དཔྱད་དེ་སྐྱེས་ལོ་18་ལས་75འི་བར་ན་འབད་མི་ཚུ་གིས་འབད་དགོཔ་ད་མངལ་སྒོའི་ཀེན་སར་དེ་ཨམ་སྲུ་སྐྱེས་ལོ་30་ལས་65འི་བར་ན་འབད་མི་ཚུ་དེ་ལས་བྲེསཊ་ཀེན་སར་བརྟག་དཔྱད་དེ་ཨམ་སྲུ་སྐྱེས་ལོ་40་ལས་65འི་བར་ན་འབད་མི་ཚུ་གིས་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། འཆམ་འཆམ་གཅིག་ཁར་འཆམ་གེ། སྤྲོ་སྤྲོ་མཉམ་གཅིག་སྤྲོ་གེ། དགའ་སྤྲོ་འཛོམས་པ་བྱ་ལམ་མེད། སོ་སོ་འབྲེལ་བ་སེམས་ཤུགས་མེད། ཆ་རོགས་ཚུ་བྱ་ལམ་འཛོམས་པའི་དགའ་སྤྲོ་དྲག་གེ་ས། བྱ་ལམ་འཛོམས་པའི་དགའ་སྤྲོ་དྲག་གེ་ས། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་90། གཅིག་གཉིས་གསུམ་བཞི་ལྔ་དྲུག་བདུན་བརྒྱད་90། ང་བཅས་འཛོམས་པ་ཤེས་པས་དགའ་སྤྲོ་འདི་ན། འཛོམས་པ་ལ་མོ་ཤེས་པས་དགའ་སྤྲོ་ཨིན་ལགས། དགའ་སྤྲོ་དང་དགའ་སྤྲོ་འདྲ་ས་མེད་ལགས། མཉམ་རོགས་ཤེས་པ་འཛོམས་པས་དགའ་སྤྲོ་ཨིན་ལགས། སྐྱིད་པ་ལ་སྐྱིད་པ་འདྲ་ས་མེད་ལགས། ད་རེས་འདི་ན་འཛོམས་པས་སྐྱིད་པ་ཨིན་ལགས། འབྲུག་གློག་མེ་ལས་འཛིན་སེམས་རྟོགས་ཁ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་ཚོད་སྐྱབས་ཆ་གི་གློག་ཐག་ཀེ་ཝི་33འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ཆུ་ཁ་རྫོང་ཁག་གི་ས་གནས་སྐྱབས་ཆ་དང་ཤལ་མ་སྒང་ཁ་ལྗོངས་གཞིས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་ཐོ་བཀོད་ཡོད་པའི་གི་ཁྲིམས་རྩོདཔ་དང་རྒྱབ་མི་ཚུ་གིས་རང་སོའི་ལག་ཁྱེར་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བསྐྱར་གསོ་འབད་དགོཔ་དང་བསྐྱར་གསོ་འབད་ཡོད་མི་ཚུ་གི་ལག་ཁྱེར་འདི་ལེན་མ་འོང་གནང་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལུ་བསྐྱར་གསོ་མ་འབད་བ་ཅིན་འབྲུག་གི་རྒྱབ་མི་ཁྲིམས་ལུགས་དང་འཁྲིལ་ཉེས་ཆད་བཀལ་ནི་ཨིནམ་མ་ཚད་ལག་ཁྱེར་འདི་ཡང་ཆ་མེད་བཏང་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760135དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱད་མེད་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཅི་རྐྱབ་ནི་སྦེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་ ལགས་སོ། ད་ད་རིས་གྲོས་བསྡུར་གྱི་ལས་རིམ་ཏེ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ས་གནས་ཐེམ་ཐད་ཀར་ལས་ཕར་བཞུགས་ཏེ་གིས་སྦེ་ཏེ་ལས་རིམ་གཟིགས་གནང་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་ཏེ་སྐུ་བཟང་སྦེ་ཏེ་ཞུ་གེ་ལགས། ཏེ་འདི་དང་གཅིག་ཁར་ལུ་ཏེ་ད་ཅི་ཏེ་ཞུ་དོ་བཟུམ་སྦེ་ར་ཨིན། ཏེ་ད་དངོས་མཐོང་གི་ལས་རིམ་འདི་ད་རེས་སྐབས་ཅིག་ང་བཅས་ར་གི་ཚོགས་ཞུགས་ཀྱི་རིམ་པ་འདི་ཚུ་ཏེ་དངོས་མཐོང་གི་ལས་རིམ་ཉིན་མ་ཡང་ཕུལ་དོ། ཏེ་འདི་ནང་དོན་ཉིད་ལས་ང་བཅས་དམིགས་བསལ་གྱི་ཏེ་དངོས་མཐོང་གི་ཞབས་ཏོག་ཞུ་མ་ཚུགས་མི་ཚུ་གི་དོན་ལུ་ཏེ་ད་འདི་ནང་གི་ཏེ་གསུང་གྲོས་ཀྱི་བཅུད་དོན་ངོ་མ་འདི་ཚུ་ནང་ཏེ་ད་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་ད་འཐུས་མི་ཚུ་ཞུ་ཞིནམ་ལས་ཏེ་འདི་གི་གྲོས་བསྡུར་གྱི་ལས་རིམ་ཚུ་ཕུལ་སྲོལ་ཡོད་མི་འདི་ཏེ་ད་རིས་འབདཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་དཔྱད་ཡིག་2021ཅན་མ་འདི་ཏེ་ད་འདས་པའི་གི་ཚོགས་ཐེངས་ནང་ལུ་ཏེ་གསུང་གྲོས་རྒྱས་ཤིང་རྒྱས་པ་ར་གནང་། གནང་བའི་གི་མཐའ་མ་ལུ་ཏེ་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་ཏེ་མོས་མཐུན་འབྱུང་མ་ཚུགས་པའི་གི་དོན་ཚན་ཁག་དག་པ་ཅིག་ཡོད་མི་འདི་ད་རིས་ཏེ་ད་སྤྱི་ཚོགས་ལྷན་ཞུགས་ཀྱི་ཐོག་ལས་སྦེ་ཏེ་ད་ཆ་འཇོག་གྲུབ་ཨིན་ཟེར་ཞུ་ནི། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་ལས་རིམ་འདི་ནང་ལུ་ཏེ་གྲོས་བསྡུར་གྱི་ལས་རིམ་འདི་ནང་ལུ་བྱོན་གནང་མི་ཏེ་དང་པ་ར་ བུམ་ཐང་རྫོང་ཁག་གི་ཏེ་ཆེ་བསྟོད་ཅན་གྱི་འཐུས་མི་ཏེ་མཉམ་འབྲེལ་ཚོགས་ཆུང་གི་ཁྲི་འཛིན་ཨིན་པས། ཏེ་ད་ལས་རིམ་ནང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་སྤུ་ན་ཁ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ལྷ་སྐྱིད་སྒྲོལ་མ། ཏེ་དེ་ལས་ཏེ་ད་བདེ་བ་ཐང་གོམ་དར་གྱི་ཏེ་ད་འཐུས་མི་ཏེ་ཨོ་རྒྱན་རྡོ་རྗེ། ཏེ་ད་འཐུས་མི་གསུམ་གྱིས་སྦེ་དུས་ཚོད་བཏོན་ཏེ་གིས་སྦེ་བྱོན་གནང་མི་འདི་ལུ་ཏེ་ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་དཔྱད་ཡིག་2021ཅན་མ་འདི་ཏེ་ད་ད་རེས་སྤྱི་ཚོགས་ལྷན་བཞུགས་ནང་ལུ་ཏེ་ད་འདི་ནང་ལུ་གསུང་གྲོས་ཚུ་གནང་སྟེ་གིས་སྦེ་ཏེ་ད་གྲོས་བསྡུར་ནང་ཡང་ཏེ་མ་འདྲཝ་ཅིག་གནམ་མེད་ས་མེད་ཐེབས་འབད་དགོཔ་ག་ནི་ཡང་མ་ཐོན་པར་ཏེ་ཕུན་ལེགས་ཤོམ་སྦེ་ར་ཏེ་ཆ་འཇོག་གྲུབ་གནང་ཡི་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་ནཱ་ཁྲི་འཛིན་ལུ་ཞུ་དགོ་པས་ལགས། སྤྱི་ཚོགས་དང་པའི་གི་སྐབས་ལུ་ཏེ་འདི་སྒང་དབྱིན་ལོ་2009གི་ད་ནང་ཨིན་པས་ལགས། ཏེ་འདི་ད་དཔྱད་ཡིག་གསར་རྩོམ་འབད་དེ་གིས་སྦེ་ཏེ་ལོ་10དེ་ཅིག་གི་རྒྱབ་ཁ་ལས་འཕྲི་སྣོན་འབད་དགོ་པའི་ཐོན་སོང་ལགས། ཏེ་ཨ་ནི་འབདཝ་ད་ལུ་དང་པ་ར་འཕྲི་སྣོན་འབད་དགོ་པའི་གི་གནད་དོན་ཅིག་ཏེ་ག་ཅི་ལས་བརྟེན་ཏེ་བྱུང་སོངམ་ཨིན་ན་ཏེ་འདི་གི་རྒྱབ་ཁུངས་ཅིག་ཏེ་ད་དང་པ་ར་འདི་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་མཉམ་འབྲེལ་ཚོགས་ཆུང་གི་འཐུས་མི་འདི་ཚུ་ལུ་ཏེ་ད་མི་མང་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་སྦེ་ཏེ་འདི་ནང་ལུ་ང་བཅས་ཀྱིས་གསུང་གྲོས་གནང་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་འདི་དང་གཅིག་ཁར་ལུ་ང་བཅས་ར་གི་འབྲུག་རྒྱང་བསྒྲགས་ཀྱི་ལས་རིམ་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ད་མ་གཞི་ད་ལས་སྦེ་རྡོ་རྗེ་ཁྱོད་ར་གིས་ད་ཅི་ཞུ་དོ་བཟུམ་སྦེ་ཨིན་པས། ཏེ་ང་བཅས་ཀྱི་བཅའ་ཁྲིམས་འདི་བཞེངས་ཏེ་གིས་སྦེ་2009ལུ་རྒྱལ་གཞུང་འབྲུག་གི་འགག་སྡེ་གི་བཅའ་ཁྲིམས་འདི་གསར་བཞེངས་འབད་དེ་གིས་སྦེ་ཏེ་ད་རིས་ཚུན་ཚོད་བར་ན་ལུ་ཏེ་ལོ་བཅུ་ཕྲག་གཅིག་དེ་ཅིག་ལྷག་ཙམ་ཅིག་ཡར་སོང་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ང་བཅས་ར་སྤྱིར་བཏང་མི་མང་གིས་མཁྱེན་གསལ་ཆེ། ཏེ་ད་བཅའ་ཁྲིམས་འདི་འདི་སྒང་གི་བཞེངས་པའི་གི་བཅའ་ཁྲིམས་འདི་གིས་དུས་དང་དུས་སུ་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ཡང་དེ་སྦེ་གནང་འདུག། བཅའ་ཁྲིམས་ཀྱིས་ཕན་ཐོགས་པ་ཅིན་འདི་ལག་ལེན་འཐབ་ཟེར། གལ་སྲིད་ག་དེམ་ཅིག་ཕན་མ་ཐོགས་པ་འདི་བསྐྱར་ཞིབ་འབད་དེ་གིས་སྦེ་འཕྲི་སྣོན་འབད་དགོ་དེ་གིས་ར་སྦེ་འཕྲི་སྣོན་འབད་དགོ་ཟེར། ལགས། འདི་ཕྱི་རུ་བཏང་དགོ་པའི་གི་གནད་དོན་རེ་ཐོན་འདྲཝ་ཅིག་འབད་བ་ཅིན་འདི་ཕྱི་རུ་ཨིན་རུང་བཏང་དགོ་ཟེར། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ཏེ་རོགས་གཞུང་གི་ཁ་ཐུག་ལས་ཡང་འདི་ནང་ལུ་ཏེ་ད་ད་རིས་ཀྱི་ཏེ་ད་སྤྱི་ཚོགས་ཀྱི་སྐབས་ལུ་ཚོགས་ཐེངས་ལྔ་པའི་ནང་ལུ་སྦེ་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་ད་གཞུང་གི་བཅའ་ཡིག་ཅིག་སྦེ་འཕྲི་སྣོན་གྱི་བཅའ་ཡིག་ཅིག་སྦེ་འདི་ནང་ལུ་ཏེ་ངོ་སྤྲོད་གནང་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ངོ་སྤྲོད་གནང་བའི་གི་སྐབས་ལུ་དོན་ཚན་ཁག་ཆེ་ཤོས་དག་ཅིག་ཏེ་ད་མ་པ་ད་འདི་ནང་ལུ་ཏེ་ད་གནད་དོན་ཅིག་འདི་ཁག་ཆེ་ཤོས་ར་ག་ཅི་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་རྒྱལ་གཞུང་འབྲུག་གི་འགག་སྡེ་འདི་ད་རེ་ཟེ་སྐབས་ང་བཅས་ར་གི་ཏེ་ད་དམག་སྡེ་གི་གྲལ་ཁར་ཨིནམ་བཟུམ་སྦེ་རེ་ཟེ་སྐབས་ང་བཅས་ར་གི་ཞི་གཡོགཔ་གི་གྲལ་ཁར་ཨིནམ་བཟུམ་སྦེ་ཏེ་འདི་ནང་ལུ་ཏེ་ད་སྟབས་མ་བདེ་ཁག་ཁ་ཅིག་ཡོད་ནི་འདི་གིས་ཏེ་ཕྱག་ལཱ་གནང་ཐངས་དང་འདི་གི་རིམ་པ་དང་མཇལཝ་འདྲཝ་ཅིག་འབད་བ་ཅིན་རྩ་ཁྲིམས་ཆེན་མོ་གི་དགོངས་དོན་དང་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གི་ཏེ་རྒྱལ་ཁབ་ཀྱི་བདེ་སྲུང་གི་ཏེ་འདི་ནང་ལུ་དམག་སྡེ་གི་ཆ་ཤས་ཅིག་ཨིནམ་སྦེ་རྩ་ཁྲིམས་ཆེན་མོ་ནང་ལུ་ཚུད་དེ་འདུག་ལགས། ཏེ་ཨ་ནི་སྦེ་ཨ་ནི་གི་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་ཁོང་ཏེ་དམག་སྡེ་གསུམ་འདི་ཏེ་འདྲ་མཉམ་སྦེ་ཅོག་ར་འཐདཔ་སྦེ་འདི་ནང་ལུ་ཏེ་བརྩི་འཇོག་འབད་དགོཔ་འདི་ཁག་ཆེ་ཏོག་ཏོ་སྦེ་མཇལ་ཡི་ལགས། ཏེ་ཨིན་དེ་གིས་ར་འབད་རུང་རྩ་ཁྲིམས་ཆེན་མོའི་དགོངས་དོན་འདི་ནང་ར་ཕྱོགས་གཅིག་ལས་བལྟཝ་འདྲཝ་ཅིག་འབད་བ་ཅིན་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་འདི་ནང་སྲིད་ལྷན་ཁག་གི་འོག་ལུ་སྦེ་དེ་སྦེ་ཚུད་དེ་ཡོདཔ་ད་ལུ་འདི་ནང་ལུ་ཨ་ཙི་ཅིག་ཕྱི་གསལ་ནང་གསལ་རྐྱབ་ཞིནམ་ལས་འདི་ནང་ལུ་ཁོང་ར་གི་གོ་གནས་ཀྱི་རིམ་པ་དང་འདི་དང་ཅོག་ར་འཐདཔ་སྦེ་འདི་ནང་ལུ་ཏེ་ད་ཁོང་ར་གི་ཐོབ་ལམ་དང་འཐུས་དང་འདི་ཚུ་གི་གླ་ཡོན་དང་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་ཕར་དང་ཚུར་ཨ་ཙི་ཅིག་ཕྱི་གསལ་ནང་གསལ་རྐྱབ་དགོཔ་ཡོད་ནི་འདི་གིས་ཏེ་ད་གཅིག་འདི་དོན་དག་ངོ་མ་འདི་འདི་ཨིན་པས་ཞུ་ནི་ཨིན་ལགས། གཅིག་འདི་ཏེ་ད་འགག་སྡེ་གི་གཙོ་འཛིན་དང་འདི་ཚུ་གི་ཏེ་ད་བསྐོ་བཞག་འབད་ཐངས་དང་དེ་གི་གནས་ཡུན་དང་འདི་ཚུ་གི་རིམ་པ་འདི་ཚུ་གི་ཁ་ཐུག་ལས་ཡང་ཏེ་བསྒྱུར་བཅོས་འོང་དགོ་ནི་འདི་གིས་ཏེ་ད་ཏེ་འདི་དང་རིགས་འགྲེ་རིགས་སྦེ་མ་པ་གཞུང་གི་ཁ་ཐུག་ལས་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁག་16དེ་ཅིག་དོན་ཚན་ཕྱི་རུ་བཏང་དགོ་པས། ཏེ་འདི་དང་ཅོག་ར་འཐདཔ་སྦེ་དོན་ཚན་གསརཔ་ཏེ་འདི་ནང་ལུ་གསུམ་དེ་ཅིག་གཞུང་གི་ཁ་ཐུག་ལས་གྲོས་འབུལ་ཕུལ་ནུག་ལགས། འདི་སྒང་གསུང་གྲོས་གནང་བའི་སྐབས་ལུ་འདི་དང་ཅོག་ར་འཐདཔ་སྦེ་ཏེ་ད་དོན་ཚན་ད་འཕྲི་སྣོན་ཨིནམ་འདྲཝ་ཅིག་འབད་བ་ཅིན་དོན་ཚན་བཞི་དེ་ཅིག། ཏེ་ཨིན་དེ་གིས་ར་འབད་རུང་དུས་ཕུད་སྦེ་གསུང་གྲོས་གནང་བའི་གི་ནམ་དུས་ལུ་རྒྱལ་ཡོངས་ཚོགས་འདུ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་གསུང་གྲོས་གནང་བའི་གི་ནམ་དུས་ལུ་ཏེ་ད་བཅའ་ཁྲིམས་འདི་གསུང་གྲོས་གནངམ་ད་ལུ་ཏེ་འདི་ནང་ལུ་ཡོངས་རྫོགས་སྦེ་གཟིགས་དགོཔ་འདུག་ཟེར་འབད་ནི་འདི་གིས་ཏེ་དོན་ཚན་ཧ་ལམ་34དེ་ཅིག་ར་ཏེ་འཕྲི་སྣོན་འབད་ད་ནུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་དོན་ཚན་24དེ་ཅིག་ཏེ་ད་ཕྱི་རུ་འབད་ད་ནུག་ལགས། ཏེ་དོན་ཚན་གསུམ་དེ་ཅིག་གསརཔ་བཙུགས་ནི་འབད་བའི་གི་སྐབས་ལུ་ཏེ་ང་བཅས་མར་རྒྱལ་ཡོངས་ཚོགས་སྡེ་ལས་ཨིནམ་འདྲཝ་ཅིག་འབད་བ་ཅིན་ཡོངས་བསྡོམས་ཀྱི་ཡར་ལས་རྒྱལ་ཡོངས་ཚོགས་འདུ་ནང་ལས་གསུང་གྲོས་གནང་སྟེ་སྦེ་འོང་མི་གི་དོན་ཚན་ཏེ་42དེ་ཅིག་ང་བཅས་ཀྱིས་ངོས་ལེན་སྦེ་ཆ་འཇོག་གྲུབ་སྦེ་འབད་བའི་གི་སྐབས་ལུ་ད་ཅི་ཞུ་དོ་བཟུམ་སྦེ་ཨིན། དོན་ཚན་མ་པ་ཁག་ཆེ་ཤོས་དག་ཅིག་ལུ་བརྟེན་ཏེ་གིས་སྦེ་འཕྲི་སྣོན་ནང་བཙུགས་ནུག། ཨིན་དེ་གིས་ར་འབད་རུང་གསུང་གྲོས་གནང་ཡི་གནང་ཡི་འགྱོཝ་ད་ལུ་འདི་ནང་ལུ་ཏེ་འཕྲི་སྣོན་འབད་དགོ་པའི་ལེ་ཤ་ར་ཐོན་ནུག་ཟེར་ཞུ་ནི་ཨིན། ཏེ་ཨིན་རུང་ང་ར་གིས་རྒཔོ་མ་ཚུགས་མི་འདི་ཚུ་ཏེ་ང་ར་གི་འཐུས་མི་མཉམ་རོགས་གཉིས་ཀྱིས་སྦེ་འདི་ནང་ལུ་ཏེ་ཁ་སྐོང་བཀལ་གནང་ཟེར་ཞུ་ནི་ཨིན། ལགས་སོ། ལགས་སོ། ད་འཕྲོ་མཐུད་དེ་གིས་སྦེ་ནཱ་འཐུས་མི་ལྷ་སྐྱིད་སྒྲོལ་མ་ལུ་ཞུ་གེ་ལགས། ད་མོས་མཐུན་བྱུང་མ་ཚུགས་པའི་གི་ད་དོན་ཚན་ཁག་དག་པ་ཅིག་འདུག། འདི་ནང་ལུ་མ་འགྱོ་བའི་གི་ཧེ་མ་ར་ཏེ་ད་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་འདི་ནང་ལུ་ད་མཉམ་འབྲེལ་གྱི་ཚོགས་ཆུང་ཚོགས་ཏེ་གི་སྦེ་ཏེ་ད་ཧེ་མ་མོས་མཐུན་བྱུང་མ་ཚུགས་པར་ཡོད་མི་གི་དོན་ཚན་འདི་ཚུ་ད་རིས་མོས་མཐུན་བྱུང་སྦེ་འབདཝ་ད་ལུ་ད་འདི་གྲོས་དོན་ད་འདི་ཚུ་ཏེ་མོས་མཐུན་བྱུང་ནི་གི་ཧེ་མ་མ་བྱུང་མི་འདི་ཏེ་ལ་ལུ་གིས་སླབ་དོ་བཟུམ་འབད་བ་ཅིན་ཧེ་མ་མ་བྱུང་མི་འདི་ཏེ་འདི་ཏེ་ད་ལྟོ་འབད་དེ་འབད་ས་ཅིག་རུང་ཏེ་དེ་ས་ཅིག་སྦེ་ར་ལུས་ནི་གི་ཨིན་པས་མོས་མཐུན་མ་བྱུང་པ་ར་ཟེར། ཏེ་ཨིན་དེ་གིས་འབད་ས་ཅིག་རུང་ཏེ་ད་ཚོགས་ཁང་ཕན་ཚུན་གཉིས་ཀྱི་ཏེ་མཉམ་འབྲེལ་གྱི་ཏེ་ཚོགས་ཆུང་ཚུ་གིས་ཏེ་ད་འདི་ནང་ལུ་ཞལ་འཛོམས་ཚུ་ཚོགས་ཞིནམ་ལས་ཞིབ་འཚོལ་གྱི་ཐོག་ལས་ཏེ་ད་བདེ་སྒྲིག་ཅིག་ག་དེ་སྦེ་འབྱུང་ཚུགས་ཅི་ག་གི་ད་དེ་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་ག་ར་ལུ་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ཅི་ང་བཅས་མཉམ་འབྲེལ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ད་རེས་ང་བཅས་ལུ་དེ་བཟུམ་གྱི་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མཉམ་འབྲེལ་ཚོགས་ཆུང་འདི་ར་དོན་གཅོད་ར་ཨ་ནི་ཚོགས་ཁང་ཕན་ཚུན་གཉིས་ལགས། ད་ཨ་ནཱ་ལུ་ཏེ་ང་བཅས་ར་དོན་ཚན་འདི་ཚུ་ཏེ་འཕྲལ་འཕྲལ་སྐབས་མ་པ་ཨ་ནི་སྦེ་མོས་མཐུན་བྱུང་མ་ཚུགས་མི་འདི་གཙོ་བོ་ར་ང་ར་གིས་འབད་བ་ཅིན་འདི་ད་ཧེ་མ་མོས་མཐུན་བྱུང་མ་ཚུགས་མི་འདི་ད་ལྟོ་ཡང་བྱུང་མི་ཚུགས་ཟེར་བའི་གི་ལོ་རྒྱུས་མེན་པར་ཏེ་ཨ་ཙི་ཙི་ཧ་གོ་ཐངས་ཀྱི་ཁྱད་པར་ཅིག། དེ་ལས་རང་རང་སོ་སོ་ད་དཔེར་ན་འཐུས་མི་ངོ་རྐྱང་བཟུམ་ཅིག་འབད་རུང་དེ་གི་ནང་གནད་དོན་འདི་ཚུ་ཧ་གོ་ཐངས་ཀྱི་ཁྱད་པར་ཅིག་འབདཝ་ད་དེ་སྦུག་ན་བཙུགས་ཏེ་གི་སྦེ་གསུང་གྲོས་མ་གནང་ཚུན་ཚོད་ལེགས་ཤོམ་སྦེ་ཧ་མི་གོ་ཡ་ལགས། ད་ཨ་ནི་འབད་ནི་འདི་གིས་ད་ཅི་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ད་དོན་ཚན་དགུ་དེ་ཅིག་གུ་མོས་མཐུན་བྱུང་མ་ཚུགས་པ་ལས་བརྟེན་ཏེ་གི་སྦེ་དེ་ལས་ང་བཅས་ར་མཉམ་འབྲེལ་ཚོགས་ཆུང་ཅིག་ཚོགས། མཉམ་འབྲེལ་ཚོགས་ཆུང་ནང་ལུ་ཏེ་ཡོདཔ་ཅིག་ཞལ་འཛོམས་ར་ཁག་10་དེ་ཅིག་ལགས། ཏེ་འབྲེལ་བ་ཡོད་པའི་ལྷན་ཁག་ལས་སྡེ་དེ་ལས་མི་ངོམ་དེ་དང་འདྲཝ་སྦེ་ད་ལ་ཅིག་གི་འགོ་འཛིན་པ་ང་བཅས་ར་གི་ཏེ་ནང་སྲིད་བློན་པོ་ཨིན་མས། དེ་ལས་ང་བཅས་ར་ཐ་ན་ང་བཅས་ཀྱི་མི་རྗེ་བློན་ཆེན་དེ་ལས་མི་རྗེ་ཚོགས་དཔོན་མི་རྗེ་ཁྲི་འཛིན་ཏེ་ག་ར་དང་གཅིག་ཁར་གསུང་གྲོས་འདི་ཚུ་སྦུག་ན་བཙུགས་ཏེ་གི་སྦེ་གསུང་གྲོས་གནང་བའི་གི་ནམ་དུས་ལུ་ད་ཅི་ང་གིས་ཞུ་དོ་བཟུམ་སྦེ་ཨ་ཙི་ཙི་ཧ་གོ་མ་གོ་གི་ཁྱད་པར་ཅིག། དེ་ལས་ལེགས་ཤོམ་སྦེ་མ་གི་ཚོགས་ཆུང་གིས་གསུང་གྲོས་གནང་མི་འདི་ཏེ་ཡར་ལུ་གསུང་གྲོས་གནངམ་ད་ཏེ་གཉིས་ཆ་ར་གསུང་གྲོས་ཏེ་སྤྱི་ཚོགས་ཁང་འབདཝ་ད་མ་ཡང་གསུང་གྲོས་གནང་། ཚོགས་འདུ་ནང་ཡང་གསུང་གྲོས་གནང་། ཚོགས་སྡེ་ནང་གསུང་གྲོས་གནང་འབདཝ་ད་གཅིག་གིས་གཅིག་གི་ཏེ་གསུང་གྲོས་ག་དེ་སྦེ་གནང་མི་ན་གྲོས་བསྟུན་འདི་ཚུ་ག་དེ་སྦེ་འབདཝ་ཨིན་ན་དེ་མཇལ་ནི་གི་གོ་སྐབས་མ་ཐོབ་འབདཝ་ད་ལུ་ཏེ་ཨ་ཙི་ཧ་མ་གོ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨ་ནི་མཉམ་འབྲེལ་ཚོགས་ཆུང་གིས་སྦེ་ལེགས་ཤོམ་སྦེ་དབྱེ་བ་ཅིག་ཏེ་དེ་བཙུགས་དགོ་པའི་གསརཔ་བཙུགས་བཙུགསཔ་ཨིན་པ་ཅིན་ག་ཅི་སྦེ་བཙུགས་དགོཔ་ཨིན་ན། དེ་ལས་བསྐྱར་ཞིབ་འབད་འབདཝ་ཨིན་པ་ཅིན་ག་ཅི་སྦེ་བསྐྱར་ཞིབ་འབད་འབདཝ་ཨིན་ན། ད་དེ་ཚུ་ག་ར་ལེགས་ཤོམ་སྦེ་གསུང་གྲོས་གནང་བའི་གི་ནམ་དུས་ལུ་དེ་ལས་མོས་མཐུན་བྱུང་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་མས་ཟེར་ཞུ་ནི། ཏེ་ད་རེས་དོན་ཚན་ཏེ་དགུ་མོས་མཐུན་མ་བྱུང་མི་འདི་ད་རེས་མཉམ་འབྲེལ་ཚོགས་ཆུང་གིས་གནམ་མེད་ས་མེད་ཏེ་མོས་མཐུན་གྱི་ཐོག་ལས་ར་གནམ་མེད་ས་མེད་ཏེ་ཨིན་ཅི་མིན་ཅི་མང་པོའི་གི་ཐོག་ལས་མེན་པར་མང་ཤོས་ཅིག་ཏེ་རུང་མོས་མཐུན་གྱི་ཐོག་ལས་གསུང་གྲོས་གནང་འབདཝ་ད་དེ་སྦེ་བྱུང་ཡི་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་འཐུས་མི་ཨོ་རྒྱན་རྡོ་རྗེ་ལུ་ལགས། ཏེ་གཙོ་བོ་ར་འདི་ནང་ལུ་ང་བཅས་ཀྱིས་ད་དོན་ཚན་འདི་ཚུ་རེ་རེ་རེ་སྦེ་བལྟ་སྦེ་འབདཝ་ད་ལུ་ཏེ་ད་དོན་ཚན་གསརཔ་ཅིག་ཏེ་16་པའི་གི་ཏེ་ཀ་དང་ཁ་ཟེར་ཏེ་འདི་ནང་ལུ་ཚུད་དེ་གི་འདུག་ལགས། རྒྱལ་གཞུང་འབྲུག་གི་འགག་སྡེ་གིས་རྒྱལ་ཁབ་ཀྱི་བདེ་སྲུང་དང་དམག་སྡེའི་ཆ་ཤས་ཏེ་ད་གལ་ཆེན་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་དངུལ་ཕོགས་ཐོབ་ལམ་དེ་ལས་ཏེ་ད་འདི་ཚུ་ཡང་བསྟན་སྲུང་དང་སྐུ་སྲུང་འདྲ་མཉམ་བཟོ་དགོ་པའི་གི་དམིགས་དོན་ཅིག་དོན་ཚན་ཅིག་དང་གནད་དོན་ཅིག་འདི་ནང་ཚུད་དེ་འདུག། ཏེ་ད་ལྟོ་ཚུན་ཚོད་རིང་ལུ་འདི་ཚུ་ག་དེ་ཅིག་སྦེ་འཇའ་ལུས་ལུས་སོཔ་ཨིན་ན་གི་ཏེ་ད་གསུང་གྲོས་རེ་ཏེ་ག་དེ་སྦེ་བྱུང་ཡོད་ག་ཅིག་འདི་སྐོར་ལས་གསུང་གནང་ཚུགས་པ་ཅིན་ལགས། ལགས་སོ་བཀའ་དྲིན་ཆེ་ལགས། ད་དང་པ་ར་ང་བཅས་ནཱ་འབྲུག་རྒྱང་བསྒྲགས་ཀྱི་ང་བཅས་གསུམ་ནཱ་ལུ་གདན་འདྲེན་ཏེ་གི་སྦེ་ནཱ་བཞུགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དེ་བཟུམ་སྦེ་ར་ད་རིས་ནཱ་དངོས་མཐོང་གི་ཏེ་ལས་རིམ་བཟུམ་སྦེ་ཡོངས་ལུ་ཏེ་ཕྱི་རུ་དེ་ལས་དང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཐད་ཀར་ནཱ་གི་དྲི་བ་གི་ཏེ་ལན་ཞུ་དཔ་འདྲཝ་ཅིག་འབད་བ་ཅིན་ད་དོན་ཚན་16་པའི་གི་ཁ་པར་ཏེ་ནཱ་ལས་དྲི་བ་བཀོད་དོ་བཟུམ་སྦེ་ར་ཨིན་མས་ལགས། ད་དེ་ནང་ལུ་ང་བཅས་ར་ཐོབ་ལམ་འདི་ཚུ་གི་རིམ་པ་གི་ཐད་ཁར་ལྷོདཔ་ད་ལུ་ལགས། མ་པ་མ་གཞི་འདི་ནང་ལུ་ཧེ་མ་གི་2009་གི་བཅའ་ཁྲིམས་ནང་ལེགས་ཤོམ་སྦེ་ར་གཟིགས་པ་ཅིན་ལགས། ལགས། དོན་ཚན་ཅིག་ཡོད་པས་ལགས། ང་གིས་དོན་ཚན་བཅུ་རེ་མིན་འདུག། དེ་འབདཝ་ད་དོན་ཚན་ཅིག་ག་དེ་སྦེ་ཡོད་ཟེར་བ་ཅིན་འགག་སྡེ་གི་ཏེ་ཐོབ་ལམ་དང་དངུལ་ཕོགས་འདི་ཚུ་ཡང་ད་དངུལ་ཕོགས་ལྷན་ཚོགས་ཀྱིས་སྦེ་འདི་དང་འདི་ཚུ་ལུ་ཏེ་ཁོང་གི་ཐོབ་ལམ་འདི་ཚུ་ཡང་དངུལ་ཕོགས་ལྷན་ཚོགས་ཀྱིས་སྦེ་བཟོ་ནི་སྦེ། ལགས། དེ་ནང་ལུ་བཀོད་དེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་གཞུང་གཉིས་པ་གི་སྐབས་ལུ་ཏེ་ཨ་ནི་དངུལ་ཕོགས་ལྷན་ཚོགས་ཀྱིས་ཏེ་ཞི་གཡོགཔ་འདི་ཚུ་གི་དངུལ་ཕོགས་འདི་ཏེ་བསྐྱར་བཟོ་འབད་བའི་གི་ནམ་དུས་ལུ་ཏེ་རོགས་འགག་སྡེ་འདི་ཏེ་ག་དེ་སྦེ་ཏེ་ཟ་ལུས་ཤོར་ཤོརཝ་ཨིན་ན་ཏེ་ང་གིས་ཏེ་ཧ་གོ་མ་ཚུགས་ཞུ་ནི། ལགས་སོ། དེ་འབདཝ་ད་ལུ་བཅའ་ཁྲིམས་ནང་འདི་གསལ་རི་རི་སྦེ་འདུག་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ཁོང་འགག་སྡེ་འདི་ཚུ་ཏེ་དངུལ་ཕོགས་ཡར་སེང་མ་ཐོབ། ཏེ་ནཱ་ལས་འབད་བ་ཅིན་ཏེ་དངུལ་ཕོགས་ལྷན་ཚོགས་ཀྱིས་འབད་བ་ཅིན་འདི་གང་ཏེ་ལོ་རྒྱུས་འབད་བ་ཅིན་ཏེ་ཨ་ནི་སྦེ་ཨིན་མས་ལགས། ཏེ་དངུལ་ཕོགས་ལྷན་ཚོགས་ཀྱིས་འབད་བ་ཅིན་ད་འགག་སྡེ་གི་ཏེ་དངུལ་ཕོགས་འདི་ཚུ་ཏེ་ཕར་ཏེ་རོགས་དམག་སྡེ་ཁག་གཉིས་ཏེ་བསྟན་སྲུང་དང་སྐུ་སྲུང་དང་འདྲ་མཉམ་ཨིན་ཟེར། ཏེ་ཁོང་གིས་ཕར་ལས་ཏེ་གནང་འོང་ཟེར་ཨ་ནི་སྦེ་ལུས་ལུསཔ་མས་ཟེར། ཏེ་ཕར་ལས་འབད་བ་ཅིན་ཏེ་ཕར་གྱི་སེམས་ད་ལུ་ད་ཁོང་འདི་ཕར་ཏེ་ནང་སྲིད་ལྷན་ཁག་གི་འོག་ལུ་ཨིན། ཏེ་ཞི་གཡོགཔ་བཟུམ་ཅིག་ཨིན། ཏེ་ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་ ད་དངུལ་ཕོགས་ལྷན་ཚོགས་ཀྱིས་སྦེ་ར་གནང་ནི་བསྐྱར་བཟོ་འབད་དེ་གནང་ནི་ཨིན་ཟེར། ཏེ་བར་ན་ལས་ཨ་ནི་སྦེ་གཟའ་ལུས་ཤོར་ཤོརཝ་ཨིན་ཟེར་ཨིན་མས་ལགས། ད་ཁོང་གིས་ང་བཅས་ལུ་བཤད་དོ་བཟུམ་འབད་བ་ཅིན་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་འབད་བ་ཅིན་ང་བཅས་ཀྱིས་ནཱ་འཕྲི་སྣོན་འབད་མི་གི་ནང་ལུ་ཧིང་སངས་ས་སྦེ་ཨ་ནི་འདི་ཏེ་ནཱ་ལས་ཕར་གཟའ་ལུས་ཤོར་ནི་མེདཔ་ཅིག་སྦེ་ཏེ་ནཱ་ལས་ཕར་འབད་བ་ཅིན་ཁོང་གི་ཐོབ་ལམ་ཏེ་ཁོང་གི་ཟླ་རིམ་གྱི་དངུལ་ཕོགས་དང་གཞན་ཐོབ་ལམ་འདི་ཚུ་ག་ར་ཏེ་བརྟན་སྲུང་དང་སྐུ་སྲུང་ཏེ་འདྲ་མཉམ་ཨིན་ཟེར་ཏེ་གསལ་རི་རི་སྦེ་བཀོད་དེ་ཡོད་ལགས། ཏེ་ནཱ་ལས་ཕར་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་གཟའ་ལུས་མི་ཤོར་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ཏེ་འདི་ནང་ལུ་ད་དོན་ཚན་འདི་ཚུ་ཁག་ཆེ་བ་ལུ་བརྟེན་ཏེ་གིས་སྦེ་འདི་ཚུ་ཏེ་ད་སྤྱི་ཚོགས་ལྷན་བཞུགས་ནང་ལུ་སྦེ་གསུང་གྲོས་གནང་མི་འདི་འདི་ལས་བརྟེན་ཏེ་ཨིན་པས། ཏེ་ད་ཁ་སྐོང་རེ་ཏེ་ད་འདི་ལུ་གསལ་ནི་ཡོད་པ་ཅིན་གོ་སྐབས་ཕུལ་གེ་ལགས། ཏེ་མེདཔ་འགྱོ་རྒྱུ་འབད་བ་ཅིན་ང་བཅས་ཀྱི་འགན་ཁུར་འདི་ནང་ལུ། ལགས། ད་འདི་ནང་ལུ་མ་པ་ད་ང་རའི་གི་མཉམ་རོགས་གཉིས་ཀྱི་ཁ་ཐུག་ལས་འདི་ནང་ལུ་ཧིང་སངས་ས་སྦེ་ར་ཞུ་གནང་ཡི་ལགས། ཏེ་ད་ང་བཅས་དང་པ་ར་ཏེ་ང་བཅས་མཉམ་འབྲེལ་ཚོགས་ཆུང་ནང་ལུ་འདི་དོན་ཚན་དགུ་ཞལ་འཆམ་མ་བྱུང་མི་གི་ཏེ་གསུང་གྲོས་གནང་བའི་གི་ནམ་དུས་ལུ་ཏེ་འདི་ནང་ལུ་ང་བཅས་ཀྱིས་ཏེ་ང་བཅས་ར་གི་ནང་འཁོད་ཀྱི་གསུང་གྲོས་ལེ་ཤ་ཅིག་ར་གནངམ་མ་ཚད་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ང་བཅས་ཀྱི་ཁྲིམས་བཟོ་གི་བྱ་བའི་གནད་སྤྱོད་འདི་དང་འཁྲིལ་ཏེ་གིས་སྦེ་ཏེ་འདི་ནང་ལུ་ཏེ་གཙུག་སྡེ་ང་བཅས་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་ཡང་ང་བཅས་ཀྱིས་གསུང་གྲོས་གནང་། ལགས། ཏེ་འདི་དང་གཅིག་ཁར་ལུ་ང་བཅས་ར་གི་ནང་འཁོད་འཐུས་མི་ཨིནམ་འདྲཝ་ཅིག་འབད་བ་ཅིན་འཐུས་མི་12ཡོད་ལགས། ང་བཅས་མཉམ་འབྲེལ་ཚོགས་ཆུང་ནང་ལགས། འདི་དང་ཅོག་ར་འཐདཔ་སྦེ་ཏེ་ང་བཅས་ཀྱིས་ཚོགས་ཆུང་དྲུང་ཆེན་གཉིས་སྦེ་སྦེ་ཏེ་འགོ་འདྲེན་འཐབ་ཞིནམ་སྦེ་ང་བཅས་ཀྱིས་ནཱ་ལུ་ཏེ་ང་བཅས་ར་གི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གི་ཏེ་ཡིག་ཚང་ནང་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ང་བཅས་ཀྱི་གྲོས་དོན་འདི་ཚུ་ཏེ་འཐུས་མི་འདི་ཚུ་རང་རང་སོ་སོ་གི་འདེམས་ཁོངས་ནང་ལས་ཕར་ཏེ་བྱོནམ་ད་ཡང་འདི་ནང་ལུ་འབྲེལ་བ་ཡོད་པའི་གི་ཏེ་ད་འགོ་དཔོན་ཚུ་དང་གཅིག་ཁར་ཡང་ང་བཅས་ཀྱིས་ལུགས་ཡངས་ཀྱི་ཐོག་ལས་ཨིན་རུང་འདྲ་གཞུང་འབྲེལ་དུ་ཨིན་རུང་འདྲ་གསུང་གྲོས་རེ་གནང་བའི་གི་སྐབས་ལུ་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཕན་ཐོགས་བྱུང་ནི་འདི་གིས་ར་ད་རེས་ང་བཅས་ཀྱིས་ཡང་ད་མཉམ་འབྲེལ་ཚོགས་ཆུང་གིས་གསུང་གྲོས་གནང་བའི་གི་ནམ་དུས་ལུ་ཡང་ཏེ་ང་བཅས་ར་གི་སྤྱི་ཚོགས་ནང་ལུ་ལྷན་བཞུགས་ནང་ལུ་ད་རེས་ཏེ་ད་ཡང་བཞུགས་མི་གི་ཏེ་མི་རྗེ་བློན་ཆེན་ལས་གཙོས་ཏེ་གིས་སྦེ་འདི་ནང་ལུ་ཏེ་ད་ཡང་ལྷན་རྒྱས་ཚུ་དང་དེ་ལས་ད་འདི་དང་འདྲཝ་སྦེ་ཏེ་ང་བཅས་ར་གི་ཚོགས་སྡེ་གི་མི་རྗེ་ཁྲི་འཛིན་དེ་ལས་ཏེ་ད་མར་སྤྱི་ཚོགས་ཀྱི་འཐུས་མི་ག་ར་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་གནང་སྦེ་ཏེ་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་འགྱོ་ནི་འདི་གིས་ཏེ་ང་བཅས་མཉམ་འབྲེལ་ཚོགས་ཆུང་ནང་ཏེ་ལཱ་འབད་མི་འདི་ཚུ་ཡང་ཏེ་ད་དཔེ་སྦེ་ཞུ་འགྱོ་བ་ཅིན་ད་ང་བཅས་རྒྱལ་ཡོངས་ཚོགས་འདུ་འདི་ད་རེས་ཚོགས་ཐེངས་མཇུག་ཨིན་ལགས། ཏེ་ཚོགས་ཐེངས་མཇུག་གི་སྐབས་ལུ་ཚོགས་རྒྱན་ཡང་ག་ར་གིས་བརྒྱ་ཆ་ལས་བརྒྱ་ཆ་གནང་། འདི་དང་ཅོག་ར་འཐདཔ་སྦེ་ཏེ་ད་ཕྱག་ཡར་སེང་གི་ཐོག་ལས་དོན་ཚན་རེ་སྦེ་ཕྱག་ཞུ་སྒྲུབ་དགོ་འདི་གིས་ར་འབད་རུང་འདི་ནང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཞིནམ་སྦེ་ཏེ་འབད་བའི་གི་སྐབས་ལུ་ཏེ་ད་ང་བཅས་འདི་གནམ་མེད་ས་མེད་བསམ་རྫོགས་ཡི་ལགས། ལགས་སོ། ཏེ་གནད་དོན་མཇུག་ཅིག་ཨིན་པས་ཟེར་འདི་གི་ཐོག་ཁར་ལུ་དོ་རུང་ཏེ་ད་ཡར་གསུང་གྲོས་འདི་ཚུ་ཡང་ཞིབ་ཞིབ་སྦེ་གནང་མ་ཚད་རྒྱབ་སྐྱོར་ཡང་མ་ཐུབ་ཐུབ་སྦེ་གནང་བའི་གི་སྐབས་ལུ་གནམ་མེད་ས་མེད་ལེགས་ཤོམ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ལགས་སོ། ཏེ་གཅིག་འདི་ད་ནི་ཁོང་གི་འཐུས་དང་ཐོབ་ལམ་དང་འདི་ཚུ་གི་ཐད་ཁར་ཡོདཔ་ད་ལུ་ང་ར་གིས་ཏེ་ད་ཅི་ད་བདེ་བ་ཐང་གོམ་དར་གྱི་ཏེ་ད་འཐུས་མི་མཉམ་རོགས་ཀྱིས་ནཱ་ལུ་ཞུ་དོ་བཟུམ་སྦེ་ཨིན་པས་ལགས། དེ་སྒང་དངུལ་ཕོགས་ལྷན་ཚོགས་ཀྱིས་གསུང་གྲོས་གནང་བའི་གི་སྐབས་ལུ་ཏེ་དངུལ་ཕོགས་ལྷན་ཚོགས་ཀྱི་ཐུགས་བཞེད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁོང་ཏེ་རྒྱལ་གཞུང་བསྟན་སྲུང་དམག་སྡེ་དང་རྒྱལ་པོའི་སྐུ་སྲུང་གི་དམག་སྡེ་དང་ཏེ་ཅོག་ར་འཐདཔ་སྦེ་ཁོང་གིས་འདི་ཏེ་ད་ཐོབ་ལམ་འདི་ཚུ་ཕར་གསུང་གྲོས་གནང་འོང་ཟེར་མནོ་སྡོད། ཏེ་ཕར་གྱི་ཁ་ཐུག་ལས་ཏེ་དངུལ་ཕོགས་ལྷན་ཚོགས་ཀྱི་འོག་ལུ་ཏེ་ད་ཚུད་ནི་འདི་གིས་ཏེ་ད་ཞི་གཡོགཔ་ཅིག་བཟུམ་སྦེ་མནོ་བསམ་བཏང་སྟེ་གིས་སྦེ་དངུལ་ཕོགས་ལྷན་ཚོགས་ཀྱིས་གསུང་གྲོས་གནང་འོང་ཟེར་སྡོད་པས། ཏེ་རོགས་ཁོང་དངུལ་ཕོགས་ཡར་སེང་ཡང་མ་ཐོབ་པར་ཟླ་ངོ་ལྔ་དྲུག་དེ་ཅིག་ལུས་སོང་བའི་གི་ལོ་རྒྱུས་ཨིན་པས་ལགས། ལགས་སོ། ད་ཨ་ནི་འབད་ནི་འདི་གིས་ད་རེས་དེ་བཟུམ་གྱི་ཟག་ལུས་མི་ཤོར་ནི་གི་དོན་ལས་ཧིང་སངས་ས་སྦེ་རོགས་དྲག་ཁག་གསུམ་འདི་ཤོ་ཚོང་སྦེ་ཨིན་ཟེར་ཟེར་བའི་སྒང་ལས་འདི་ནང་ལུ་སྟབས་བདེ་ནི་མས་ཟེར་བའི་འདི་ང་བཅས་ཀྱིས་ཐག་བཅད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་གྲུབ་འབྲས་སྦོམ་ཤོས་ཅིག་འདི་ཨིན་པས་ལགས། ཏེ་ད་ད་རེས་རྒྱལ་གཞུང་འབྲུག་གི་འགག་སྡེ་འདི་ཏེ་ད་ཕྱི་སེལ་ནང་སེལ་རྐྱབ་སྟེ་གིས་སྦེ་ཏེ་ད་དམག་སྡེ་གཉིས་དང་ད་བསྟན་སྲུང་དང་ཏེ་དེ་བཟུམ་སྦེ་སྐུ་སྲུང་ཏེ་ད་འདྲ་མཉམ་སྦེ་ཏེ་བརྩི་འཇོག་འབད་དགོ་པའི་གི་སྐོར་ལས། ད་འདི་ནང་ལུ་ད་གྲོས་དོན་ཚུ་ང་བཅས་ཀྱིས་དོན་ཚན་ཚུ་དེ་སྦེ་བལྟ་འབདཝ་ད་ལུ་འདི་ནང་ལུ་ཁག་ཆེ་ཤོས་ཅིག་ད་ཐོབ་ལམ་དང་ཏེ་དེ་བཟུམ་སྦེ་ད་དེ་ཚུ་གི་སྐོར་ལས་འདི་ད་ད་ཅི་གོང་ལས་གསུངས་གནང་སྟེ། ད་འདི་ནང་ལུ་འགན་ཁུར་ཅིག་ཚུད་དེ་འདུག་ལགས། ད་འགན་ཁུར་གཙོ་བོ་ཅིག་འདི་ནང་ལུ་ད་བཅའ་ཁྲིམས་འདི་རེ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 ་སྦེ་འགྱོ་བ་ལུ་ང་བཅས་དུས་ཚོད་མིན་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་མོས་མཐུན་བྱུང་མ་ཚུགས་པའི་གི་ཏེ་ད་དོན་ཚན་འདི་ཚུ་གཞི་བཞག་སྟེ་གིས་སྦེ་འབདཝ་ད་ལུ་འདི་ནང་ལུ་འགན་ཁུར་འདི་ཏེ་ད་འདི་ནང་གཙོ་བོ་ཅིག་སྦེ་ཚུད་འདུག། འདི་ནང་ལུ་འགན་ཁུར་གཙོ་བོ་ཅིག་ག་ཅི་ཚུད་དེ་ཡོད་ག་ཅིག་ནཱ་ཁ་གསལ་ཅིག་རྐྱབ་སྟེ་གིས་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། ཨ་ནི་མ་པ་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཅིག་འདི་ཨ་ནི་41པ་ག་པ་འདི་མས། ད་ཨ་ནཱ་ལུ་འགན་ཁུར་ནང་ཏེ་ཧེ་མ་འབད་བ་ཅིན་རོགས་དཔྱད་ཡིག་ནང་ག་དེ་སྦེ་འདུག་ཟེར་བ་ཅིན་ད་དེ་ཚུ་འདི་ག་ར་ཅོག་ཅིག་འབདཝ་ལགས། ད་རྩོད་གཞི་དང་ཉེས་ཅན་ཚུ་ཤེས་རྟོགས་འབད་ནི་དེ་ལས་ཉེས་ཅན་ཚུ་འཛིན་བཟུང་འབད་ནི་ཞིབ་དཔྱད་འབད་ནི་ཉེས་འཛུགས་འབད་ནི་དེ་ལས་དེ་གི་རྗེས་སུ་དེ་ལས་བཤེས་གཉེར་འབད་དགོ་ཟེར་འདུག་ལགས། ད་ཨིན་རུང་ཡང་ཚོགས་འདུ་ནང་རྒྱལ་ཡོངས་ཚོགས་འདུ་ནང་གསུང་གྲོས་གནང་མི་གི་ནམ་དུས་ལུ་ད་བཤེས་གཉེར་འབད་ནི་འདི་ཏེ་ད་རྩོད་དཔོན་ཡོངས་ཁྱབ་ལུ་ཏེ་ཕར་སྤྲོད་དགོ་ཟེར་སྨོ་ལགས། ཕར་བཏང་དགོ་ཟེར། ད་དེ་གཞན་མི་ཞིབ་དཔྱད་འབད་ནི་དང་དེ་ཚུ་མ་གཏོགས་ཏེ་བཤེས་གཉེར་ཉེས་བཤེར་འབད་ནི་འདི་ལགས། སྙན་ཞུ་འབད་ནི་འདི་ཏེ་རྩོད་དཔོན་ཡོངས་ཁྱབ་ལུ་གནང་དགོ། ཏེ་འགག་སྡེ་ལུ་ཏེ་མི་བཏུབ་ཟེར་ཏེ་ཁོང་གིས་དེ་སྦེ་ཚོགས་འདུ་ནང་གསུང་གྲོས་དེ་སྦེ་གནང་ཡར་སོ་ནུག་ཟེར་ཞུ་ནི། དེ་ལས་ང་བཅས་ཚོགས་སྡེ་ནང་ལུ་ལྷོད་པའི་སྒང་ལས་ད་ཨ་ནི་འདི་ཏེ་འགན་ཁུར་ཅིག་མ་གཞི་འདི་རུང་འགན་ཁུར་ལས་བལྟ་བ་ཅིན་ནི་འགན་ཁུར་ཐེབས་ཨིན་མས་ཟེར་ཞུ་ནི་ལགས། རྒྱལ་གཞུང་འབྲུག་གི་འགག་སྡེ་ལུ། ཏེ་ཨིན་རུང་ད་རེས་ཀྱི་གནས་སྟངས་ཏེ་ལེགས་ཤོམ་སྦེ་ང་བཅས་ར་གི་རྒྱ་ནང་ལུ་གནས་སྟངས་འདི་གཟིགསཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་འདི་དང་འཁྲིལ་ཏེ་གི་སྦེ་ས་གནས་ལས་ཕར་ད་དཔེར་ན་ང་བཅས་ར་དོ་དམ་ལོ་བཙོན་ཁང་ལོ་ཡང་བཙོན་དང་ན་གཞོན་གྱི་ཁྲིམས་འགལ་གྱི་ལྟེ་བ་འདི་ཚུ་ནང་ལས་ཕར་ཏེ་འགྱོ་སྟེ་བལྟ་སྟེ་འབདཝ་ད་ལུ་དེ་ནང་ལུ་སྟབས་མ་བདེཝ་ལེ་ཤ་མཇལ་ཡི་ལགས། ད་ཨ་ནི་ཚུ་མང་ཤོས་ཉེས་པ་ཡང་དྲགས་ཀྱི་ཏེ་འདི་ཚུ་ནང་ལུ་ག་ར་ཉེས་བཤེར་འདི་ཏེ་ང་བཅས་ར་རྩོད་དཔོན་ཡོངས་ཁྱབ་ལུ་འབད་ད་པ་ཅིན་རྩོད་དཔོན་ཡོངས་ཁྱབ་ལུ་ད་ལྟོ་མི་སྟོབས་འདི་ལངམ་སྦེ་མིན་འདུག་ལགས། ཏེ་ལངམ་སྦེ་མེད་པའི་སྒང་ལས་རྫོང་ཁག་ཁལ་གཅིག་གི་རྩིས་ཞིབ་ཕྱེ་དགོ་པས། དེ་དང་འདྲཝ་སྦེ་གཞུང་གི་རྩིས་ཞིབ་ཟེར་ཅིག་ཏེ་རྩོད་དཔོན་ཡོངས་ཁྱབ་ཀྱིས་ཕྱེ་དགོ་པས་འབདཝ་ད་ལུ་ཏེ་དེ་ནང་ལུ་མི་སྟོབས་སྦེ་ལངམ་སྦེ་མིན་འདུག། ཏེ་དོ་དམ་འོག་ལུ་བཙོན་ཁང་ནང་ལས་ཕར་མི་ཉེས་པ་ཡང་དྲགས་ལས་བརྟེན་ཏེ་མི་མ་ཤོངམ་སྡོད་ནི་མས། དེ་འབད་ནི་གི་ཨ་ནི་གི་འགན་ཁུར་འདི་རུང་བཅའ་ཁྲིམས་བཟུམ་སྦེ་ར་ད་ང་བཅས་ཀྱིས་འབད་བ་ཅིན་ཏེ་ཁྲིམས་སྲུང་འགག་སྡེ་ལུ་རྒྱལ་གཞུང་འབྲུག་གི་འགག་སྡེ་ལུ་སྦེ་ཏེ་ལོག་སྟེ་ར་བཞག་ནི་ཡོདཔ་ཅིག་ཟེར། ད་ཨ་ནི་འདི་ཏེ་མོས་མཐུན་བྱུང་མ་ཚུགསཔ་ཨིན་ཟེར་ཞུ་ནི། ཨིན་རུང་ད་རེས་གསུང་གྲོས་འདི་མ་ཐུབ་ཐུབ་སྦེ་གནང་། ཏེ་ང་བཅས་ར་འབྲེལ་བ་ཡོད་པའི་ལྷན་ཁག་ཨིན་རུང་ཏེ་ང་བཅས་ར་ད་མཉམ་འབྲེལ་ཚོགས་ཆུང་ཟེར་ང་ལས་ད་ཅི་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་གཞུང་སྐྱོང་ལྡོག་ཕྱོགས་ཚོགས་སྡེ་གསུམ་ཆ་ར་ཡོདཔ་ད་ད་ང་བཅས་ར་ལེགས་ཤོམ་སྦེ་ནང་ན་གི་གནས་སྟངས་འདི་ཚུ་ལེགས་ཤོམ་སྦེ་ཧ་གོ་སྟེ་གི་སྦེ་ད་ག་ར་གིས་འདི་ཁག་ཆེ་ཟེར་སྨོ་ལགས། རྒྱལ་ཁབ་ད་ལྟོ་གཙོ་བོ་ར་མི་སེར་གྱི་སྟབས་མ་བདེཝ་དང་དེ་ལས་དཀའ་ངལ་འདི་ཚུ་སེལ་ཐབས་ལུ་ཏེ་ཨིན་ནི་འདི་རྒྱལ་གཞུང་འབྲུག་གི་འགག་སྡེ་ལུ་འགན་ཁུར་ཐེབས་ཨིན་མས། ཨིན་རུང་ཨ་ནི་ཐེབས་འདི་ད་མི་སེར་གྱི་ཁེ་ཕན་ལུ་བལྟ་སྟེ་གི་སྦེ་ད་ལྟོ་ལོག་སྟེ་ར་ཁོང་ལུ་ཕུལ་ཏེ་ཡོད་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། ད་ཉེས་བཤེར་འབད་ནི་གི་དོན་ལུ་ཏེ་ད་མི་སྟོབས་མེད་པའི་གི་སྐོར་ལས་གསུངས་གནང་དེ་ལགས། ད་མི་སྟོབས་མེདཔ་འདྲཝ་ཅིག་འབད་བ་ཅིན་ད་ད་ལྟོ་རྒྱལ་གཞུང་འབྲུག་གི་འགག་སྡེ་ལུ་ཏེ་ད་འདི་ཚུ་ད་འགན་ཁུར་འདི་ཚུ་ཏེ་འཕྲོ་མཐུད་དེ་ར་འབག་དགོ་པའི་གི་ཏེ་ད་དེམ་ནང་ཚུད་དེ་འདུག། ཏེ་ཨ་ནི་འབདཝ་ད་ཁྲིམས་སྲུང་འགག་སྡེ་ནང་ལུ་འདི་ཉེས་བཤེར་འབད་ནི་གི་དོན་ལུ་ཏེ་མི་སྟོབས་ལངམ་སྦེ་འདུག་པ་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ནི་ད་ལྟོ་ནཱ་ཕུ་ནེ་ཧ་གིས་འཐུས་མི་གིས་ནཱ་ཞུ་དོ་བཟུམ་སྦེ་ར་ཨིན་མས། ད་ད་ཅི་ཨ་ནི་གི་གསུང་གྲོས་འདི་ཚོགས་ཁང་ནང་ཡང་བྱུང་ཡི་ལགས། ད་ང་བཅས་ར་འཐུས་མི་ཅིག་གིས་ཡང་བཞེངས་སྦེ་ཞུ་ཡི། ད་མི་སྟོབས་མ་ལང་པའི་དཀའ་ངལ་སེལཝ་ད་ལུ་གཞུང་གི་བང་རྩལ་འདི་གཅིག་ར་ཨིན་མས་ཟེར། ད་ཐོན་ས་གཅིག་ར་ཨིན་མས། ཨ་ནི་སྦེ་འབདཝ་ད་ལུ་གཅིག་ལུ་མི་སྟོབས་མེདཔ་དང་གཅིག་ལུ་མི་སྟོབས་ཡོདཔ་འདི་མི་བདེ་སྨོ་ཟེར་འབདཝ་ད་ལུ་ད་ཨ་ནི་འདི་མ་པ་གཙོ་བོ་ང་བཅས་ཧེ་མ་གི་སྲོལ་འདི་བལྟ་དགོཔ་འདུག་ཟེར་ཞུ་ནི་ལགས། བལྟཝ་ད་ལུ་རོགས་ཧེ་མ་ལས་ར་ཉེས་པ་ཡང་དྲགས་ཀྱི་འོག་འཇུག་འདི་ཏེ་འགག་སྡེ་གིས་སྦེ་མཛད་དེ་འདུག་ཟེར་ཞུ་ནི་ལགས། མ་པ་མ་གཞི་ང་བཅས་ཧེ་མ་ཚོགས་འདུ་ནང་ལུ་གསུང་གྲོས་གནངམ་ད་འདི་མ་པ་ལས་མི་བཏུབ་པས་ཟེར། ང་བཅས་ཀྱི་རྩ་ཁྲིམས་ཆེན་མོ་གི་ད་ལེའུ་འབད་བ་ཅིན་29པ་རྩ་ཚན་འབད་བ་ཅིན་5ཨིན་མས་ལགས། འདི་ནང་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ཨ་ནི་ཉེས་བཤེར་འབད་ནི་གི་ཏེ་འགན་ཁུར་འདི་ཁ་བ་རི་བ་ད་རྒྱལ་གཞུང་ང་བཅས་ཀྱི་རྩིས་ཞིབ་དབང་འཛིན་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཡར་ལས་འདི་དགོངས་མ་ཁྲེལ་ལགས། རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཨིན་མས་ལགས། རྩོད་དཔོན་ཡོངས་ཁྱབ་ལུ་ཕོགཔ་ཨིན་མས་ལགས། དེ་འབདཝ་ད་ལུ་ད་ཤུལ་མ་འབདཝ་ད་ལུ་ཏེ་ང་བཅས་ཀྱིས་མར་རོགས་བཙོན་ཁང་ནང་ལས་ཕར་ཏེ་ཌི་ཊེན་ཤཱན་སེན་ཊར་ཟེར་སླབ་མས་ལགས། ད་ཨ་ནི་ལས་ཕར་འགྱོ་བལྟ་བའི་སྒང་ལས་གནམ་མེད་ས་མེད་ཀྱི་ཏེ་ད་ཉེས་པ་འབད་བ་ཅིན་གནམ་མེད་ས་མེད་ཆུང་ཀུ་འཆམ་འཆམ་འདི་ཚུ་ག་ར་ཌི་ཊེན་སྦེ་བཞག་ནུག་ལགས། དོ་དམ་གྱི་འོག་ལུ་ལགས། ཏེ་ཨ་ནི་འདི་ཚུ་ཡང་ཉེས་བཤེར་གྱི་དོན་ལས་ག་ར་ཡར་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་ད་བཏང་དགོ་པ་ཅིན་དེ་ལས་ཏེ་ཧ་ལམ་ཅིག་ཏེ་ཟླཝ་ཟླཝ་སྦེ་འགོར་ནི་མས་པ་ལགས། ད་ད་ཅི་ཕར་ཚོགས་ཁང་ནང་ཞུ་དོ་བཟུམ་སྦེ་ཏེ་གུ་རམ་ལྐོག་ཏོ་ཅིག་ཏེ་ཨརཝ་བརྐུ་ནུག་ཟེར་ཏེ་ཚོགས་ཁང་ནང་ལས། ཏེ་ཨ་ནི་འདི་ཡང་ཕར་ཟླཝ་གཅིག་མ་ཟླཝ་གཉིས་དེ་ཅིག་བསྡམས་བཞག་པ་ཅིན་ཏེ་འདི་ཏེ་སྟབས་མ་བདེཝ་སྦོམ་སྦེ་ར་འབྱུང་ནི་མས་ཟེར། མི་སེར་ལུ་སྟབས་བདེཝ་མེད་པར་མ་བདེཝ་བཟོ་ནི་མས་ཟེར་ཞིནམ་ལས་ཏེ་ང་བཅས་ཀྱིས་ད་ཨིང་སྐད་ནང་ལས་ཞུ་བ་ཅིན་པེ་རེཀ་ཊི་ཀལ་ཨིམ་པི་ལི་ཀེ་ཤཱན་ཟེར་སླབ་ཨིན་ལགས། ཨ་ནི་ཏེ་ངོ་མ་ལག་ལེན་འཐབ་ད་ལུ་སྟབས་མ་བདེཝ་འདི་མི་སེར་ལུ་འབྱུང་ནི་མས་ཟེར། ཏེ་ཨ་ནི་ཏེ་མི་སྟོབས་འདི་ཁོང་ཧེ་མ་ལས་ར་འདུག་ལགས། རོགས་འབད་དེ་གི་འདུག། ཏེ་ཨ་ནི་ཁོང་གི་དེ་ནང་ལུ་ཉམས་མྱོང་ཡང་འདུག་ལགས། དེའི་ཐོག་ཁ་ལུ་ང་བཅས་ཀྱིས་ཅིག་དོན་ཚན་71པའི་ཀ་པ་ཏེ་ཨ་ནི་ལུ་ཁོང་གིས་ཏེ་ཉེན་རྟོག་པ་གི་འཐུས་ཟེར་ཏེ་ཨ་ནི་འདི་ཡང་ཏེ་ནཱ་ལས་ཕར་འོས་འབབ་དང་འཁྲིལ་ཏེ་གི་སྦེ་ཏེ་རྒྱལ་གཞུང་འབྲུག་གི་འགག་སྡེ་ལུ་ཏེ་ལཱ་བཀལཝ་ད་ལུ་དེ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་ཏེ་ཐོབ་ལམ་འདི་ཚུ་འཐུས་འདི་ཚུ་ཡང་འོས་འབབ་ཡོདཔ་འདྲཝ་ཅིག་འབད་བ་ཅིན་ཏེ་སྤྲོད་དགོ་པའི་ང་བཅས་ཀྱིས་དོན་ཚན་གསརཔ་ཅིག་ཡང་དེ་ནང་ལུ་བཀོད་དེ་ཡོད་ཟེར་ཞུ་ནི་ལགས། ལགས་སོ། ད་འགན་ཁུར་འདི་གི་འོག་ལུ་ར་ད་འདི་ནང་ལུ་གཙོ་བོ་ར་ད་འཛིན་བཟུང་ཟེར་ཏེ་འགན་ཁུར་འདི་དེ་སྦེ་ཕོག་འདུག་ལགས། ཏེ་འཛིན་བཟུང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་ད་འབྲུག་རྒྱལ་ཁབ་ནང་བཟུམ་ཅིག་ད་གཞན་ཁ་ལས་ཕར་རོགས་གནམ་མེད་ས་མེད་མེད་པའི་གི་ལོ་རྒྱུས་མས་ལགས། ང་བཅས་ར་གི་ཉེས་རྩོད་དང་ཞི་རྩོད་ཟེར་བའི་སྒང་ལས་ཏེ་དེ་ལས་ཞི་རྩོད་ཟེར་བའི་སྒང་ལས་ང་བཅས་ར་གི་ཏི་རུ་དང་རིགས་འདྲ་བའི་གི་འདི་ཚུ་ཞི་རྩོད་ནང་ཚུདཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ཐད་ཀར་དུ་ཁྲིམས་སྲུང་འགག་པ་གིས་འདི་ནང་ལུ་འབྲེལ་གཏོགས་འབད་དེ་གི་སྦེ་འཛིན་བཟུང་འབད་བའི་གི་སྲོལ་གནམ་མེད་ས་མེད་ཅིག་མེད་པའི་གི་ལོ་རྒྱུས་ཚུ་ཡང་འདུག། ཏེ་ཕྱི་ཁ་ལས་ཕར་དེ་སྦེ་འདུག་ལགས། ཏེ་ང་བཅས་ཀྱི་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ ཏེ་ད་གཞུང་གི་མ་དངུལ་རེ་ལོག་སྤྱོད་འབད་བ་ཅིན་འདི་ད་ངན་ལྷད་དང་འབྲེལ་བའི་གི་དེམ་འབད་ནི་དེ་གིས་འཛིན་བཟུང་འབད་ནི་གི་འོས་འབབ་ཅིག་འདུག། ཏེ་ཞི་རྩོད་འདི་ནང་ལུ་ཏེ་ད་ཁྲིམས་སྲུང་གིས་ཐད་ཀར་དུ་ཏེ་འབྲེལ་གཏོགས་འབད་དེ་གིས་སྦེ་དོ་དམ་འོག་ལུ་བཞག་པའི་གི་སྲོལ་ཡང་འདུག་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་གསུང་གྲོས་རེ་ག་དེ་སྦེ་གནང་ཡི་ག་ཅིག་གསུང་གནང་ཚུགས་པ་ཅིན་ལགས། ད་འདི་ཐད་ཀར་དུ་ང་བཅས་ཞི་རྩོད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཞིབ་དཔྱད་འབད་ཞིནམ་ལས་ཏེ་མར་དོ་དམ་འོག་ལས་ཕར་བཞག་སྟེ་གིས་སྦེ་དེ་བཟུམ་འབད་བའི་གི་ཏེ་ལོ་རྒྱུས་ང་བཅས་གསུང་གྲོས་གནངམ་ད་འདི་ཐོན་ཡང་མ་ཐོན་ཟེར་ཞུ་ནི་ཨིན་ལགས། ཏེ་ཐོན་ཡང་མ་ཐོན་པའི་གི་ཐོག་ཁ་ལུ་ཏེ་ང་ར་གིས་དཔྱད་རིག་བཏང་དོ་བཟུམ་འབད་བ་ཅིན་རོགས་ཏེ་བཅའ་ཁྲིམས་ནང་ར་ཏེ་ད་ཁྲིམས་སྲུང་འགག་སྡེ་གི་ཁ་ཐུག་ལས་རྩིས་ཞིབ་ཕྱེ་མི་ཆོག་ཟེར་མི་ཅིག་དོན་ཚན་ཅིག་ཡོདཔ་བཟུམ་ཅིག་ཨིན། ཏེ་ད་ཨ་ནི་འབདཝ་ད་ལུ་འདི་ནང་ལུ་གཙོ་བོ་ར་ཁོང་གི་ཁ་ཐུག་ལས་ཏེ་ད་རྩིས་ཞིབ་ཕྱེ་ནི་དང་འདི་ཚུ་མེན་པར་འབད་ཞིནམ་ལས་ད་ལྟོ་ང་བཅས་ཀྱི་དོན་ཚན་འདི་ཞུ་འགྱོ་ཅིག་འབད་བ་ཅིན་ཉེས་བཤེར་འབད་ནི་འདི། ད་ཁོང་གི་ཁ་ཐུག་ལས་ཡང་ཏེ་མཐོ་གཏུགས་འབད་ནི་འདི་མེན་པར་ལགས། ཁྲིམས་ཁང་ནང་ལུ་བསྐྱལ་ནི་འདི་རྩོད་དཔྱད་འབད་ནི་འདི། ཏེ་ཨ་ནི་འདི་ང་བཅས་ཀྱི་ཁ་ཐུག་ལས་ཏེ་ད་ཉེས་པ་ཡང་དྲགས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཁོང་གི་ཁ་ཐུག་ལས་ཏེ་འབད་དགོ་པས། ཏེ་ད་ཅི་ང་ར་གིས་མཉམ་རོགས་གཉིས་ཀྱིས་ཞུ་དོ་བཟུམ་སྦེ་ར་ཨིན། འདི་ནང་ལུ་ཏེ་ཁོང་ལུ་ད་མི་སྟོབས་ཏེ་མ་ལངམ་ལངམ་སྦེ་འདུག་ཟེར་ཏེ་ང་བཅས་ཁ་ཐུག་ལས་ཞུ་ནི་མེད། དེ་འབདཝ་ད་ལུ་ཁོང་ཧེ་མ་ལས་འབད་སྲོལ་ཡོད་ནི་འདི་གིས་འདི་ནང་ལུ་རེ་སྦྱོང་བརྡར་རེ་དུམ་གྲ་རེ་འབད་འབད་འབད་དེ་འདི་ནང་ལུ་ཚུད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གསོལ་འདེབས་འདི་གཞུང་ལུ་ཏེ་ད་སྦྱོང་བརྡར་དང་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་དགོ་པས། མ་དངུལ་གྱི་རྒྱབ་སྐྱོར་རེ་གནང་འབདཝ་འདྲཝ་ཅིག་འབད་བ་ཅིན་འདི་དང་གཅིག་ཁར་ལུ་འོས་འབབ་ཡོདཔ་འདྲཝ་ཅིག་འབད་བ་ཅིན་འཐུས་ཅིག་ཡང་གནང་འབད་བ་ཅིན་ཏེ་ཨ་ནི་ཉེས་རྡུང་འབད་མི་འདི་རྩོད་དཔྱད་འབད་མི་གི་ཏེ་ད་ང་བཅས་ར་གི་རྒྱལ་གཞུང་འབྲུག་གི་འགག་སྡེ་གི་མི་ངོམ་འདི་ཚུ་ལུ་འདི་ཏེ་ད་ཕན་ཐོགས་ནི་མས་ཟེར། ད་ལྟོ་ཁོང་ལུ་ཁོང་གིས་འདི་ཏེ་སྤྱིར་བཏང་ང་བཅས་ལེགས་ཤོམ་སྦེ་མནོ་བསམ་བཏང་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཁོང་གི་འགན་ཁུར་ལས་ཐེབས་སྦེ་འབད་ནི་འདི་གིས་ཏེ་མི་སེར་གྱི་ཞབས་ཏོག་བཟུམ་སྦེ་མས་པ་ལགས། ཏེ་འདི་མེན་པ་ཅིན་གནད་དོན་ཆུང་ཀུ་ཅིག་གི་དོན་ལས་སྦེ་ཏེ་མར་ད་ཏེ་ཁྲིམས་སྲུང་འགག་སྡེ་གི་དོ་དམ་འོག་ལུ་ལུས་པའི་སྒང་ལས་ཏེ་ད་ཞག་ཅིག་ར་ཏེ་ད་མི་ནང་སྡོད་དགོ་འདི་གིས་ར་འབད་རུང་ཏེ་ད་རང་གི་བར་སྐབས་ཅིག་གི་རྐྱེན་དང་འདི་ཚུ་ལས་བརྟེན་ཞིནམ་ལས་སྦེ་ལཱ་ཅིག་འཛོལ་ཡར་སོང་། འདི་འཛོལ་སོང་བའི་སྒང་ལས་ཏེ་ལཱ་ཆུང་ཀུ་ཅིག་འཛོལ་ཡི་ཟེར་ཏེ་འདི་ནང་ལུ་མར་ཏེ་ད་དོ་དམ་གྱི་འོག་ལུ་ཏེ་ད་སྡོད་པའི་གི་སྐབས་ལུ་ཏེ་ག་ར་ཨིན་རུང་འདི་ནང་ལུ་ཏེ་ད་མྱ་ངན་དང་འདི་དང་འཁྲིལ་ཏེ་གིས་སྦེ་ཏེ་ཁོང་ར་འདི་ཕར་སྦེ་ར་བཞག་ད་ཕམ་སྤུན་ཆ་འདི་ཚུ་ག་ར་འུ་ཅི་འཐབ་སྟབས་མ་བདེཝ་ཐོན་ནི་འབད་བའི་གི་ཏེ་དཀའ་ངལ་འདི་ཚུ་ཁོང་གི་ཁ་ཐུག་ལས་ཉེས་བཤེར་འདི་ཁོང་གིས་འབདཝ་འདྲཝ་ཅིག་འབད་བ་ཅིན་སེལ་ཚུགས་ནི་མས་ཟེར། ཏེ་ཨིན་འདི་གིས་ར་འབད་རུང་ད་ང་བཅས་ཀྱི་ཁ་ཐུག་ལས་འདི་ནང་ལུ་ཞི་རྩོད་ཨིནམ་འདྲཝ་ཅིག་འབད་བ་ཅིན་ཁོང་གིས་ཕྲང་ཕྲང་ས་དོ་དམ་འོག་ལུ་བཙུགས་ཞིནམ་ལས་འཛིན་བཟུང་འབད་བའི་གི་ཁ་ཐུག་ལས་འདི་ང་བཅས་ད་ཚུན་ཚོད་བར་ན་དགོ་ཡང་མ་དགོ། ཏེ་ད་འདི་འབད་ཡང་མི་འབད་དོ་འོང་ཟེར་ཨིན་ལགས། ཏེ་ཁྲིམས་ཁང་གི་བཀའ་རྒྱ་ལྟར་དུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ད་འདི་ཡང་ཏེ་ད་ཉེས་ཆད་བཟུམ་སྦེ་ར་ཞི་རྩོད་འདི་ཚུ་ཡང་ཏེ་རོགས་ཏེ་ཁོང་གིས་ད་དཔེ་འབད་བ་ཅིན་ཏི་རུ་སྤྲོད་ལེན་འབད་ནི་ཡོད་མི་འདི་ཚུ་ཏེ་ད་ཁྲིམས་ཀྱི་བཀའ་རྒྱ་ལྟར་དུ་སྤྲོད་མ་ཚུགས། ཏེ་མ་ཚུགས་པའི་སྒང་ལས་ཏེ་ཁྲིམས་ཀྱི་འཛིན་བཟུང་གི་བཀའ་རྒྱ་རེ་གནང་ནི་འབད་བའི་སྒང་ལས་དོ་དམ་འོག་ལུ་མ་པ་ར་བཙུགས་དགོ་པས། ཏེ་ཨ་ནི་བཟུམ་གྱི་ཞི་རྩོད་དང་འདི་ཚུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་མ་ཚད་ཏེ་འདི་མེན་པ་ཅིན་ཏེ་ང་བཅས་ཀྱི་ཡ་ད་ཚོགས་ཆུང་ནང་ཨིན་རུང་འདྲ་ཏེ་ཚོགས་ཁང་ཕན་ཚུན་གཉིས་ནང་ལུ་གསུང་གྲོས་གནང་བའི་གི་སྐབས་ལུ་འདི་ཏེ་ཞི་རྩོད་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་འདི་གི་ལོགས་སུ་སྦེ་གསུང་གྲོས་ཅིག་མ་ཐོན། ཨིན་རུང་ཏེ་ད་ང་ར་གི་མཉམ་རོགས་གཉིས་ཀྱི་ཁ་ཐུག་ལས་འདི་ལུ་ཏེ་དོགས་སེལ་རེ་ཏེ་ཁ་སྐོང་མཛད་ནི་ཡོད་པ་ཅིན་མཛད་གནང་ཟེར་ཞུ་ནི་སྦེ་ཨིན། གོ་སྐབས་ཕུལ་གེ། ཨ་ནི་ང་ར་གིས་ཧ་གོ་དོ་བཟུམ་འབད་བ་ཅིན་འདི་ཞི་རྩོད་ནང་ད་སི་ཝིལ་ལས་མེན་སྨོ་ལགས། ཨིང་སྐད་ནང་ཨ་ནི་ཞི་རྩོད་ཀྱི་འབད་བ་ཅིན་འདི་ཏེ་རོགས་ཏེ་ཁྲིམས་སྲུང་འགག་སྡེ་གིས་མེན་ནི་འདི་གིས་གཙོ་བོ་ར་ཁོང་གི་ཕྱག་ལཱ་མཛད་ཐངས་འདི་ག་དེ་སྦེ་ཨིན་མས་ཟེར་བ་ཅིན་ཁྲིམས་ཁང་ནང་ལས་འཛིན་བཟུང་གི་བཀའ་རྒྱ་འདི་ཡོད་པ་ཅིན་བཟུང་ལགས། ཏེ་བཟུང་འདི་ནང་ན་བཞགཔ་མས། བཏང་ཟེར་དོ་རུང་བཀའ་རྒྱ་གནངམ་ད་ཏེ་ཨ་ནི་གཙོ་བོ་འདི་ར་ད་ཅི་ནཱ་ཏེ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཁྲིམས་སྲུང་འགག་སྡེ་གི་ཕྱག་ལཱ་གཙོ་བོ་ར་ཏེ་ཁྲིམས་ཁང་གི་བཀའ་རྒྱ་དང་འཁྲིལ་ཏེ་བཞགཔ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཉེས་རྩོད་བཟུམ་སྦེ་ཏེ་འཕྲལ་ལས་ར་ཁོང་གིས་འགྱོ་སྦེ་ཏེ་བཟུང་ནི་མིན་འདུག་ཟེར། ཏེ་ང་ར་གིས་ད་ལྟོ་ཚུན་ཚོད་ཧ་གོ་དོ་བཟུམ་འབད་བ་ཅིན་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ལགས་སོ། ད་ད་ལྟོ་གི་ཐད་ཁར་ལྷོདཔ་ད་འཕྲོ་མཐུད་དེ་ར་ད་དྲི་བ་མཇུག་ཙམ་ཅིག་ཨིན་པས་ལགས། ཏེ་དོ་དམ་འོག་ལུ་ཟེར་བའི་སྒང་ལས་ཏེ་འདི་ནང་ལུ་ད་ཅི་ཚོགས་ཁང་ནང་ལས་ཕར་ཞུ་དེས་ལགས། ཏེ་ད་འདི་དང་བསྟུན་པའི་གི་མི་མ་ཤོང་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་འདི་དང་བསྟུན་པའི་གི་མཐུན་རྐྱེན་ཚུ་ལེགས་ཤོམ་མེད་པའི་གི་ཏེ་ཞིབ་རྟོག་བྱུང་ཡོད་པའི་སྐོར་ལས་གསུངས་གནང་སྟེ། ད་ཨ་ནི་འབད་མི་འདི་དེ་སྦེ་བྱུང་མི་འདི་གཙོ་བོ་ཅིག་ད་དབང་ཚད་ཏེ་ཡོད་ཟེར་བའི་སྒང་ལས་ཏེ་ད་ཅི་ནཱ་ལས་གསུངས་གནང་དོ་བཟུམ་སྦེ་ར་ཨིན་པས། ལཱ་ཆུང་ཀུ་ཅིག་ཏེ་ད་རྐྱེན་གྱིས་སྦེ་འབད་དགོ་མནོ་བའི་སེམས་མེད་དེ་འབད་ས་ཅིག་རུང་ལཱ་ཏེ་ད་འཛོལ་བ་ཆུང་ཀུ་ཅིག་གི་ཞོར་ཁ་ལས་འབད་སྦེ་ཏེ་དེ་ལས་དོ་དམ་འོག་ལུ་བཙུགས། ཏེ་དོ་དམ་འོག་ལུ་བཙུགས་པའི་སྒང་ལས་ཏེ་འདི་ནང་ལུ་རྒྱབ་ཁ་ལས་ཨ་ཅོ་ཕམ་ཟེར་ག་ཡང་ཏེ་ད་ཐོན་ཏེ་གིས་སྦེ་རྩིས་ད་བཏང་མི་ཅིག་མེད་པའི་སྒང་ལས་ཏེ་དེ་ལས་ཏེ་ད་ཟླཝ་དྲུག་དྲུག་བདུན་བདུན་དེ་རེ་མར་དོ་དམ་གྱི་འོག་ལུ་ལུས་པའི་གི་ཏེ་དེམ་ཚུ་ང་བཅས་ཀྱིས་མཐོང་ཡང་མཐོང་ཡི་ཤེས་ཤེས་ཅི་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་བཟུམ་གྱི་ལཱ་འདི་ཏེ་ད་ཉེས་བཤེར་པ་ཡོད་དེ་གིས་འབད་ས་ཅིག་རུང་ཏེ་ད་ཧེ་མ་ལས་ར་འདི་འབད་དེ་ར་སྡོད་ནུག་ལགས། ཏེ་ཨིན་རུང་འདི་བཅའ་ཁྲིམས་ནང་ཚུད་མི་བཙུགས་མི་འདི་གིས་ཏེ་ཕན་ཐོགས་ཅིག་སྦོམ་ཅིག་ག་དེ་སྦེ་འབྱུང་ཚུགས་ག་ཟེར་བའི་གི་དོགས་པ་ཅིག་མས། ལགས་ལགས། ད་མ་པ་ག་ར་གིས་ཨ་ནི་སྦེ་མཇལ་སྦེ་འབདཝ་ད་ལུ་མ་པ་བཅའ་ཁྲིམས་ནང་ཡོད་ནི་འདི་འདུག། ཨིན་རུང་ད་རེས་འཕྲི་སྣོན་གྱི་སྐབས་ལུ་ད་ལོག་སྟེ་ར་རྩོད་དཔོན་ཡོངས་ཁྱབ་ལུ་རོགས་ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་རྩ་ཁྲིམས་ཆེན་པོ་དང་འཁྲིལ་ཏེ་གིས་སྦེ་རྩོད་དཔོན་ཡོངས་ཁྱབ་ལུ་ཕུལ་དགོ་པས་ཟེརཝ་ད་ང་བཅས་འདི་མ་ཕུལ་བ་ཅིན་དྲག་པས་ཟེར། ཏེ་ཚོགས་སྡེ་ནང་ལས་དེ་སྦེ་འགྱོ་མཉམ་འབྲེལ་ཚོགས་ཆུང་གི་ཐུགས་ཐག་འདི་དེ་སྦེ་བཅད་ཡི་པ་ལགས། ད་འདི་གི་ཁེ་ཕན་འདི་ཏེ་མ་གཞི་འདི་མི་འབྱུང་ག་མནོ་བ་ཅིན་འབྱུང་ཟེར་ར་མནོཝ་མས་ཟེར་ཞུ་ནི་ཨིན་ལགས། ད་ཉེས་པ་ཆུང་ཀུ་ཅིག་གི་དོན་ལས་ཡུན་རིངམོ་སྦེ་ད་དང་ཅ་ང་བཅས་ར་འགྱོ་སྟེ་སྦེ་ཁོང་ར་བཙོན་པ་འདི་ཚུ་དང་གཅིག་ཁར་ཁྲིམས་འབག་སྟེ་ཡོད་མི་འདི་ཚུ་དང་གཅིག་ཁར་ཏེ་དངོས་སུ་སྦེ་ཁོང་ར་དང་གཅིག་ཁར་ཏེ་ཕྱད་སྦེ་དྲི་བ་དྲིས་ལན་འབདཝ་ད་འདི་གི་དཀའ་ངལ་དང་འདི་ཚུ་འདི་ཧ་གོ་ཡི་ཟེར་ཞུ་ནི། ད་འདི་གི་ད་རེས་ཀྱི་ཉེས་པ་ཡང་ཕྲ་ལས་མར་ད་ཏེ་ཁྲིམས་སྲུང་འགག་སྡེ་གིས་ད་རུང་རང་འཇགས་ག་ཨིནམ་སྦེ་འབད་མི་འདི་གུ་ལུ་ད་རེས་ཁེ་ཕན་ཅིག་ང་བཅས་རྒྱལ་ཡོངས་ཚོགས་སྡེ་ནང་ནཱ་བུ་གིས་དང་ཅ་ཡང་མཇལ་མཇལ་འོང་ལགས། ཏེ་ང་བཅས་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་འདི་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་གནང་དགོཔ་འདུག་ཟེར་གཞུང་ལུ་ཞུ་བ་ཕུལ། དེ་ལས་ཏེ་རོགས་ཟིན་བྲིས་ཅིག་འདི་མ་པ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གིས་འཐབ། ཨིན་རུང་ད་རེས་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་གནང་སྟེ་གིས་སྦེ་ཏེ་མི་དབང་རྒྱལ་པོའི་གི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་དབུ་ཁྲིད་བཟང་པོ་གི་འོག་ལུ་ཏེ་ང་བཅས་ར་ཡར་BNLI ནང་ལུ་སྦེ་ཏེ་ད་རེས་ཁྲིམས་ཀྱི་སྟེགས་སོགས་འདི་རུ་ཁོང་ར་གིས་རྩིས་བཞེས། དེ་ལས་ད་ཞབས་ཏོག་ཕུལ་ནི་ལྟེ་བ་འདི་གཞི་བཙུགས་སྦེ་ད་རེས་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་འདི་ཡང་ཏེ་ཕུལ་ནི་ཏེ་འགོ་བཙུགས་ད་ནུག་ཟེར་ཞུ་ནི་ཨིན་ལགས། ད་འདི་གིས་གཞི་རྩོད་ཉེས་རྩོད་གཉིས་ཆ་ར་ལུ་ཕན་པའི་ནང་ལས་ཏེ་ལྷག་པར་དུ་ཏེ་ཉེས་རྩོད་ལུ་གཙོ་བོ་ར་ཨ་ནི་ལགས་དམིགས་པ་འདི། ད་ཅི་ནཱ་གིས་གསུང་ཡང་གསུངས་ཏེ་རྒྱབ་ཁ་ལས་ཨ་ཅོ་ཕམ་མེད་མི་ཨ་ནི་ཚུ་ལུ་ག་དེམ་ཅིག་སྦེ་ཁོང་ར་སྟབས་ལེགས་སྟེས་དབང་གིས་སྦེ་ཏེ་ཕར་ཉེས་པ་ཆུང་ཀུ་ཅིག་གིས་སྦེ་ཁྲིམས་ཁང་ནང་ཚུད། རྒྱབ་ལས་ཨ་ཅོ་ཕམ་མེད། དེ་ལས་ཁྲིམས་ཀྱི་བཀའ་སློབ་ཞུ་ནི་ཨིན་རུང་ངོ་ཚབ་དགོ་ནི་ཨིན་རུང་ཏེ་ཁོང་ར་ཁེ་ཀོ་གིས་མ་ལྕོགས་པ་ཅིན་ཏེ་ཨ་ནི་ཁྲིམས་ཀྱི་སྟེགས་སོགས་ཀྱི་ཏེ་ཨ་ནི་འབདཝ་ད་དེ་གིས་ཏེ་ང་བཅས་འབད་བ་ཅིན་ད་རེས་ཀྱི་འཕྲི་སྣོན་འདི་དང་དེ་ལས་ཁྲིམས་ཀྱི་སྟེགས་སོགས་གཅིག་ཁར་སྦེ་འབདཝ་ད་ཏེ་མི་སེར་ལུ་ཕན་ཐོགས་པའི་གི་རེ་བ་རེ་ཅིག་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ད་ལྟོ་གི་ཏེ་དུས་ཚོད་དུམ་ཅིག་སྦེ་ཚངམ་ཨིན་པས་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་རྒྱལ་གཞུང་འབྲུག་གི་འགག་སྡེ་གི་དཔྱད་ཡིག་ཏེ་འཕྲི་སྣོན་2021ཅན་མའི་གི་ཐོག་ལུ་ང་བཅས་ཀྱི་འཕྲོ་མཐུད་ཀྱི་ཏེ་གྲོས་བསྡུར་འདི་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཏེ་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ལྟོ་གི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་སེམས་རྟོགས་ཁ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་ཚོད་སྐྱབས་ཆ་གི་གློག་ཐག་ཀེ་ཝི་33འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ཆུ་ཁ་རྫོང་ཁག་གི་ས་གནས་སྐྱབས་ཆ་དང་ཤལ་མ་སྒང་ཁ་ལྗོངས་གཞིས་མཚོ་སྣ་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་ཐོ་བཀོད་ཡོད་པའི་གི་ཁྲིམས་རྩོདཔ་དང་རྒྱབ་མི་ཚུ་གིས་རང་སོའི་ལག་ཁྱེར་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བསྐྱར་གསོ་འབད་དགོཔ་དང་བསྐྱར་གསོ་འབད་ཡོད་མི་ཚུ་གི་ལག་ཁྱེར་འདི་ལེན་མ་འོང་གནང་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལུ་བསྐྱར་གསོ་མ་འབད་བ་ཅིན་འབྲུག་གི་རྒྱབ་མི་ཁྲིམས་ལུགས་དང་འཁྲིལ་ཉེས་ཆད་བཀལ་ནི་ཨིནམ་མ་ཚད་ལག་ཁྱེར་འདི་ཡང་ཆ་མེད་བཏང་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱསི་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760135དང་7760135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱད་མེད་ནོ་ཤིག། དེ་ཚུ་ཁྱོད་ཀྱིས་འབད་ཚུགས་པ། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་འདི་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་ཨིནམ་ལས་འོས་འབབ་དང་ལྡན་པའི་འགྲན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་THD ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618 དང་17164526གི་ཐོག་ལུ་འབྲེལ་བ་མཛད་གནང་། ཨེ་བི་ཊེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000རེ་སྤྲོད་དེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་དེ་ལས་མ་ཎི་ཀ་རན་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་སྟག་མོ་ལུས་སྦྱིན་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་མས། འཐུས་འདི་གི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་སྐྱེལ་འདྲེན་ཞབས་ཏོག་དང་ཚེ་སྲོག་ཉེན་བཅོལ་ཚུ་ཡང་རྩིས་ཏེ་ཡོད་ཟེར་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་དང་བརྡ་དོན་འཕྲུལ་རིག་བརྡ་དོན་འཕྲུལ་རིག་གི་ནང་ལུ་བཟོ་རིག་དེ་ལས་ཀམ་པིའུ་ཊར་ཨེཔ་ལི་ཀེ་ཤཱན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་མི་སྟོབས་སྡེ་ཚན་ནང་ལུ་སྤྱི་ཟླ་12པའི་གི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོ་ཟེར་ཞུ་ནི། ཏེ་ཞུ་ཡིག་བཙུགས་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་12པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.btགི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པའི་གི་བར་ན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་རྩིས་ཆད་བྱུང་སྟེ་ཡོད་པའི་སྙན་ཞུ་འབད་ནུག། སྤྱི་ལོ་2022ལོའི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་མི་བརྒྱ་ཆ་90ལྷགཔ་ཅིག་གིས་ར་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་སྟེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་ཚུ་གི་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། གནས་ཚུལ་རྒྱས་ཤིང་རྒྱསཔ་སྦེ་ཁ་གསལ་ཏེ་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པའི་གི་བར་ན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་སྦེ་མཐོང་ནུག། ཏེ་ཡིག་ཚང་དེ་གིས་སྤྱི་ལོ་2021དང་2022ལོའི་ལོ་བསྟར་རྩིས་ཞིབ་ཀྱི་སྙན་ཞུ་དེ་ད་རེས་གསར་བཏོན་འབད་ཡི། རྩིས་ཆད་ཀྱི་གནད་དོན་ཚུ་དབྱེ་ཁག་གསུམ་སྦེ་བཟོ་སྟེ་ཡོདཔ་ད་དེ་ཡང་མ་དངུལ་ལོག་སྤྱོད་དང་ངན་ལྷད་དེ་ལས་ཁྲིམས་ལུགས་དང་ལམ་ལུགས་ཚུ་ལུ་མ་གནས་མི་དང་ཆད་སྐྱོན་དང་ནོར་འཁྲུལ་ཚུ་ཨིན་མས། ཏེ་ཆད་སྐྱོན་དང་ནོར་འཁྲུལ་ལས་བརྟེན་པའི་རྩིས་ཆད་དེ་བརྒྱ་ཆ་72ལྷགཔ་ཅིག་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་ལྔ་མ་ལངམ་ཅིག་གི་རྩིས་ཨིན་མས། ཕུན་ཚོགས་གླིང་ལུ་ཡོད་པའི་འོང་འབབ་དང་ཅ་དམ་ལུང་ཕྱོགས་ཡིག་ཚང་ནང་ལུ་རྩིས་ཆད་དངུལ་ཀྲམ་ཐེར་འབུམ་གསུམ་མ་ལངམ་ཅིག་ཡོད་མི་དེ་མཐོ་ཤོས་ཅིག་སྦེ་ཐོན་ཏེ་འདུག། དེ་བཟུམ་སྦེ་ཁྲིམས་ལུགས་དང་ལམ་ལུགས་ཚུ་ལུ་མ་གནས་པའི་གནད་དོན་ལས་བརྟེན་རྩིས་སྒྲིག་མ་བྱུང་མི་གི་གནད་དོན་དེ་བརྒྱ་ཆ་27ཐོན་ཏེ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་གི་རྩིས་ཨིན་མས། ཏེ་དབྱེ་ཁག་དེ་ནང་ཡང་རྩིས་ཆད་མཐོ་ཤོས་དེ་ཕུན་ཚོགས་གླིང་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་ཐོན་ཏེ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་365དེ་ཅིག་རྩིས་སྒྲིག་མ་བྱུང་པར་འདུག། དེ་ལས་མ་དངུལ་ལོག་སྤྱོད་དང་ངན་ལྷད་ཀྱི་དབྱེ་ཁག་ནང་ལུ་དངུལ་ཀྲམ་ས་ཡ་26ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་ཨིན་མས། དེ་ཡང་རྩིས་ཆད་བྱུང་མི་གི་གནད་དོན་མཐོ་ཤོས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་དངུལ་ཀྲམ་ས་ཡ་བརྒྱད་དང་འབུམ་བཞི་ཐོན་མི་དེ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་དུས་དང་དུས་སུ་ལུ་ལྟ་རྟོག་དང་ཞིབ་དཔྱད་ཚུ་འབད་དེ་རྩིས་ཆད་བྱུང་མི་གི་གནད་དོན་ཚུ་གི་ཐད་ཁར་མི་ངོ་རྐྱང་དང་ལས་སྡེ་ཚུ་དང་ལེན་འབད་འོང་ཟེར་བཤད་ཅི། ང་བཅས་རི་མེ་ཌི་ཡལ་མེ་ཞར་ཟེར་སླབ་སྦེ་ཏེ་འདི་ལོག་ཤུལ་ལས་ཐོན་མ་བཅུག་ནི་གི་ཐབས་ཤེས་ལུ་ལས་སྡེ་གི་ཧོངས་ལས་ཐབས་ཤེས་གནས་སྐབས་ག་དེ་སྦེ་ར་བཏོན་ཡི་ག་དེ་ཚུ་ག་ར་ང་བཅས་གཅིག་ཁར་གཅིག་བསྡོམས་ཞིནམ་ལས་རྐྱངམ་ཅིག་ཏེ་ཨོབ་ཛར་ཝེ་ཤཱན་སེ་ཊལ་འབད་ནི་སྦེ་ད་ཧེནསི་ཕོརཐ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། So hopefully in another two, three years down the line ད་ང་བཅས་ཀྱིས་ཨ་ནི་སི་ཊེ་ཊི་ཇི་འདི་ཊེཀ་འབད་རི་ཨིན་ཕོརསི་སི་ཊེ་ཊི་ཇི་འདི་ཊེཀ་འབད་བའི་སྒང་ལས་ཏེ་ཨ་ནི་གིས་ང་བཅས་ཀྱི་ག་ཅི་ལོ་ལགས་ཁེ་ཕན་ཅིག་འབྱུང་ཞིནམ་ལས་ཏེ་རྩིས་དངུལ་འདི་ཚུ་ཕབ་ནི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་སྙན་ཞུ་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཁྲིམས་ཀྱི་འདུན་ས་ཚུ་ལས་འཁྲུན་ཆོད་བཏོན་ཏེ་ཡོད་རུང་རྩིས་ཞིབ་ཀྱི་སྙན་ཞུ་ཁག་31ནང་ལས་རྩིས་ཞིབ་དང་འབྲེལ་བའི་གནད་དོན་121འདི་སེལ་མ་ཚུགས་པར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་ཞི་གཡོགཔ་གནས་རིམ་B1M འབད་མི་འགོ་དཔོན་ཚུ་ལུ་ཏེ་འགོ་ཁྲིདཔ་གིས་དབྱེ་ཞིབ་འབད་བའི་གི་སྐབས་ལུ་འགོ་དཔོན་34གི་གྲུབ་འབྲས་ལེགས་ཤོམ་སྦེ་ཐོན་ནུག། དེ་འབདཝ་ལས་ད་ལས་ཕར་ཁོང་འགོ་དཔོན་མཐར་འཁྱོལ་མི་ཚུ་གིས་ཏེ་བཀོད་ཁྱབ་ཀྱི་གནས་རིམ་གྱི་གོ་གནས་ནང་ལུ་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགོ་ཁྲིདཔ་གི་དབྱེ་ཞིབ་ནང་ལུ་འགོ་དཔོན་230གི་གྲལ་ཁར་གཏོགས་ས་ལས་འགོ་དཔོན་74བཙག་འཐུ་འབད་དེ་མཐའ་དཔྱད་ཀྱི་དབྱེ་ཞིབ་ནང་ལུ་གདམ་འཐུ་འབད་ནུག། ད་རུང་ལྷན་ཚོགས་ཀྱི་གྲུབ་འབྲས་ལེགས་ཤོམ་ཐོན་མི་འགོ་དཔོན་ཚུ་ཏེ་བཀོད་ཁྱབ་ཀྱི་གནས་རིམ་ནང་ལུ་འགོ་ཁྲིདཔ་ལྕོགས་གྲུབ་དང་ཡོན་ཏན་ཡོདཔ་མེདཔ་ངོས་འཛིན་འབད་ནི་གི་དོན་ལུ་ཏེ་དེ་དང་འཁྲིལ་བའི་གི་ལཱ་དང་འགན་ཁུར་ཚུ་བཀལ་ནི་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ལུ་ལྷན་ཚོགས་དེ་གི་འོག་ལུ་གནས་རིམ་B1Mནང་འབད་མི་ཏེ་ཞི་གཡོགཔ་360དེ་ཅིག་ཡོདཔ་ཨིནམ་ད་འགོ་ཁྲིདཔ་གི་དབྱེ་ཞིབ་དེ་ཡང་ཧེ་མ་གི་ཟླཝ་ནང་ལུ་འགོ་འདྲེན་འཐབ་ནུག། སྤྱི་ལོ་2022ལོའི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཆོས་རྒྱུགས་བཀལ་མི་བརྒྱ་ཆ་90ལྷགཔ་ཅིག་གིས་ར་ཏེ་སྐུགས་ཚད་བརྒྱ་ཆ་50ཡན་ཆད་ཐོབ་སྟེ་ཡོདཔ་ཨིན་མས། ཏེ་ཆོས་རྒྱུགས་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་1800གི་གྲལ་ཁར་གཏོགས་ས་ལས་ཏེ་1700མ་ལངམ་ཅིག་གིས་མཐར་འཁྱོལ་ནུག། ཨིན་རུང་ན་ཧིང་དང་ཕྱདཔ་ད་ཏེ་དུས་ཅི་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་1ལྷགཔ་ཅིག་གིས་ཏེ་མར་ཕབ་སོང་སྟེ་ཡོདཔ་ད་ཞི་གཡོག་ཆོས་རྒྱུགས་ཀྱི་གྲུབ་འབྲས་དེ་ཏེ་ད་རེས་གསལ་བསྒྲགས་འབད་དེ་ཡོདཔ་ཨིན། སྤྱིར་བཏང་གི་དབྱེ་ཁག་ནང་ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་རྫོང་ཁ་དང་བྱུང་རབས་ཀྱི་ཆོས་ཚན་ལྷབ་མི་བསོད་ནམས་སྟོབས་རྒྱས་ཀྱིས་སྐུགས་ཚད་བརྒྱ་ཆ་72.72ཐོབ་སྟེ་ཨང་དང་པ་ཐོན་ནུག། ཏེ་དེ་ལས་འཕྲུལ་རིག་གི་དབྱེ་ཁག་ནང་ལུ་འཇིགས་མེད་སེང་གེ་དབང་ཕྱུག་ཁྲིམས་འཛིན་སློབ་གྲྭ་ནང་ལས་མཐར་འཁྱོལ་མི་བཀྲ་ཤིས་ནོར་བུ་གིས་སྐུགས་ཚད་བརྒྱ་ཆ་83.46ཐོབ་སྟེ་ཨང་དང་པ་ཐོན་ཏེ་འདུག། དེ་བཟུམ་སྦེ་རྫོང་ཁ་གི་དབྱེ་ཁག་ནང་ལུ་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་ནང་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་སྐལ་བཟང་འབྲུག་པ་གིས་སྐུགས་ཚད་བརྒྱ་ཆ་82.78ཐོབ་སྟེ་ཨང་དང་པ་ཐོན་ཡོདཔ་ཨིན་མས། ཏེ་ཤེས་རིག་གཙུག་ལག་གཞི་རིམ་གྱི་སྤྱིར་བཏང་དབྱེ་ཁག་ནང་ལུ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་ཚེ་རིང་གཡུ་སྒྲོན་གྱིས་སྐུགས་ཚད་བརྒྱ་ཆ་75.47ཐོབ་སྟེ་ཨང་དང་པ་ཐོན་ཏེ་ཡོདཔ་ད། ཤེས་རིག་གཙུག་ལག་གཞི་རིམ་གྱི་རྫོང་ཁའི་དབྱེ་ཁག་ནང་ལུ་ཀུན་དགའ་ཆོས་སྐྱིད་ཀྱིས་སྐུགས་ཚད་བརྒྱ་ཆ་69.38ཐོབ་སྟེ་ཨང་དང་པ་ཐོན་ནུག། ད་རེས་ཆོས་རྒྱུགས་ཀྱི་གྲུབ་འབྲས་འདི་ཐོན་འབདཝ་ད་ལུ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་ཆོས་རྒྱུགས་ཀྱི་གྲུབ་འབྲས་ལེགས་ཤོམ་ཐོན་དགོ་མི་འདི་དང་པ་ར་ སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་གཉིས་པ་ང་བཅས་ར་དཔལ་ལྡན་འབྲུག་པའི་གི་སྤྱི་གཙུག་གི་ཉི་ཟླ་མི་དབང་མངའ་ཞབས་མཆོག་གི་བཀའ་དྲིན། གསུམ་པ་ཕམ་དང་སློབ་དཔོན་ང་ར་གི་མཉམ་རོགས་ཚུ་གི་བཀའ་དྲིན་ལས་བརྟེན་ཏེ་གིས་སྦེ་གྲུབ་འབྲས་ལེགས་ཤོམ་ཐོན་ཚུགས་ཅི་ཟེར་ཞུ་ནི་ལགས། ད་ང་གིས་ཡོན་ཏན་ག་ཅི་ཐོབ་ཅི་ཟེར་བ་ཅིན་རང་གི་ལཱ་འདི་རྩ་འགེངས་ཏེ་འབདཝ་འདྲཝ་ཅིག་འབད་བ་ཅིན་དེ་གི་འབྲས་བུ་ཡང་དེ་དང་བསྟུན་བསྟུན་པའི་གི་འབྲས་བུ་ལེགས་ཤོམ་ཅིག་ཐོབ་སྲིད་པས་ཟེར་ཨ་ནེམ་ཅིག་ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་གནམ་མེད་ས་མེད་བསམ་པ་བཟོ་ཅི་སེམས་དགའ་ཡི་ཟེར་ཞུ་དོ་ལགས། ད་ང་ར་ཕམ་ཉམ་ཆུང་ཨིན་ལགས། ཉམ་ཆུང་ཨིན་ཏེ་ར་འབད་རུང་ཏེ་ང་ར་གི་ཕམ་གིས་ང་ར་གི་ཨའི་ཕུད་རྡོག་གཅིགཔ་འདི་གིས་ཏེ་ང་ར་ད་ཨ་པ་གྱོངས་ཚར་བའི་གི་ཤུལ་ལུ་སློབ་གྲྭ་ནང་ལས་བཏོན་མ་བཞག། ཏེ་ཡོན་ཏན་འཕྲོ་མཐུད་དེ་ལྷབ་བཅུག་སྦེ་ད་ཨ་ནེམ་ཅིག་འགྱོ་མི་འདི་ད་ང་ར་གི་ཨའི་ཤེས་ཅན་སྒྲོལ་མ་གི་བཀའ་དྲིན་ཨིན་ཟེར་ཞུ་དོ་ལགས། I was really overwhelmed and then I checked the RCSC website. ང་གིས་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་བལྟ་བའི་སྐབས་ངེའི་གྲུབ་འབྲས་མཐོང་བའི་ཤུལ་མ་གནམ་མེད་ས་མེད་སེམས་དགའ་ཡི། ད་རེས་གྲུབ་འབྲས་དེ་སྦེ་ཐོན་ཚུགས་མི་འདི་ཡང་བློ་སྟོབས་དང་སེམས་ཤུགས་མ་ཉམས་པར་བརྩོན་ཤུགས་བསྐྱེད་མི་འདི་གིས་ཨིན། ཏེ་བརྩོན་ཤུགས་ར་བསྐྱེད་པ་ཅིན་འབད་མ་ཚུགསཔ་ཅིག་ག་ནི་ཡང་མིན་འདུག་ཟེར་མནོཝ་མས། Confident and tackle everything that comes your way. ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལ་བ་ཅིན་དུས་ཅི་ཞི་གཡོག་གི་གོ་གནས་མ་འདྲཝ་ཚུ་གི་དོན་ལས་ས་ཐོག་651ཡོདཔ་སྦེ་ཨིནམ་ད་དེ་ན་ཧིང་དང་ཕྱདཔ་ད་ས་ཐོག་འདི་35གིས་མར་ཕབ་སོང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐལ་བཟང་དབངམོ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་ཏེ་མི་མང་གིས་ས་གོ་ནང་ལུ་ཏམ་ཁུ་འཐུང་མ་ཆོག་པའི་གི་སྐོར་ལས་གོ་བརྡ་ཚུ་སྤྲོད་སྤྲོད་ས་ར་ཡོད་རུང་ཏེ་རྒྱལ་ཁབ་ནང་ལུ་དཀའ་ངལ་འདི་ད་ལྟོའི་བར་ན་ཡང་སེལ་མ་ཚུགས་པར་ཡོདཔ་ཨིན། ཏེ་དབང་འཛིན་དང་འཁྲིལ་བ་ཅིན་ན་ཧིང་ལས་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཏེ་བཙོང་ཆོགཔ་སྦེ་བཟོ་ཡི་གི་ཤུལ་མི་ཚུ་གིས་ཏམ་ཁུ་འདི་མི་མང་གི་ས་གོ་ནང་ལུ་ཏེ་ག་དགའཝ་སྦེ་འཐུང་ཆོགཔ་ཨིནམ་འདྲས་མནོ་བའི་གི་གོ་བ་ལེན་ནུག་ཟེར་ཨིན་མས། འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་མི་ཚུ་ལུ་ཏམ་ཁུ་འཐུང་ཆོགཔ་དང་མ་ཆོག་པའི་ས་གོ་གི་སྐོར་ལས་གོ་བརྡ་སྤྲོད་དེ་ར་ཡོདཔ་ད་དུས་ཅི་སྤྱི་ཟླ་10པའི་ནང་ལས་མི་མང་གི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་ཉེས་བྱ་བཀལ་ནིའི་འགོ་བཙུགས་ནུག། ཏེ་ད་རུང་དབང་འཛིན་གྱིས་ད་ལྟོ་ཚུན་ཚོད་མི་བརྒྱ་ལྷགཔ་ཅིག་ལས་ཉེས་བྱ་དངུལ་ཀྲམ་633,000ལྷགཔ་ཅིག་བསྡུ་ཡོདཔ་ཨིན་མས། Selling and buying of ང་བཅས་ར་གི་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་གི་ཐོན་སྐྱེད་ཚུ་བཙོང་ནི་དང་ཉོ་ནི་འདི་ཁྲིམས་མཐུན་བཟོ་ཡོདཔ་ཨིན། ཨིན་རུང་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་2010ཅན་མ་དང་འཁྲིལ་མི་ག་ར་ཨིན་རུང་ཏམ་ཁུ་འདི་མི་མང་གི་ས་གོ་ནང་འཐུང་མ་ཆོགཔ་སྦེ་བཀོད་དེ་ཡོདཔ་ཨིན། 2010. ཏེ་འབྲུག་སྨྱོ་རྫས་བཀག་འཛིན་དབང་འཛིན་གྱིས་སླབ་མི་ནང་ཏམ་ཁུ་ཚུ་བཙོང་ཆོགཔ་སྦེ་བཟོ་བའི་གི་ཤུལ་ལས་ཏམ་ཁུ་གི་སྒྲིག་གཞི་ལུ་མ་གནས་མི་འདི་ཡར་སེང་སོང་ཡི་ཟེར་ཨིན་མས། ད་ཧེ་མ་འབད་བ་ཅིན་སྒ་ཁ་གི་གུ་ལས་མི་འདི་ཚུ་གིས་ཨ་ནཱ་ལས་ཨིབ་སྦེ་འཐུང་པ་ལགས། མི་འདི་ཚུ་གིས། ད་རེས་ནངས་པ་འདི་ད་མི་འདི་ཚུ་གིས་ད་ཨིབ་སྦེ་མེན་པར་ད་ག་ཏེ་ཡང་ད་མི་གིས་འཐུང་རུང་ད་སྣང་དག་ག་ནི་ཡང་མེདཔ་སྦེ་ད་སྤྲོ་བ་སྐྱེ་མས་ཟེར་ཞུ་ནི་ལགས། གླ་འཁོར་བཏང་སྟེ་འབདཝ་ད་ལུ་ད་མི་འདི་ཚུ་ད་ཕྱི་རུ་འདི་ཨ་ལུ་ན་གཞོན་འདི་ཚུ་ད་བཤལ་ཏེ་ད་ནང་ན་ཆསཔ་ད་མི་འདི་ཚུ་འབདཝ་ད་ལུ་ཏེ་ཏམ་ཁུ་འཐུང་མས་ལགས། ནང་ན་ཏེ་ང་གིས་ཏམ་ཁུ་འཐུང་ད་མ་ཆསཔ་སྦེ་ཨ་ནི་སྐོར་ལས་ཨ་ཙི་ཞུ་སྟེ་མི་འདི་ཚུ་ཞུཝ་ད་ལུ་ཏམ་ཁུ་འཐུང་ད་མ་ནང་ན་ཏམ་ཁུ་འཐུང་ད་ག་རི་ནང་འཐུང་ད་མ་ཆསཔ་ཨིན་པ་ཅིན་ང་བཅས་མི་འགྱོ་ཟེར། ང་བཅས་སི་ཀུལ་ལས་འོངམ་ད་ཨ་ཅོ་ཨ་ཞིམ་ཨང་ཀལ་ཨན་ཊི་འདི་ཚུ་ཨོ་པན་ཨེ་རི་ཡ་ནང་ཏམ་ཁུ་འཐུང་མས། སི་ཊུ་ཌེནཊསི་ལུ་ལའིཀ་བེཌ་ཧེ་བིཊསི་འདི་ཚུ་སྟོན་མས། དེ་ལས་པབ་ལིཀ་ཊོའི་ལེཊ་ནང་ཡང་འཐུང་མས། ནོ་སི་མོ་ཀིང་ཨེ་རི་ཡ་ནང་ཡང་འཐུང་མས། ཏེ་ད་རུང་དབང་འཛིན་དང་འཁྲིལཝ་ད་ཏམ་ཁུ་འཐུང་མ་ཆོག་པའི་མི་མང་གི་ས་གོ་ཚུ་ཡང་ཚོང་སྡེ་ལྟེ་བ་དང་སྤྲོ་ཁང་ལྟེ་བ་གཙུག་སྡེ་དང་མི་མང་འཛོམས་སའི་ས་ཁོངས་དེ་ལས་མི་མང་སྐྱེལ་འདྲེན་འབད་སའི་ས་ཁོངས་དང་ལྷ་ཁང་དང་དགོན་སྡེ་དེ་ལས་མི་མང་གི་ས་གོ་བརྒྱུད་དེ་སྒེར་གྱི་སྣུམ་འཁོར་ཚུ་ཨིནམ་སྦེ་བཤད་ཅི། ཏེ་ཏམ་ཁུ་འཐུང་མ་ཆོག་པའི་ས་གོ་ནང་ཏམ་ཁུ་འཐུང་མི་ཚུ་ལུ་འབྲུག་གི་ཏམ་ཁུ་དམ་འཛིན་བཅའ་ཁྲིམས་དང་འཁྲིལ་ཉེས་བྱ་དངུལ་ཀྲམ་500རེ་བཀལ་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ཚོང་པའི་འཐུས་མི་དང་ཡང་ཅིན་ཏམ་ཁུ་འཐུང་བཅུག་མི་མི་ངོམ་འདི་ལུ་ཉེས་བྱ་དངུལ་ཀྲམ་1000དང་ཏམ་ཁུ་འཐུང་མ་ཆོག་པའི་ས་གོ་ནང་བརྡ་བྱང་མེད་པ་ཅིན་འདི་ལུ་ཉེས་བྱ་དངུལ་ཀྲམ་10000བཀལཝ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཏམ་ཁུ་འཐུང་མི་འདི་ཁྲག་ཤུགས་དང་གློ་བའི་ནད་དེ་ལས་ཀེན་སར་གྱི་ནད་གཞི་ཚུ་ཐོབ་དོ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱི་གནས་ཚུལ་འདི་རྡོ་རྗེ་ཕུན་ཚོགས་ཀྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ཆོས་འཁོར་གླིང་གཡུས་ཚན་ནང་ལུ་ཏེ་ཉིན་དྲོད་ལས་བརྟེན་པའི་གི་གློག་མེ་བཙུགས་མི་ལུ་བརྟེན་ཏེ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་སྦེ་འདུག། ཏེ་ལམ་དང་གློག་མེ་བཙུགས་མི་དེ་གིས་མི་ཚུ་ཕྱི་རུ་ཕར་ཚུར་འགྱོ་ནི་ནང་ལུ་ཕན་ཐོགས་མི་གིས་མ་དོ་བར་ཏེ་དངུལ་འབྲེལ་དང་འབྲེལ་བའི་གི་སྟབས་མ་བདེཝ་ཚུ་སེལ་ཚུགས་ནི་མས། གཡུས་ཚན་དེ་ནང་ལུ་ཁྱིམ་གུང་པ་90དེ་ཅིག་ཡོད་མི་འདི་ཆོས་འཁོར་གླིང་རྒེད་འོག་ནང་ལུ་མི་རློབས་མང་སུ་ཅིག་ཡོད་པའི་གཡུས་ཚན་ཅིག་ཨིན་མས། མ་གཞི་གཡུས་ཚན་དེ་ནང་ལུ་མི་སྡེའི་འབྲེལ་བ་ཚུ་ལེགས་ཤོམ་སྦེ་ར་ཡོད་རུང་ཁག་ཆེ་བའི་གི་ལཱ་རེ་ཐོན་རུང་ཡང་གནམ་ཕྱི་རུ་ཁྱིམ་ཚང་གི་ཁྱིམ་ནང་འགྱོ་ནི་འདི་སྦུལ་དང་རོ་ཁྱི་གི་ཉེན་ཁ་ཚུ་ལས་བརྟེན་འགྱོ་མི་ཚུགས་དོ་ཡོདཔ་ཨིན་མས། ཨིན་རུང་བདུན་ཕྲག་གཅིག་དེ་ཅིག་གི་ཧེ་མ་གཡུས་ཚན་གྱི་མཐའ་འཁོར་ལས་ཕར་ཉིན་དྲོད་ལས་བརྟེན་པའི་གློག་མེ་བཙུགས་ནི་དེ་གིས་ཉེན་སྲུང་གི་གནད་དོན་ཚུ་སེལ་ཚུགས་ཏེ་སྦེ་འདུག། ང་ཧེ་མ་འབད་བ་ཅིན་ད་ནི་ག་ར་ནག་དུང་ནང་ཨིབ་ཅི་ཨིབ་ཅི་ར་འོང་སྦེ་ཏེ་ག་ཧེ་ཧེ་བཀོ་བཞག། དེ་ལས་ག་གིས་བཀོ་ཨིན་ན་ར་མ་ཤེས་པར་ཁྱིམ་སྦོ་ལོགས་ཁར་ཡོད་མི་ཚུ་ལུ་ཁ་བཏང་དགོཔ་ཐོན་ཡི་ལགས། ང་བཅས་ཀྱིས་ད་ཡ་ད་འདི་ ང་བཅས་ག་ལུ་ར་ཁ་བཏང་མ་དགོ་པར་ང་བཅས་ཨ་ནི་མེ་འདི་གིས་ག་ར་བདག་འཛིན་ནི་མས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཨ་ནི་ཕྱགས་སྙིགས་འདི་འཛིན་སྐྱོང་འབད་ཚུགས་ནི་གི་རྒྱབ་མས་ཟེར་ཞུ་ནི་ལགས། གནམ་མེད་ས་མེད་ར་ཉེན་ཁ་ཆེ་བ་ལགས། ཨིན་ནི་ཁེ་ནི། ཧེ་མ་ང་བཅས་ཀྱི་ཨ་ལུ་ཚུ་གནམ་ཅིག་རུང་རྩེདམོ་རྩེ་བར་ཕྱི་ཁར་བཏང་མི་ཚུགས། ཨིན་རུང་ད་རེས་གློག་མེ་བཙུགས་ཏེ་ཡོདཔ་ལས་འདྲོག་བྱེལ་ག་ནི་ཡང་འཐབ་མ་དགོ་པར་ཕར་ཚུར་འགྱོ་ཚུགས་པས། སྟབས་ཉམ་པོ་ཏེ་ཨུ་ཕ་དང་ཞུ་ལེ་གི་ལགས། ཉེ་རོའི་ནང་ཏེ་གི་སོང་བ་ཐོ་ནི། ཧེ་མ་གཡུས་ཚན་འདི་ནང་ཕྱི་རུ་ཕར་ཚུར་འགྱོ་བའི་སྐབས་སྦུལ་དང་རོ་ཁྱི་ཚུ་གིས་སོ་བཏབ་ཡོད་པའི་ལོ་རྒྱུས་ཡོད། ཨིན་རུང་ད་རེས་གློག་མེ་བཙུགས་ནི་འདི་གིས་སྟབས་བདེ་ཏོག་ཏོ་འགྱོ་སྟེ་ཡོད། གནམ་མེད་ས་མེད་ཕན་ཐོགས་པ་ཞུ་ཅི་ལགས། མི་ཚུ་གིས་སླབ་མི་ནང་གློག་མེ་བཙུགས་ནི་གི་ལས་འགུལ་དེ་ཁོང་རའི་འདེམས་ཁོངས་ཀྱི་འཐུས་མི་ཡང་ཨིན་མི་ལཱ་གཡོག་བློན་པོ་གིས་འགོ་འདྲེན་འཐབ་གནང་ཡི་ཟེར་བཤད་ཅི། ཏེ་དེ་ཡང་འདེམས་ཁོངས་དེ་ནང་ལུ་ན་ཧིང་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་ལཱ་གཡོག་བློན་པོ་གིས་ཁས་བླངས་གནང་ཡོདཔ་ཨིན་མས། ཏེ་གཡུས་ཚན་དེ་ནང་ལུ་མི་ལམ་བདའ་སྟེ་གློག་མེ་ཀཝ་70ལྷགཔ་ཅིག་ལྷོང་སྟེ་ཡོདཔ་མ་ཚད་ལྷ་ཁང་གཉིས་ཀྱི་ཕྱི་ཁར་ཡང་ཀཝ་བརྒྱད་ལྷོང་སྟེ་ཡོདཔ་ཨིན་མས། ཁེ་ཕན་སྦོམ་ར་ཡོད་པ་ཅིན་ཏེ་ད་སི་ཊིཊ་ལའིཊ་འདི་སོ་སོ་སྤྱི་འོག་ནང་ལས་ཕར་ཡང་ང་བཅས་ཀྱིས་ཨ་ནི་འབད་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། ད་མ་གཞི་མི་སེར་ཚུ་གི་དོན་ལས་ཏེ་ཁེ་ཕན་སྦོམ་སྦེ་ར་མཇལ་ཡི་ལགས། ག་དེམ་ཅིག་སྦེ་ད་གློག་མེ་གི་ཁྲལ་བཏབ་དགོཔ་འབད་བ་ཅིན་ཏེ་སི་ཊིཊ་ལའིཊ་ནང་ར་འབད་བ་ཅིན་ཏེ་གློག་མེ་ཁྲལ་བཏབ་མི་ཚུགས་ནི་མས་ལགས། ད་ལས་ཕར་མི་ཚུ་གིས་ཉི་དྲོད་ལས་བརྟེན་པའི་གློག་མེ་འདི་ཡུན་བརྟན་སྦེ་ར་གནས་འོང་ཟེར་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་ཚུ་གི་ཏེ་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། དེ་ཡང་ད་རེས་མཉམ་འབྲེལ་ཚོགས་ཆུང་གིས་དོན་ཚན་འདི་རང་འཇགས་བཞག་དགོ་པའི་གྲོས་འདེབས་ཕུལ་མི་འདི་སྤྱི་ཚོགས་ལྷན་བཞུགས་ནང་ལུ་ཆ་འཇོག་གྲུབ་ནུག། རྒྱལ་ཡོངས་ཚོགས་འདུའི་ཧེ་མ་ཚོགས་ཐེངས་ཚུ་ནང་ལུ་རྒྱལ་གཞུང་འབྲུག་གི་འགག་སྡེའི་བཅའ་ཡིག་དོན་ཚན་71པའི་ནང་ལུ་རྒྱལ་གཞུང་འབྲུག་གི་འགག་སྡེ་གིས་མི་ངོམ་ག་ལུ་ཨིན་རུང་ཉེས་ཕྲ་དང་དེ་ལས་མཐོ་བའི་གནོད་འགེལ་མེད་པའི་ཁྲིམས་ཀྱི་བྱ་རིམ་ཚུ་ནང་རྩོད་གཞི་འབད་ཆོག་ཟེར་བཀོད་དེ་ཡོད་མི་དེ་ཆ་མེད་གཏང་དགོ་པའི་གྲོས་འདེབས་ཕུལ་ནུག། ཏེ་དོན་ཚན་དེ་དང་འཁྲིལཝ་ད་ཁྲིམས་སྲུང་འགག་སྡེ་གིས་བཙོན་ཁྲིམས་ལོ་1དང་དེ་གི་འོག་འཇུག་འབད་མི་ཚུ་གི་ཁྲིམས་འགལ་ནང་ལུ་རྩོད་གཞི་འབད་ཆོགཔ་ཨིན་མས། ཨིན་རུང་རྒྱལ་ཡོངས་ཚོགས་འདུ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་རྩོད་གཞི་གི་དབང་ཚད་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་སྤྲོད་དགོ་པའི་ཞུ་བ་ཕུལ་ནུག། ཏེ་ཨིན་རུང་རྒྱལ་ཡོངས་ཚོགས་སྡེ་གི་ཧོངས་ལས་འབད་བ་ཅིན་དོན་ཚན་དེ་རང་འཇགས་བཞག་ཡོདཔ་ལས་གནད་དོན་དེ་གུ་ཚོགས་ཁང་གཉིས་ཀྱི་བར་ན་ཞལ་འཆམ་མ་ཚུགསཔ་ལས་སྤྱི་ཚོགས་ལྷན་བཞུགས་ནང་ལུ་ལྷོད་ནུག། དེ་ལས་མཉམ་འབྲེལ་ཚོགས་ཆུང་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཞལ་འཛོམས་དང་གྲོས་བསྟུན་ལེ་ཤ་ཅིག་ར་འབད་བའི་ཤུལ་དོན་ཚན་དེ་ཧེ་མ་ག་ཨིནམ་སྦེ་བཞག་ནི་ནང་ཐག་བཅད་ཡོདཔ་ཨིན་མས། ཏེ་ད་ཚོགས་ཁང་ཕན་ཚུན་གཉིས་ནང་ལུ་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱི་དོ་དམ་ཁང་དང་དེ་ཚུ་ནང་ལས་ཕར་འགྱོ་སྟེ་གཙུག་སྡེ་དེ་ཚུ་དང་གཅིག་ཁར་གསུང་གྲོས་རེ་གནང་ད། ཏེ་དེ་དང་གཅིག་ཁར་ལུ་ང་བཅས་ར་གི་མཉམ་འབྲེལ་ཚོགས་ཆུང་ནང་ཡང་ནང་འཁོད་ཀྱི་གསུང་གྲོས་རེ་གནང་། ཏེ་ད་དོགས་སེལ་རེ་འབད་བའི་གི་སྐབས་ལུ་ཏེ་ད་དོན་ཚན་71པ་འདི་ཨ་རྟག་ཧ་ལུ་རང་འཇགས་སྦེ་ར་ཏེ་ཉེས་བཤེར་འདི་ཉེས་པ་ཡང་ཕྲ་ལས་འོག་འཇུག་རུང་ཏེ་ད་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ར་འབད་བ་ཅིན་སྟབས་བདེ་ནི་མས་ཟེར། དེ་མེན་པ་ཅིན་རྩོད་དཔོན་ཡོངས་ཁྱབ་ཡིག་ཚང་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་གྱིས་འབད་འབད་ལན་མཇུག་ལུ་དཀའ་སྡུག་ཕོག་པ་ཅིན་ཏེ་སྤྱིར་བཏང་མི་སེར་ལུ་ར་ཕོག་ནི་མས་ཟེར་འབད་ནི་དེ་གིས། ཏེ་གནད་དོན་དེ་གུ་གཞན་མི་འཐུས་མི་ཚུ་གིས་ཡང་རྒྱབ་སྐྱོར་ཡོདཔ་ཨིནམ་ད་དེ་ཡང་སྤ་རོ་ལས་རྒྱལ་ཡོངས་ཚོགས་སྡེའི་འཐུས་མི་ཨོ་རྒྱན་ཚེ་རིང་གིས་ཞུ་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་ནང་མི་སྟོབས་དང་འཆར་དངུལ་ལངམ་སྦེ་མེད་མི་ལུ་ལྷན་ཐབས་བྱུང་འོང་ཟེར་ཨིན་མས། ད་རུང་འཐུས་མི་གིས་ཁྲིམས་སྲུང་གི་རྩོད་གཞི་འབད་མི་དེ་གིས་མི་མང་ལུ་ཞབས་ཏོག་ཕུལ་ནི་ནང་བར་ཆད་མེད་ཟེར་ཞུ་ཡི། དེ་བཟུམ་སྦེ་བུམ་ཐང་ཆོས་འཁོར་ཐང་གི་འཐུས་མི་ཟླ་བ་གིས་ཡང་རྩོད་གཞི་དེ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཞག་ད་པ་ཅིན་དོ་དམ་ནང་ལས་ཕར་མི་མ་ཤོངམ་དང་ཁྲིམས་འབྲེལ་གྱི་ཞབས་ཏོག་ཡུན་འགྱངས་སྦེ་ལུས་འོང་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་ཚོགས་ཆུང་གིས་དོན་ཚན་དེ་རང་འཇགས་བཞག་དགོ་པའི་གྲོས་འདེབས་ཕུལ་མི་ལུ་བསམ་པ་མ་རྫོགས་པར་ཡོད་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཚོགས་ཆུང་ལུ་རྒྱབ་སྐྱོར་ཡོད་དེ་ར་འབད་རུང་ཤུལ་ལས་གཞུང་གི་ཁ་ཐུག་ལས་རྩོད་གཞི་གི་ལཱ་ཚུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་ར་བཞག་ནི་གི་འོས་འབབ་གཟིགས་དགོཔ་འདུག་ཟེར་ཞུ་ཡི། ཨིན་རུང་མཉམ་འབྲེལ་ཚོགས་ཆུང་གི་གྲོས་འདེབས་དེ་འཐུས་མི་མང་ཤོས་ཅིག་ཕྱག་ཡར་སེང་གིས་རྒྱབ་སྐྱོར་ཕུལ་ཏེ་ཆ་འཇོག་གྲུབ་ཡོདཔ་ཨིན། ཏེ་རྒྱལ་གཞུང་འབྲུག་གི་འགག་སྡེའི་དཔྱད་ཡིག་དེ་གུ་གསུང་གྲོས་རྒྱས་ཤིང་རྒྱས་པ་ར་གནང་བའི་ཤུལ་དཔྱད་ཡིག་དེ་ཆ་འཇོག་གྲུབ་ཡོདཔ་ད་ད་ལས་ཕར་དཔྱད་ཡིག་དེ་བཀའ་འཁྲོལ་གྱི་དོན་ལུ་མི་དབང་མཆོག་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞུང་གིས་ལོ་ལྟར་བཞིན་དུ་ར་རྒེད་འོག་རེ་ལུ་གནང་སྦྱིན་སྦེ་དངུལ་ཀྲམ་ས་ཡ་གཉིས་རེ་བྱིན་དོ་ཡོདཔ་ལས་ཏེ་འགྲོ་སོང་དངུལ་ཀྲམ་ས་ཡ་410དེ་ཅིག་བཏང་དོ་ཡོདཔ་ཨིན་མས། དེ་འབདཝ་ལས་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འབྲུག་གི་དུས་དེབ་གཉིས་ཀྱིས་ཏེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་གི་སྐབས་ལུ་འགྲོ་སོང་མར་ཕབ་འབད་ནི་གི་དོན་ལས་ཏེ་གཞུང་གིས་རྒེད་འོག་གི་གྱངས་ཁ་མར་ཕབ་འབད་ནི་ཨིན་ན་དང་ཡང་ཅིན་ད་རེས་ཡོད་པའི་གི་གྱངས་ཁ་དེ་ར་ཏེ་བཞག་ནི་ཨིན་ན་གི་སྐོར་ལས་ལོ་རྒྱུས་ཚུ་ཐོན་ཡོདཔ་ཨིན་མས། ཏེ་གྲོས་བསྡུར་ལས་རིམ་དེ་ཡང་ཁ་ཙ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནུག། གྲོས་བསྡུར་གྱི་སྐབས་ལུ་འབྲུག་ལུ་ཡོད་པའི་ཧེལ་བི་ཊསི་ལས་སྡེ་གི་མདོ་ཆེན་བཀྲ་ཤིས་དཔལམོ་གིས་སླབ་མི་ནང་ག་དེམ་ཅིག་སྦེ་རྒེད་འོག་གི་གྱངས་ཁ་དེ་མར་ཕབ་འབད་བ་ཅིན་གཞུང་ལུ་མ་དངུལ་དང་ཐོན་ཁུངས་གཉིས་ཆ་རའི་ཐད་ཁར་ཁེ་ཕན་འབྱུང་འོང་ཟེར་ཨིན་པས། རྒེད་འོག་གི་གྱངས་ཁ་འདི་མར་ཕབ་འབད་བའི་སྒང་ལས་རྒེད་འོག་ཡིག་ཚང་རྐྱབ་ནི་དང་འཛིན་སྐྱོང་འཐབ་ནི་དེ་ལས་འགོ་དཔོན་ཚུ་གི་དངུལ་ཕོགས་ཀྱི་གནད་དོན་ཚུ་མར་ཕབ་འབད་ཚུགས་ནི་ཨིན་པས། ད་རུང་མོ་གིས་བཀོད་མི་ནང་ད་རེས་ནངས་པ་འཕྲུལ་རིག་གོང་འཕེལ་དང་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ཐོབ་ཚུགས་ཏེ་ཡོདཔ་ལས་མི་ངོ་སྦེ་གཅིག་གིས་གཅིག་ལུ་འབྲེལ་བ་འཐབ་ནི་གི་སྲོལ་འདི་ཡང་མགྱོགས་པ་ར་མེདཔ་སྦེ་འགྱོ་ནི་ཨིནམ་ལས་རྒེད་འོག་ཡིག་ཚང་ཚུ་ཡང་དགོཔ་མི་ཐོན་ཟེར་ཨིན་པས། རྒེད་འོག་205འདི་མང་ར་མངམ་མས། ཏེ་ནི་ཨ་ཙི་ཅིག་མར་ཉུང་སུ་བཟོ་དགོ་པས་ཟེར་ལགས། ཏེ་ཉུང་སུ་བཟོ་དགོ་པས་ཟེར་ཨ་ཙི་རེ་ཨ་ནི་སྦེ་གོཝ་མས། ད་ནི་ཐད་རི་བ་རི་ཉུང་སུ་བཟོ་ནི་མི་བཟོ་ནི་འདི་ང་ཞུ་ནི་མེད་ལགས། ཏེ་དེ་འབདཝ་ད་ཏེ་ཉུང་སུ་བཟོ་དགོ་པའི་གི་སྐོར་ལས་ཀྱི་ལོ་རྒྱུས་འདི་ཚུ་ཉན་ད་འབདཝ་ད་ཏེ་ང་ར་གིས་མནོ་བསམ་ཅིག་བཏངམ་མས་ལགས། ཏེ་མ་པ་ཏེ་ད་རེས་ནངས་པ་རྒྱལ་ཁབ་དཔལ་འབྱོར་ལུ་ཡང་གནམ་མེད་ས་མེད་ཐོ་ཕོག་འབདཝ་ད་མ་དངུལ་འདི་ང་བཅས་ག་ར་ལཱ་ཁག་འདུག་སྨོ་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་ཏེ་ག་ཏེ་ལས་ག་ཏེ་ལུ་ང་བཅས་ཀྱིས་གདམ་ཚུགསཔ་ཨིན་ན་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ལགས། ཨིན་རུང་དཀོན་མཆོག་ཚེ་རིང་གིས་འབད་བ་ཅིན་རྒྱལ་ཁབ་ནང་དམངས་གཙོའི་རིང་ལུགས་འདི་སྒྲིང་སྒྲིང་ཐལ་བཅུག་ནི་གི་དོན་ལས་ས་གནས་གཞུང་ཚུ་སྒྲིང་སྒྲིང་སྦེ་བཟོ་དགོཔ་འདི་ཁག་ཆེ་ཟེར་བཤད་ཅི། Local government, which we are talking today, is the nearest. ས་གནས་གཞུང་འདི་མི་སེར་ཚུ་ལུ་ཐག་ཉེ་ཤོས་ཅིག་འབད་བའི་ཁར་རྒྱལ་ཁབ་ནང་བདག་སྐྱོང་གི་ཡིག་ཚང་མཐོ་ཤོས་ཅིག་ཡོད་པའི་གཙུག་སྡེ་ཅིག་ཡང་ཨིན། དེ་འབདཝ་ལས་ས་གནས་གཞུང་གི་གྲོས་ཐག་ཚུ་བཅད་ནི་ནང་མི་ག་དེ་མང་མང་གྲལ་ཁར་གཏོགས་བཅུག་ནི་ལུ་ལྕོགས་གྲུབ་དང་འོས་འབབ་ཚུ་ཡོདཔ་ལས་ས་གནས་གཞུང་འདི་ཁག་ཆེ་ཤོས་ཅིག་ཨིན། Involve many people in decision making processes. དེ་འབདཝ་ལས་གནད་དོན་འདི་གི་ཐད་ཁར་དང་འདོད་ཅན་གྱི་ས་གནས་གཞུང་གི་འགོ་ཁྲིདཔ་དང་སྲིད་བྱུས་བརྩམ་མི་དེ་ལས་འབྲེལ་བ་ཡོད་པའི་འགོ་དཔོན་དང་ཚོགས་ཆེན་བཙུགས་མི་ཚུ་ལས་བསམ་འཆར་ཚུ་བསྡུ་ལེན་འབད་ནི་ཨིན་པས། གྲོས་བསྡུར་འདི་ནང་རང་བཞིན་ཐོན་སྐྱེད་མཐོ་རིམ་སློབ་གྲྭ་དང་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། Like GUPs, the representatives from political ད་རེས་ཀྱི་གྲོས་བསྡུར་འདི་ད་རེས་ནངས་པའི་གནས་སྟངས་དང་བསྟུན་སྲིད་དོན་དང་ས་གནས་གཞུང་དེ་ལས་དྭངས་གསལ་དང་དམངས་གཙོའི་རིང་ལུགས་ཀྱི་སྐོར་ལས་དེ་ཅིག་ར་མ་ཤེས་མི་ཚུ་གི་དོན་ལུ་ཁག་ཆེ་ཤོས་ཅིག་ཨིན་མས། It, like, really enlightened me further on our political status. འབྲུག་གི་དུས་དེབ་འདི་ཡང་ལོ་གཅིག་ནང་ཚར་གཉིས་རེ་པར་སྐྲུན་འབད་དོ་ཡོདཔ་ད་གྲོས་བསྡུར་ལས་རིམ་འདི་ཡང་པར་སྐྲུན་ཚར་རེ་འབད་བའི་ཤུལ་མ་ཐབས་ལམ་དང་གནས་སྐབས་ཚུ་རྒྱས་ཤིང་རྒྱསཔ་སྦེ་གྲོས་བསྡུར་འབད་ནི་གི་དོན་ལས་འགོ་འདྲེན་འཐབ་ཨིན་པས། ཚེ་རིང་བདེ་སྐྱིད་ཀྱིས་བསྡུ་ལེན་འབད་མི་སྙན་ཞུ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ན་ཧིང་སྤྱི་ཟླ་བདུན་པ་ལས་དུས་ཅི་སྤྱི་ཟླ་དྲུག་པའི་གི་བར་ན་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ལྷགཔ་ཅིག་རྩིས་ཆད་བྱུང་སྟེ་ཡོདཔ་སྦེ་སྙན་ཞུ་འབད་ནུག། སྤྱི་ལོ་2022ལོ་ཡི་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་བཀལ་མི་བརྒྱ་ཆ་90ལྷགཔ་ཅིག་གིས་ར་སྐུགས་ཚད་བརྒྱ་ཆ་50ལས་ལྷག་སྟེ་ཐོབ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་ཉེས་པ་ཡང་ཕྲ་དང་དེ་གི་འོག་འཇུག་ཁྲིམས་འགལ་འབད་མི་ཚུ་གིས་ཁྲིམས་ཀྱི་བྱ་རིམ་ཚུ་ནང་ལུ་འཕྲོ་མཐུད་དེ་ར་རྩོད་གཞི་ཕྱེ་ཆོག་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་10པའི་གི་ཚེས་15ཤོལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་ཕྱྭ་འགུགས་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི། སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་གི་ཞབས་ས་ལུ་བཅར་ནི། དེ་ལས་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ལཱ་འགོ་བཙུགས་ནི་དང་ཏེ་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་ཚེས་16གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི། སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི། ཁྱིམ་གསརཔ་ནང་ལུ་འཛུལ་ནི། ལེགས་པའི་གི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། གཉེན་རྐྱབ་ནི། རྟེན་འབྲེལ་རྩིས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཏེ་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། ད་ལས་རིམ་ནང་ལུ་ཏེ་ད་རེས་སྤྱི་ཚོགས་ལྷན་བཞུགས་ནང་ལུ་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་དཔྱད་ཡིག་ཏེ་2021ཅན་མའི་གི་དོན་ཚན་གུ་ལུ་གསུང་གྲོས་གནང་ཡོདཔ་ལས་ཏེ་གནད་དོན་འདི་གུ་ལུ་སྤྱི་ཚོགས་ཀྱི་འཐུས་མི་ཚུ་དང་གཅིག་ཁར་དངོས་ཐོག་ཏེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་གནས་གྲལ་ཟ་ཁང་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་རྒྱལ་ཡོངས་དུས་ཆེན་ཐེངས་115པ་བརྩི་སྲུང་ཞུ་ནི་གི་དོན་ལུ་དམིགས་བསལ་གྱི་གསོལ་རས་ཧུན་ཌའི་སེན་ཊྲོ་མེག་ན་བྱིན་ནི་ཟེར་ཨིན་མས། འབྲེལ་ཡོད་ཡོངས་ཀྱིས་དུས་སྟོན་བརྩི་སྲུང་ཞུ་ཐབས་ལུ་ བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་5ལས་30ཚུན་རྩིས་ཤོག་ཚུ་བཙུགས་དགོཔ་ད་པོསཊ་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་30ལུ་ཞབས་ཏོག་ལག་ལེན་འཐབ་སྟེ་གི་སྦེ་བཞག་དགོ་ཟེར་ཨིན་མས། ཁ་རྗེ་གྱེན་ཐོ་འདི་སྤྱི་ཟླ་12པའི་གི་སྤྱི་ཚེས་31ལུ་འགོ་འདྲེན་འཐབ་སྟེ་དངུལ་གཏོང་སྦེ་གསལ་བསྒྲགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་བཀྲམ་སྤེལ་དང་བཙུགས་སྒྲིག་དེ་ལས་བརྟག་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་ང་བཅས་རའི་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། དེ་བཟུམ་སྦེ་ར་རིན་བསྡུར་ཡིག་ཆ་ཚུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2-322-7700དང་322-6000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཧེ་མ་གི་གནས་སྐོར་ཁག་ཡོད་པའི་གི་ཉམས་མྱོང་དང་འཁྲིལ་ཏེ་གི་སྦེ་དོ་རུང་ཉིནམ་18ཀྱི་རིང་རྡོ་རྗེ་གདན་དང་ཝཱ་ར་ཎ་སི་མཚོ་པདྨ་གི་གནས་ཁག་སོ་སོ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་གྱི་སྒོ་ལས་ཆོས་བཤད་གནང་ས་དང་བོདྷ་ག་ཡ་ལུ་སྒྲོལ་མ་21གི་དབང་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གཉིས་པའི་ནང་ཨིང་སྐད་ཀྱི་ལས་རིམ་བཟོ་མི་དྲུག་རྒྱང་བསྒྲགས་རེ་ཌིའོའི་ནང་རྫོང་ཁ་ལས་རིམ་བཟོ་མི་དང་ཡང་ཅིན་གསལ་བཤད་པ་དྲུག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་གཙུག་ལག་མཐོ་རིམ་ཤེས་ཚད་ཡོད་པའི་ཁར་སྐུ་ཚེ་ཉུང་མཐའ་བརྒྱ་ཆ་60ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2-322-6000ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། BDT ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་གི་སྤྱི་ཚེས་12ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཟླ་12པའི་གི་སྤྱི་ཚེས་25ལས་ཉིནམ་17གྱི་རིང་ཐུན་གྱི་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་རྡོ་རྗེ་གདན་ལུ་སྤྱི་ཟླ་12པའི་གི་ཟླ་མཇུག་ལུ་ཏཱ་ལའི་བླ་མ་གི་བྱང་ཆུབ་སེམས་འགྲེལ་སྒྲོལ་མ་21དང་ཐུགས་རྗེ་ཆེན་པོ་གི་བཀའ་དབང་གནང་ས་ལུ་གནས་སྐོར་འཁྱིད་ནི་ཟེར་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་མས། ང་བཅས་ར་འབྲུག་མི་བསོད་ནམས་སྤྱི་མཐུན་ལས་གྲུབ་པའི་ཡིད་བཞིན་གྱི་ནོར་བུ་མགུ་ཏོ་གི་ཕམ་དཔག་བསམ་རེ་བའི་སྡོང་པོ་མི་དབང་མངའ་བདག་རིན་པོ་ཆེའི་ཞབས་ལས་འཕྲལ་ཁམས་ཅིག་ཁར་སྤྱི་ཚོགས་ནང་ལུ་བཀའ་སློབ་གསེར་གྱི་ཐིགས་པ་གནང་མི་ནང་ང་བཅས་རའི་རྒྱལ་ཁབ་འདི་སྤྱི་དང་མ་འདྲ་མི་འདི་ཡང་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་རྣམ་གཉིས་ཀྱིས་བྱིན་གྱིས་བརླབས་པའི་གནས་རྩ་ཅན་ཅིག་ཨིནམ་ལས་འབྲུག་པའི་མི་སེར་ཚུ་གཞན་དང་མ་འདྲཝ་སྦེ་སྡོད་དགོ་པ་ཅིན་འབད་བརྩོན་ཚུ་ཡང་ཁྱད་དུ་འཕགསཔ་སྦེ་དགོ་ཟེར་གསུངས་གནང་ཡི། དེ་མ་ཚད་འབྲུག་རྒྱལ་ཁབ་འདི་རོགས་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ད་གནས་སྟངས་འགྱུར་འགྱོ་བའི་དུས་ཚོད་འདི་ཁར་འབྲུག་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་གནས་དགོ་པ་ཅིན་འབྲུག་མི་ཚུ་གིས་རང་གི་རྒྱལ་ཁབ་འདི་གཞན་དང་མ་འདྲཝ་སྦེ་བཟོ་ནི་ནང་ལུ་བརྩོན་ཤུགས་ཚུ་བསྐྱེད་དགོཔ་སྦེ་གསུངས་གནང་ཡི། མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་དང་བསྟུན་དུས་ཅི་རྒྱལ་ཡོངས་དུས་ཆེན་གྱི་དོན་ལུ་སྒྱུ་རྩལ་འགྲན་བསྡུར་འགོ་འདྲེན་འཐབ་དོ་ཡོདཔ་ད་སྤྲོ་བ་ཡོད་མི་ཚུ་གིས་སྤྱི་དང་མ་འདྲ་བའི་རྒྱལ་ཁབ་ཟེར་མི་འདི་ག་བཟུམ་ཅིག་ཨིན་ན་རང་སོའི་བསམ་བློ་ཚུ་སྒྱུ་རྩལ་གྱི་ཐོག་ལུ་བཀོད་ནི་གི་གོ་སྐབས་ཡོད་ཟེར་ཨིན་མས། སྒྱུ་རྩལ་འགྲན་བསྡུར་ནང་ལུ་དྲག་ཤོས་ཐོབ་མི་10གྱི་སྒྱུ་རྩལ་ཚུ་DHI ཨི་ནོ་ཊེཀ་གི་རྒྱབ་སྐྱོར་གྱི་ཐོག་ལས་ནོན་ཕན་ཇི་བཱལ་ཊོ་ཀན་ལུ་འགྱུར་ནི་ཨིནམ་མ་ཚད་སྒྱུ་རྩལ་མཁནམ་ཚུ་ལུ་ཤུལ་ལས་ཡང་རྒྱབ་སྐྱོར་ཐོབ་ནི་ནང་ལྷན་ཐབས་འབྱུང་འོང་ཟེར་ཨིན་མས། དེ་འབདཝ་ལས་བཅའ་མར་གཏོགས་མི་ཚུ་གིས་རང་སོའི་སྒྱུ་རྩལ་ཚུ་གློག་འཕྲིན་ཁ་བྱང་art@nd.bt ནང་ལུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་བཏང་དགོ་ཟེར་ཨིན་མས། ལགས་སོ། ད་ད་རེས་རྒྱལ་གཞུང་འབྲུག་གི་འགག་སྡེ་གི་དཔྱད་ཡིག་འཕྲི་སྣོན་དཔྱད་ཡིག་2021ཅན་མི་གི་ཏེ་དོན་ཚན་འདི་གི་ཐོག་ལུ་ཏེ་ད་འཕྲོ་མཐུད་ཀྱི་གྲོས་བསྡུར་ལས་རིམ་ཏེ་ད་ཕུལཝ་ད་གཅིག་ཁར་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཞུ་གེ། ད་དེ་དང་གཅིག་ཁར་ལུ་ཏེ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་ཏེ་ད་ན་ཧིང་ལས་ར་ཏེ་ད་འདས་པའི་ཚོགས་ཐེངས་ཀྱི་སྐབས་ལུ་ར་ ཏེ་ད་འཕྲི་སྣོན་གྱི་ཏེ་གསུང་གྲོས་ཚུ་རྒྱས་ཤིང་རྒྱས་པ་སྦེ་ར་གནང་སྟེ་གི་སྦེ་ཏེ་མོས་མཐུན་བྱུང་མ་ཚུགས་མི་ཚུ་ད་རིས་ཏེ་ད་ཕུན་སུམ་ཚོགས་ཏོག་ཏོ་སྦེ་ར་ཏེ་ཚོགས་ཁང་ཕན་ཚུན་གཉིས་ཀྱི་ཏེ་ད་སྤྱི་ཚོགས་ཀྱི་འཐུས་མི་ག་ར་གི་ཁ་ཐུག་ལས་ཏེ་མོས་མཐུན་གྱི་ཐོག་ལས་སྦེ་ཏེ་བརྒྱ་ཆ་ལས་བརྒྱ་སྦེ་ར་རྒྱབ་སྐྱོར་གནང་སྟེ་གི་སྦེ་ཏེ་རྒྱལ་གཞུང་འབྲུག་གི་དཔྱད་ཡིག་འཕྲི་སྣོན་2021ཅན་མ་འདི་ཏེ་ད་རིས་ཆ་འཇོག་མཛད་གནང་ཡི་ཟེར་ཞུ་ནི། ཏེ་དེ་འབདཝ་ལུ་བརྟེན་ཏེ་གི་སྦེ་དེ་ཚུ་བཅའ་ཁྲིམས་རེ་རེ་དོན་ཚན་རེ་རེ་བཞིན་དུ་ང་བཅས་ཀྱིས་ཏེ་ད་འདི་ནང་ལུ་ཏེ་ད་འགྱོ་བ་ལུ་དུས་ཚོད་ཡང་མིན་འདུག། ཏེ་མེདཔ་ལུ་བརྟེན་ཏེ་གི་སྦེ་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཁག་དག་པ་ཅིག་ཡོད་མི་འདི་གི་ཐོག་ལུ་སྦེ་ཏེ་ད་ང་བཅས་ཀྱི་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་བུམ་ཐང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཏེ་ད་མཉམ་འབྲེལ་ཚོགས་ཆུང་གི་ཁྲི་འཛིན་ཉི་མ་ཏེ་དེ་བཟུམ་སྦེ་སྤུ་ན་ཁ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ལྷ་སྐྱིད་སྒྲོལ་མ་ཏེ་དེ་བཟུམ་སྦེ་སྒོམ་དར་བདེ་བ་ཐང་སྒོམ་དར་གྱི་ཏེ་ད་འཐུས་མི་ཨོ་རྒྱན་རྡོ་རྗེ་ཏེ་གསུམ་ཏེ་ནཱ་ལུ་ཏེ་འཕྲོ་མཐུད་ཀྱི་གྲོས་བསྡུར་ནང་ལུ་ཏེ་ད་ཡོད་ཟེར་ཞུ་ནི། ཏེ་དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ད་ད་ལྟོ་གི་གནད་དོན་བཟུམ་ཅིག་ནང་འབད་བ་ཅིན་དེ་ནང་ལུ་དོན་ཚན་ད་ག་ཅི་ཚུད་དེ་འདུག་ཟེར་བ་ཅིན་གཅིག་ས་གནས་ས་ཁོངས་ཚུ་ནང་ལུ་འབད་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་གཅིག་ཁར་ལུ་ཏེ་ད་འབྲེལ་མཐུན་གྱི་ཐོག་ལས་སྦེ་ཏེ་ངན་ལྷད་སྔོན་འགོག་གི་ལཱ་འབད་དགོ་ཟེར་མི་འདི་ཏེ་དེ་ནང་ལུ་ཏེ་ད་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཅིག་ཚུད་ནུག། ཏེ་ང་བཅས་ཀྱིས་བལྟ་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ཡང་ཏེ་དེ་སྦེ་ར་མཛད་དོ་བཟུམ་མའི་གི་ཏེ་ཚོར་བ་ང་བཅས་ཀྱིས་དེ་སྦེ་བྱུང་མི་ཨིན་པས་ལགས། ཏེ་འདི་ཚུ་དོན་ཚན་འདི་ནང་ལུ་ཏེ་ད་མོས་མཐུན་བྱུང་མ་ཚུགས་པའི་གི་དོན་ཚན་ནང་ག་ཅི་ལས་བརྟེན་ཚུད་སོངམ་ཨིན་ན་ཏེ་ད་ཁ་གསལ་ཅིག་ནཱ་ཁྲི་འཛིན་གྱི་ཁ་ཐུག་ལས། ལགས། བཀའ་དྲིན་ཆེ་ལགས། ད་གནད་དོན་འདི་གི་ཐད་ཁར་ལྷོདཔ་ད་ལུ་ཏེ་ད་མ་པ་ད་སློབ་དཔོན་རྡོ་རྗེ་ཁྱོད་ར་གིས་ཏེ་གསུང་དོ་བཟུམ་སྦེ་ར་ཨིན་པས། ད་ལྟོ་ཚུན་ཚོད་ཀྱི་གནས་སྟངས་ཨིན། དེ་གིས་ར་འབད་རུང་ཏེ་རོགས་ས་གནས་ཏེམ་ཐད་ཁར་ལས་ཕར་རྒྱལ་གཞུང་འབྲུག་གི་འགག་སྡེ་གིས་རོགས་ཁོང་ར་གི་འགོ་དཔོན་དང་འདི་ཚུ་གི་ཁ་ཐུག་ལས་ས་གནས་གཞུང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་དེ་ནང་ལུ་ངན་ལྷད་སྔོན་འགོག་དང་ཏེ་ད་བཀག་ཐབས་འབད་ནི་གི་ལས་རིམ་འདི་ཚུ་ཏེ་འགོ་འདྲེན་འཐབ་དང་འཐབ་བཞིན་པ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཡོདཔ་ད་ལུ་ད་གནད་དོན་འདི་ཨ་ཙི་ཅིག་འཕྲི་སྣོན་འབད་དེ་སྦེ་ལེགས་བཅོས་འབད་དགོ་པས་ཟེར་འབད་ཞིནམ་ལས་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱིས་ད་ཕར་ས་གནས་ནང་ཡོད་པའི་གི་ཏེ་ད་འགག་སྡེ་གི་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ལས་རིམ་འདི་ཚུ་བརྩམས་ཞིནམ་ལས་ཕར་འགོ་འདྲེན་མ་འཐབ་པའི་གི་སྔོན་མ་ཏེ་ལས་རིམ་འདི་འགོ་འདྲེན་འཐབ་དོ་ཟེར་གནང་བ་ཅིག་ནཱ་རྒྱལ་གཞུང་འབྲུག་གི་འགག་སྡེ་གི་ཡིག་ཚང་ལྟེ་བ་ལས་སྦེ་ཞུ་དགོ་པས། ཏེ་ང་བཅས་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འཕྲི་སྣོན་དེ་སྦེ་ཕུལ་བཏང་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་དེ་གིས་ར་འབད་རུང་ཡང་རྒྱལ་ཡོངས་ཚོགས་འདུ་ནང་ལུ་བསྐྱར་གྲོས་ཀྱི་གསུང་གྲོས་གནང་བའི་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ད་དེ་སྦེ་ཏེ་ད་ས་གནས་ཐེམ་ཐད་ཁར་ལས་ཕར་རྒྱལ་གཞུང་འབྲུག་གི་འགག་སྡེ་གི་ཡིག་ཚང་ལྟེ་བ་ལུ་གནང་བ་ཞུ་སྡོད་དགོ་པ་ཅིན་འདི་ཏེ་ད་གནས་གཞི་མི་འགྲིག་ཟེར་ཏེ་གནམ་མི་མཐོང་ཟེར། ཏེ་དེ་བ་འདི་ད་ལྟོ་འབད་དོ་བཟུམ་སྦེ་ར་རོགས་ཁོང་ཏེ་ད་ས་གནས་གཞུང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་ལས་རིམ་འདི་ག་བཟུམ་བཟོ་སྟེ་གི་ར་འབད་རུང་འདི་ཚུ་ཏེ་ད་ཁོང་ར་གིས་ཐད་ཀར་དུ་འབད་ཆོག་པའི་གི་སྦེ་བཞག་པ་ཅིན་དྲག་འོང་ཟེར་ཏེ་གནང་བ་ནཱ་ལས་ལེན་སྡོད་དགོ་པ་ཅིན་དོ་རུང་སྟབས་མ་བདེ་ཁག་ཁ་སྟེ་འདི་ནང་ལུ་ཏེ་དོ་རུང་ལམ་ལུགས་ཅིག་ཐེབས་བཙུགས་དོ་བཟུམ་ཅིག་ལས་བརྒལ་མི་འོང་ནི་མས། ཏེ་ད་ལས་རིམ་འདི་འགོ་འདྲེན་འཐབ་དང་འཐབ་བཞིན་པ་འདུག་ཟེར་འབད་ནི་འདི་གིས་ཏེ་ད་རོགས་ཚོགས་འདུ་གི་ཁ་ཐུག་ལས་བསྐྱར་གྲོས་ཀྱི་གསུང་གྲོས་གནང་བའི་གི་སྐབས་ལུ་ཏེ་ད་འདི་ནང་ལུ་རྒྱབ་སྐྱོར་མ་གནང་པས། ཏེ་མ་གནང་འདི་གིས་ང་བཅས་ཏེ་ད་གནད་དོན་འདི་ཏེ་མཉམ་འབྲེལ་ཚོགས་ཆུང་ནང་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། ཞལ་འཆམ་མ་བྱུང་མི་གི་དོན་ཚན་ཅིག་སྦེ། ཏེ་ད་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་མཉམ་འབྲེལ་ཚོགས་ཆུང་ནང་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱི་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་འདི་ནང་ལུ་དགག་བྱ་འབད་མི་འདི་ཡང་ག་ཅི་ལས་བརྟེན་ཏེ་ཨིན་ན་འདི་གི་རྒྱབ་ཁུངས་འདི་ཚུ་ཡང་ལེགས་ཤོམ་སྦེ་ཉན། ཏེ་ང་བཅས་ར་གི་ཚོགས་སྡེ་གི་ཁ་ཐུག་ལས་འདི་ད་གནང་བ་ཞུ་དགོཔ་སྦེ་ཡོད་མི་འདི་ཡང་རྒྱབ་ཁུངས་འདི་ཚུ་ག་ར་ཏེ་ད་ཞུ་སྦེ་ཏེ་འདི་ནང་ལུ་ང་བཅས་ཀྱིས་རྩོད་བསྡུར་ཅིག་ལེགས་ཤོམ་སྦེ་གནང་བའི་གི་སྐབས་ལུ་རོགས་ཡར་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ད་ཐག་བཅད་དོ་བཟུམ་སྦེ་ར་འདི་རོགས་ས་གནས་ཀྱི་འགོ་དཔོན་འདི་ཚུ་གི་ཁ་ཐུག་ལས་ཁོང་ར་ས་གནས་གཞུང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་གནང་ཆོག་པས། ཏེ་གནང་བ་འདི་ནང་ལས་ཨིན་ཅི་མིན་ཅི་མ་ལས་རུང་བཏུབ་པས་ཟེར་འབད་ནི་འདི་གིས་ཏེ་འདི་ཏེ་དེ་སྦེ་གྲོས་ཐག་ཆོད་ཅི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་དོན་ཚན་འདི་ནང་ལུ་ཅིག་ནཱ་ཆེ་བསྟོད་ཅན་གྱི་འཐུས་མི་སྤུ་ན་ཁ་རྫོང་ཁག་གི་ད་དོན་ཚན་འདི་ད་ཅི་གོང་ལས་ཏེ་ད་གསུངས་ཏེ་གསུངས་ནི་འདི་ཨིན། དེ་འབད་ས་ཅིག་རུང་རིམ་པ་བཞིན་དུ་སྦེ་འོང་པའི་སྒང་ལས་ཏེ་འདི་གི་གོ་བ་ཁ་གསལ་ཅིག་ད་འདི་ནང་ལུ་ཏེ་དོན་ཚན་གསརཔ་ཅིག་ཏེ་ཉེས་རྡོག་པའི་གི་འཐུས་ཨིན་པས་ལགས། ཏེ་ཉེས་རྡོག་པའི་གི་འཐུས་ཟེར་བའི་སྒང་ལས་ཏེ་ཁྲིམས་དང་བསྟུན་ཏེ་གི་སྦེ་ད་ཅི་གོང་ལས་ཞུ་སྟེ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་མི་གིས་མནོ་བསམ་བཏང་ཐངས་འབད་དེ་འབད་ས་ཅིག་རུང་འདི་གི་འགན་ཁུར་གཙོ་བོ་འདི་རྩོད་དཔོན་ཡོངས་ཁྱབ་ཀྱིས་ཏེ་འབད་དགོ་པའི་སྐོར་ལས་ཨིན། དེ་འབད་ས་ཅིག་རུང་ཏེ་ཁྲིམས་སྲུང་འགོ་དཔོན་ཚུ་དང་གཅིག་ཁར་ལུ་གྲོས་བསྟུན་འབད་བའི་སྐབས་ལུ་ཏེ་ད་ཉེས་རྡོག་པའི་གི་ལཱ་འདི་ཁོང་ལུ་ཐེབས་ཨིན་ཟེར། ཨིན་དེ་འབད་ས་ཅིག་རུང་ཐེབས་འབད་དེ་འབད་ས་ཅིག་རུང་ཏེ་ད་སྤྱི་ཚོགས་ལྷན་བཞུགས་ནང་ལུ་སྦེ་ཏེ་འགན་ཁུར་འདི་ཁྲིམས་སྲུང་ནང་ལུ་ཏེ་ད་སྤྲོད་ད་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ད་ངན་ལྷད་ཉེས་བཤེར་འབད་བའི་གི་སྐབས་ཀྱི་འཐུས་འདི་སྤྲོད་ཆོག་ཟེར་མི་འདི་དེ་གི་ཐད་ཁར་ལྷོདཔ་ད་ལུ་ད་ཁ་གསལ་ཅིག་ཏེ་ད་གསུང་གནང་ཚུགས་པ་ཅིན་ལགས། ལགས་ལགས། བཀའ་དྲིན་ཆེ། ད་མ་པ་ད་ཅི་ནཱ་བདེ་བ་ཐང་སྒོམ་དར་གྱི་མཉམ་རོགས་ཀྱིས་ཞུ་ཡི་ལགས། ད་ཨ་ནི་བཟུམ་སྦེ་ར་ད་རེས་ང་བཅས་ཀྱི་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ད་རེས་དོན་ཚན་གསརཔ་ཅིག་ཉེས་རྡོག་པའི་འཐུས་ཅིག་ཏེ་ད་འོས་འཚམས་དང་བསྟུན་ཏེ་གི་སྦེ་ ཏེ་འདི་སྤྲོད་ཆོག་ཟེར་སྤྲོད་དགོ་ཟེར་མེན་པར་ཏེ་ལ་ལུ་མ་པ་ད་ཅི་ཚོགས་ཁང་ནང་ལུ་ལ་ལུ་གིས་སྤྲོད་དགོ་ཟེར་ཚུད་དགོཔ་འདུག་ཟེར་བའི་གི་གསུང་གྲོས་གནང་ཡི་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་རེས་ང་བཅས་ཀྱིས་སྤྲོད་ཆོག་ཟེར་བཞག་དགོ་མི་འདི་ད་རྩོད་དཔོན་ཡོངས་ཁྱབ་ཀྱིས་དེ་རུང་ད་ལྟོ་ཉན་བཤེར་འབད་མི་འདི་ཚུ་ལགས། ད་ཨ་ནི་ད་ལྟོ་འཐུས་ཅིག་ཐོབ་སྟེ་འདུག་ལགས་ལོགས་སུ་སྦེ། ད་ཨ་ནི་ཁྲིམས་སྲུང་འགག་སྡེ་གིས་འདི་ཚུ་འབད་རུང་ཡང་ཏེ་ང་བཅས་ར་གིས་འབད་བ་ཅིན་འདི་ད་རུང་ཉན་བཤེར་འབདཝ་ད་ལུ་དེ་གི་འཐུས་ཅིག་ཡོདཔ་སྦེ་མཇལཝ་མས་ལགས། ཨིན་རུང་ཏེ་ཚོགས་ཁང་ནང་ད་ཅི་ད་རུང་གསུང་གྲོས་བྱུང་ཡི་ལགས། ལ་ལུ་གིས་དཔེར་ན་ཉན་བཤེར་འབད་མི་འདི་ཏེ་འཛིན་བཟུང་འབད་ནི་གི་འགན་ཁུར་མི་ཕོག་པས། ཏེ་དབྱེ་ཞིབ་འབད་ནི་གི་འགན་ཁུར་མི་ཕོག་པས། ཨ་ནི་འབདཝ་ད་ཁོང་རའི་འགན་ཁུར་བཟུམ་ཅིག་འགྱོ་ནི་ཨིན་མས་ཟེར། ཨིན་རུང་ང་བཅས་ཀྱིས་ད་ག་དེམ་ཅིག་སྦེ་ཏེ་རུང་ཤུལ་ལས་དེ་འོས་འབབ་ཡོདཔ་སྦེ་ད་རུང་ཁོང་ར་གི་འགག་སྡེ་གི་ཁ་ཐུག་ལས་འོས་འབབ་ཡོདཔ་སྦེ་ཡར་སོང་པ་ཅིན་དེ་ཏེ་གནང་དགོ་པ་ཅིན་དེ་གི་ཁྲིམས་ཀྱི་ཡུདཔ་བཟུང་ས་ཅིག་བཟུམ་ཅིག་སྦེ་ང་བཅས་ཀྱིས་བཟོ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་གནད་བསྡུས་ཅིག་མཇལ་བལྟཝ་འདྲཝ་ཅིག་འབད་བ་ཅིན་2019ལས་2022ཚུན་ཚོད་ཀྱི་ནང་འཁོད་ལུ་ཏེ་ཉེས་པ་ཡང་ཕྲ་ཏེ་རུང་ག་དེམ་ཅིག་དེ་ཅིག་ཏེ་རྩོད་གཞི་འོང་ནུག་ཟེར་བ་ཅིན་ཁོང་ར་གི་གནད་བསྡུས་དང་འཁྲིལཝ་ད་ཅིག་འབད་བ་ཅིན་ལོ་བཞི་དེ་ཅིག་ནང་ལུ་ཡོདཔ་ཅིག་1800ལྷགཔ་ཅིག་ཨིན་མས་ལགས། ད་ཨ་ནེམ་ཅིག་རུང་ཏེ་ཁྲིམས་སྲུང་འགག་སྡེ་གིས་འབདཝ་ད་ལུ་དེ་ནང་ལུ་འོས་འབབ་ཡོད་པའི་གི་འཐུས་ཅིག་ཏེ་ག་དེམ་ཅིག་སྦེ་འོས་འབབ་ཡོདཔ་སྦེ་མཇལ་བལྟཝ་འདྲཝ་ཅིག་འབད་བ་ཅིན་ཏེ་གནང་དགོ་རུང་ཡང་གནང་ཆོག་པའི་གི་ཁྲིམས་ཀྱི་ཡུདཔ་བཟུང་ས་ཅིག་སྦེ་ཏེ་ང་བཅས་ཀྱི་ཁ་ཐུག་ལས་སྦེ་དེ་སྦེ་བཞག་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ལ་ལུ་གིས་འདི་ད་འགག་སྡེ་གསུམ་ཆ་ར་ཅོག་ར་གཅིག་སྦེ་འབདཝ་ད་ལུ་དེ་འོས་འབབ་མིན་ནུག་ཟེར་གསུངས་དེས་ལགས། ད་ཨིན་རུང་ཡང་ཏེ་ད་ཁྲིམས་བསྟན་སྲུང་དང་སྐུ་སྲུང་ནང་ལུ་འདི་ཉན་བཤེར་འབད་ནི་གི་མི་ཐོན་སྨོ་ལགས། དེ་འབད་མི་འདི་རུང་ཁྲིམས་སྲུང་འགག་སྡེ་འབདཝ་ད་ང་བཅས་ཀྱིས་ལོགས་སུ་སྦེ་ཏེ་དེ་ནང་ལུ་མཉམ་འབྲེལ་ཚོགས་ཆུང་གིས་ཏེ་ཚུད་དགོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་འདི་འཕྲོ་མཐུད་དེ་གི་སྦེ་ར་ད་འཐུས་མི་ཨོ་རྒྱན་རྡོ་རྗེ་ལུ་ཞུ་གེ་ལགས། ཏེ་འདི་ནང་ལུ་ཁྲིམས་སྲུང་ནང་ལུ་ད་དཔེ་འབད་བ་ཅིན་ང་བཅས་ར་རྩོད་དཔོན་ཡོངས་ཁྱབ་ཀྱི་ཉན་བཤེར་པ་ཚུ་འབད་བ་ཅིན་འདི་ནང་ལུ་འཐུས་ཉན་བཤེར་འབད་བའི་སྐབས་ཀྱི་འཐུས་ཅིག་ཡང་དེ་སྦེ་ཡོད་པའི་གི་ཏེ་སྐོར་ལས་གསུངས་གནང་སྟེ། ཨ་ནི་སྦེ་འབདཝ་ད་ལུ་ཏེ་ད་ཁྲིམས་སྲུང་གི་འོག་ལུ་ཡོད་མི་ཚུ་ཡང་ཉན་བཤེར་པ་ར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཁོང་ལུ་ཡང་འཐུས་ཅིག་སྤྲོད་ཆོག་ཟེར་མེན་པར་ཏེ་སྤྲོད་དགོཔ་དགོ་ཟེར་མི་ཅིག་ཏེ་ཚུད་སོང་པ་ཅིན་ཟེར་བའི་མནོ་བསམ་བཏང་མི་ཡང་འདུག་ལགས། ད་ཨ་ནི་འབདཝ་ད་འཐུས་མི་ཁྱོད་ར་ཡར་ལུ་ཚོགས་ཁང་ནང་ལུ་སྤྲོད་དགོ་ཟེར་མི་གི་རྒྱབ་སྐྱོར་འབད་མི་ཨིན་ན་སྤྲོད་ཆོག་ཟེར་མི་འདི་ལུ་རྒྱབ་སྐྱོར་འབད་མི་ཨིན་ན་གི་དེའི་སྐོར་ལས་ཅིག་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་བཅས་ཡར་ཚོགས་འདུ་ནང་ལུ་དེའི་སྐོར་ལས་གསུང་གྲོས་གནངམ་ད་དེ་ཨ་ནི་དོན་ཚན་འདི་ང་བཅས་ཀྱིས་མ་དགོ་པའི་བཏོན་བཏང་བཏངམ་ཨིན་ལགས། ལགས། ཡར་ལས་འདི་རྒྱབ་སྐྱོར་མེད་ལགས་ཨ་ནི་ལུ། ལགས། ད་རོགས་རྩོད་བཤེར་འབད་ནི་གི་འགན་ཁུར་དང་དབང་ཚད་འདི་ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་ད་ལུ་ཏེ་ཁ་པར་རེ་བ་ཡར་རོགས་རྩོད་དཔོན་ཡོངས་ཁྱབ་ཀྱི་ས་ནང་འདུག། ཏེ་ཨ་ནི་འབད་ཞིནམ་ལས་ང་བཅས་ཀྱིས་ཏེ་ཡར་ར་སྤྲོད་དགོ་པས། ཨིནམ་ད་ལུ་ཏེ་མཐའ་ཐུག་ལུ་ཏེ་ཁྲིམས་འདི་ཕན་ཐོགས་དགོ་པ་ཅིན་ང་བཅས་མི་སེར་ལུ་ཕན་ཐོགས་དགོ་པས་ཟེར། རོགས་རྒྱལ་ཡོངས་ཚོགས་སྡེ་གིས་གསུང་གྲོས་གནང་སྦེ་ཏེ་ད་ཅི་ནཱ་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཨིན་ལགས། ད་མར་ས་གོ་ནང་ལུ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་ར་ཐོན་ནི་མས་པ་ལགས། མ་པ་རོགས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་ཁ་ཐུག་ལས་ཨ་ནི་འདི་ཨིང་སྐད་ནང་ལས་འབད་བ་ཅིན་སན་སེཊ་ཀློ་ཛི་ཟེར། ཏེ་ཨ་ནི་འདི་མ་གནས་སྐབས་ཅིག་གི་དོན་ལས་ཨིན། ཏེ་མ་འོངས་པ་ལུ་འདི་ང་བཅས་ཏེ་རྩོད་བཤེར་འདི་ག་ར་ང་བཅས་ཁ་པར་རེ་བ་སྦེ་ར་ཏེ་ཧྲིལ་བུམ་སྦེ་ར་ཏེ་ང་བཅས་ཀྱིས་ཡར་རྩོད་དཔོན་ཡོངས་ཁྱབ་ཀྱིས་ར་མཛད་ནི་ཨིན་ཟེར་ཏེ་ཁོང་གིས་དེ་ཨ་ནི་སྦེ་སླབ་དེས་ལགས། ཨིན་རུང་ཏེ་ང་བཅས་ཀྱིས་མཐའ་མཇུག་ཁ་ལུ་ད་ད་ལྟོ་གི་སྟབས་མ་བདེཝ་ངོ་མ་སྦེ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལོག་ཚུགས་ཚུགས་མི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཚུར་ཨ་ནི་སྤྲོད་ཆོག་དང་ད་སྤྲོད་དགོ་ཟེར་བའི་སྒང་ལས་ཏེ་འདི་ནང་ལུ་ཁྱད་པར་སྦོམ་སྦེ་ར་ཡོད་ལགས་མ་པ། ད་ང་བཅས་ཁ་ཐུག་ལས་འདི་ད་རུང་ཁྲིམས་སྲུང་འགག་སྡེ་ནང་ལུ་ད་པུ་ལིསི་སར་བིསི་བོཌ་ཟེར་འགག་སྡེ་གི་ད་ལས་འོག་གི་རོགས་སྐད་ཚོགས་ཅིག་ར་ཡོད་པས་ལགས། ལགས་སོ། ད་ཨ་ནི་གིས་སྦེ་ཏེ་མ་འོངས་པ་ལུ་ཁོང་གི་འོས་འབབ་དང་འཁྲིལ་ཏེ་གིས་སྦེ་མ་པ་ལས་ཕུལ་འོང་ཟེར་མནོཝ་མས་ལགས། ལགས་སོ། ག་ཅི་སྨོ་ཟེརཝ་ད་ལུ་འདི་ནང་ལུ་ཕུལ་དགོ་ཟེར་བའི་སྒང་ལས་ཏེ་ག་ར་ལུ་ཕུལ་དགོཔ་བཟུམ་ཅིག་སྦེ་འགྱོ་ནི་མས་པ་ལགས། ལགས་སོ། དེ་འབདཝ་ད་ལུ་འོས་འབབ་དང་འཁྲིལ་ཏེ་གིས་སྦེ་འདི་ནང་ལུ་ག་ག་རྩོད་བཤེར་འབདཝ་ཨིན་ན། ཏེ་རྩོད་བཤེར་འབད་བ་ཅིན་ཉིནམ་ག་དེ་ཅིག་འབདཝ་ཨིན་ན། ལགས་སོ། ད་ཨ་ནི་འདི་ཚུ་འོས་འབབ་ག་ར་ཁོ་གིས་གཟིགས་དགོ་ནི་མས་པ་ལགས། ལགས་སོ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཨ་ཙི་གུ་ཡངས་ཀྱི་ཁ་ཐུག་ལས་སྦེ་ཏེ་གོ་དམ་དམ་མེད་པར་གུ་ཡངས་ཀྱི་ཁ་ཐུག་ལས་སྦེ་ཏེ་བཞག་དགོ་མི་འདི་ཆོག་ཟེར་བཞག་དགོ་མི་འདི་ཏེ་ཨ་ནི་ཨིན་ལགས། ད་ཅི་ནཱ་ལས་གོ་སྐབས་ཅིག་གནང་བ་ཅིན་ད་ཅི་ནཱ་ངེའི་ཁྲི་འཛིན་གྱིས་ད་ཨ་ནི་དོན་ཚན་60པ་གི་ནང་ལུ་ལགས་ངན་ལྷད་ངན་འགོག་མ་ས་གནས་ས་ཁོངས་ནང་ལུ་འབདཝ་ད་ལུ་ཅིག་འདི་རོགས་མ་གོ་བརྡ་འདི་ཚུ་གིས་ཏེ་ནཱ་ང་བཅས་གཞུང་ཏེ་ཡིག་ཚང་ལྟེ་བ་ལས་གནང་བ་ལེན་མ་དགོ་པས། ལགས། ཏེ་ཁོང་ར་གིས་ཐག་འབྲེལ་ཐག་བཅད་དེ་གིས་སྦེ་ཏེ་མར་ལཱ་འབད་དགོ་པའི་ཅིག་ཨ་ནི་འདི་ཨིན་མས་ལགས། ལགས། ཏེ་འདི་ནང་ལུ་ཅིག་ད་རུང་ག་ཅི་ལུས་ནུག་ཟེར་བ་ཅིན་ལགས། ཧེ་མ་ང་བཅས་ཡར་ཚོགས་འདུ་ནང་ལས་འབད་བ་ཅིན་འདི་ནང་ལུ་ནཱ་ས་གནས་གཞུང་གི་འགོ་ཁྲིདཔ་ལེ་ཤ་འདུག་པ་ལགས། ལགས། དྲག་ཤོས་རྫོང་བདག་འདུག། དྲག་ཤོས་དྲུང་པ་འདུག། ཏེ་ད་རེས་ནངས་པ་དེང་སང་གི་ཏེ་ཁྲོམ་དཔོན་འདུག། དེ་ལས་རྒཔོ་ཁྲི་འཛིན་ཨ་ནི་ལེ་ཤ་འདུག་པ་ལགས། ལགས། ད་ཨ་ནི་ང་བཅས་ཡར་ལས་འདི་ཏེ་ཨ་ནི་ཚུ་ག་ར་ཚུད་ཡི་ལགས། ལགས། དྲག་ཤོས་རྫོང་བདག་དྲུང་པ་ཁྲོམ་དཔོན་དེ་ལས་ཏེ་རྒེད་འོག་གི་ཁྲི་འཛིན་འདི་ཚུ་ཡང་ག་ར་ཚུད་ཡི་ལགས་ཡར་ལས་འདི། ལགས། ཏེ་ཨ་ནི་གུ་ལུ་མོས་མཐུན་མ་བྱུང་ལགས། ཨིན་རུང་ཡང་ད་ཤུལ་མ་རོགས་འགག་སྡེ་ཁ་ཐུག་ལས་ར་ཏེ་ཨ་ཙི་ཅིག་ང་བཅས་ར་བཙག་འཐུ་ལས་གྲུབ་པའི་གི་འགོ་དཔོན་ཅིག་འབད་བ་ཅིན་ཏེ་རྒེད་འོག་གི་ཁྲི་འཛིན་ལགས། དང་ཁྲོམ་དཔོན་ལ་སོགས་པ་འདི་ཚུ་འདི་ཨ་ཙི་ཅིག་འདི་ནང་ལུ་ད་རོགས་གཞུང་དང་ གཞུང་ཟེརཝ་ད་ལུ་ཞི་གཡོག་གི་ལཱ་ཅིག་སྦེ་ལགས། ཞི་གཡོག་གི་འཛིན་སྐྱོང་དང་ཏེ་བདག་སྐྱོང་གི་ལཱ་ཅིག་བཟུམ་སྦེ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ད་ཨ་ནི་འདི་ཚུ་ཧེ་མ་ང་བཅས་ལས་བཙུགས་མི་ཨིན་མི་འདི་དེ་ལས་ང་བཅས་ནཱ་ཚོགས་ཆུང་གིས་འབད་སྦེ་འདི་ཚུ་ལོགས་སུ་སྦེ་བཏོན་བཞག་བཞགཔ་ཅིག་ད་ཅི་ཆད་མི་འདི་ཨ་ནི་ལགས། ལགས་སོ། ལགས་སོ། ད་འདི་དང་གཅིག་ཁར་ལུ་འདི་གི་འཕྲོ་མཐུད་དེ་ར་ནཱ་ཁྲི་འཛིན་ལུ་ཞུ་གེ་ལགས། ད་འདི་ནང་ལུ་འཐུས་ཀྱི་ཐད་ཁར་ར་ད་འཐུས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་ལུ་འོས་འཚམས་ལྡན་པའི་གི་འཐུས་ཅིག་སྤྲོད་ཆོག་ཟེརཝ་ད་ལུ་བཅའ་ཁྲིམས་ནང་ལུ་ཏེ་ད་དབང་ཚད་འདི་སྤྲོདཔ་མས། ཏེ་འདི་རང་རང་སོ་སོ་གི་གཙུག་སྡེ་གི་ཏེ་ད་འགོ་ཁྲིདཔ་ཚུ་ལུ་ཚུ་དང་འཁྲིལ་ཏེ་འགྱོ་ནི་གི་བཟུམ་ཅིག་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་སྦེ་འབདཝ་ད་ལུ་ཏེ་འཐུས་འདི་སྤྲོད་ཆོག་ཟེར་མེན་པར་སྤྲོད་དགོ་ཟེར་ཞིནམ་ལས་ཏེ་འདི་ནང་ལུ་ད་ཉེས་བཤེར་པ་འདི་ཚུ་རྫོང་ཁག་20ནང་ལུ་ཉེས་བཤེར་པ་འདུག་ལགས། ཏེ་འདི་ནང་དོན་གཉིས་ལས་ཏེ་རྩོད་གཞི་འདི་མང་ཤོས་འདི་ནཱ་ཐིམ་ཕུག་བཟུམ་ཅིག་ནང་སྦེ་ཏེ་འདི་ནང་ལུ་ཉེས་བཤེར་པ་གཉིས་དེ་ཅིག་ལས་མེད་པ་ཅིན་འཐུས་འདི་སྤྲོད་པ་ཅིན་འདི་ལས་བརྟེན་ཏེ་ཁེ་ཕན་འདི་ཏེ་ལཱ་ཡང་ཚང་ཡང་སྟོན་འབད་ནི་མས། ཏེ་ཨ་ནི་སྦེ་འབདཝ་ད་ལུ་འདི་གིས་ད་ཁོང་གི་ད་གཙུག་སྡེ་ཚུ་གིས་ད་འཐུས་འདི་ཏེ་ད་སྤྲོད་ཆོག་ཟེར་བའི་སྒང་ལས་ཏེ་སྤྲོད་དགོཔ་སྦེ་ར་བཟོ་དགོ་པའི་གི་གྲོས་འཆར་རེ་དེ་སྦེ་ཏེ་ད་ཐུགས་བསམ་རེ་ག་ནི་ཡང་མ་བཞེས་ག་ལགས། ལགས། མ་གཞི་མ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་གསུང་གྲོས་གནང་བའི་གི་སྐབས་ལུ་ཏེ་ད་ཅི་ད་མཉམ་རོགས་ཀྱིས་ད་ནཱ་ཞུ་དོ་བཟུམ་སྦེ་ཨིན་ལགས། ཏེ་རོགས་རྒྱལ་ཡོངས་ཚོགས་འདུ་གི་ནང་ལུ་གསུང་གྲོས་གནངམ་ད་ལུ་འཐུས་དང་འདི་ཚུ་གི་ལོ་རྒྱུས་ག་ནི་ཡང་མེད་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཡར་ལས་ཨིན་ར་ཏེ་རོགས་ད་ཉེས་བཤེར་གྱི་ཏེ་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ག་ར་རོགས་ཡར་གཙོས་པའི་ཡོངས་ཁྱབ་ཡིག་ཚང་གི་ཁ་ཐུག་ལས་ཏེ་མཛད་དགོ་པས། ཁོང་རོགས་རྒྱལ་ཡོངས་ཚོགས་འདུ་ནང་ལུ་ཏེ་དེ་སྦེ་གསུང་གྲོས་གནང་ནུག་ཞུ་ནི་སྦེ་ཨིན་ལགས། ཏེ་ཨིན་ཏེ་གི་ར་འབད་རུང་ཏེ་ད་ང་བཅས་ར་གི་མར་དོ་དམ་ཁང་ནང་ལས་ཕར་ད་གནས་ཚུལ་འདི་ཚུ་གོ་ནི་སྦེ་འབད་ད་ལྟཝ་ད་ལུ་དམ་ཅིག་གཙོས་པའི་ཡོངས་ཁྱབ་ཡིག་ཚང་ནང་ལུ་ཏེ་མི་སྟོབས་ལངམ་སྦེ་མིན་འདུག། ཏེ་མི་སྟོབས་ལངམ་སྦེ་སྤྲོད་ཚུགས་ག་ཟེར་ང་བཅས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ཡང་གསུང་གྲོས་གནང་ཡི། ལགས། ཏེ་གནངམ་ད་ལུ་ཏེ་མི་སྟོབས་འདི་དགོ་ར་དགོ་པ་ཅིན་སྤྲོད་དགོཔ་འོང་། དེ་འབདཝ་ད་ང་བཅས་ད་ལྟོ་ཏེ་ཨིན་ཟེརཝ་ཅིག་ང་བཅས་ཀྱིས་སྤྲོད་མི་ཚུགས་ཟེར། ཏེ་ལོ་10་ནད་ཚུན་ཚོད་འགོར་ནི་གི་ཉེན་ཁ་ཡང་ཡོད་ཟེར། ཏེ་ཨ་ནི་འབདཝ་ད་ལུ་སྟབས་མ་བདེཝ་ཐོན་འོང་ཟེར་རོགས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་དེ་སྦེ་ད་ང་བཅས་ལུ་ད་གསུངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཡར་ལུ་སྟབས་མ་བདེཝ་ཡོད་ནི་དེ་གིས་ར་ཏེ་ད་སྟབས་བདེ་ཏོག་ཏོ་བཟོ་ནི་དང་སྟབས་མ་བདེཝ་སེལ་ནི་གི་དོན་ལས་ཉེས་པ་ཡང་ཕྲ་འདི་ཚུ་གི་ཏེ་ད་རྩོད་རྙོག་དང་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་རོགས་ཁོང་ཏེ་ད་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཉེས་བཤེར་འབད་བ་ལུ་ཡང་ཏེ་ད་ལཱ་འདི་ཐེབས་ཨིན་པས། ཨིན་ཏེ་གི་ར་འབད་རུང་ཏེ་མི་སེར་གྱི་ཞབས་ཏོག་བཟུམ་སྦེ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ཁོང་ལུ་འགན་ཁུར་ཅིག་ཕུལ་ཡི་ལགས། ད་འདི་དང་གཅིག་ཁར་ལུ་འགན་ཁུར་ཕུལཝ་དང་གཅིག་ཁར་ལུ་ཏེ་འཐུས་ཅིག་འདི་འོས་འབབ་འདུག་ཟེར་ང་བཅས་ད་རྒྱལ་ཡོངས་ཚོགས་འདུ་ནང་ཨིནམ་འདྲཝ་ཚོགས་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་དེ་སྦེ་གསུང་གྲོས་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ང་བཅས་ཀྱིས་ཡར་དོན་ཚན་16པའི་གི་ཀ་པ་འདི་མཇལཝ་འདྲཝ་ཅིག་འབད་བ་ཅིན་ལགས། དོན་ཚན་16པའི་གི་ཀ་པ་ནང་ལུ་ག་དེ་སྦེ་ཡོདཔ་སྨོ་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་འབྲུག་གི་འགག་སྡེ་གི་དངུལ་ཕོགས་དང་འདི་གི་ཐོབ་ལམ་དང་འདི་ཚུ་ག་ར་ཏེ་ད་དམག་སྡེ་གཞན་མི་གཉིས་དང་ཅོག་ར་འཐདཔ་སྦེ་ཏེ་ཨིན་ཟེར་བའི་གི་སྐབས་ལུ་དེ་ནང་ལུ་ཏེ་ད་ང་བཅས་ཀྱིས་དངུལ་ཕོགས་ལྷན་ཚོགས་གཞི་བཙུགས་འབད་ཞིནམ་ལས་ཏེ་ང་བཅས་སྤྱི་ཚོགས་ནང་ལུ་གསུང་གྲོས་གནང་ནི་མེད་ནི་དེ་གིས་ཏེ་ང་བཅས་ཀྱིས་འདི་གི་ཕོགས་ཚད་ཅིག་མཐོང་མ་ཚུགས་ལགས། ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ཀྱིས་ཏེ་གལ་སྲིད་ག་དེམ་ཅིག་འབད་རུང་གནང་ནི་གི་ཐབས་ལམ་ཅིག་སྒྲིག་སྟེ་གིས་སྦེ་དེ་ནང་ལུ་ཏེ་ད་མ་དངུལ་གྱི་སྟབས་བདེ་སྡུག་ཐོནམ་འདྲཝ་ཅིག་འབད་བ་ཅིན་ཏེ་གནང་ནི་གི་ས་གོ་ཅིག་ཡང་ཁྲིམས་ཀྱི་ཁ་ཐུག་ལས་བཟོ་བཞག། ཏེ་གལ་སྲིད་ག་དེམ་ཅིག་སྦེ་འདི་གནང་ཐབས་མིན་འདུག། ཏེ་མ་དངུལ་གྱི་སྟབས་མ་བདེ་ལམ་ལུགས་ཀྱི་སྟབས་མི་བདེ་འབད་བ་ཅིན་ཏེ་མ་གནང་རུང་ཨིན་ཅི་མིན་ཅི་མར་ལུ་ཏེ་ད་གནང་དགོཔ་སྦེ་མེད་ནི་དེ་གིས་ཁྲིམས་མཐུན་སྦེ་སྡོད་ནི་མས་ཟེར། ཁྲིམས་ལས་འགལ་བ་མི་འགྱོ་བས་ཟེར། ལགས་སོ། ད་གལ་སྲིད་ག་དེམ་ཅིག་སྦེ་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་གནང་ར་གནང་དགོ་ཟེར་ཡར་སོང་སྟེ་མར་ས་གནས་ནང་ཡོདཔ་ད་ལུ་སྟབས་མ་བདེ་གནང་མ་ཚུགསཔ་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཁྲིམས་འགལ་གྱི་ལཱ་ཅིག་བཟུམ་སྦེ། ཏེ་འདི་དང་གཅིག་ཁར་ལུ་དོ་རུང་ཁྲིམས་མཐུན་འབད་དགོ་པའི་གི་གནས་སྟངས་རེ་ཤར་སྦེ་འབད་བ་ཅིན་སྟབས་མི་བདེ་ནི་ཟེར་སྦེ་འབད་ནི་དེ་གིས་ཏེ་ང་བཅས་ཁ་ཐུག་ལས་ཨ་ཙི་ཅིག་གུ་ཡངས་སུ་ཅིག་སྦེ་གནང་པ་ཅིན་གནང་ཆོག་པས། ཏེ་གལ་སྲིད་ག་དེམ་ཅིག་སྦེ་ལམ་ལུགས་དང་མ་དངུལ་དང་འདི་ཚུ་གིས་གནང་མ་ཚུགས་པ་ཅིན་དེ་ཡང་ཁྲིམས་འགལ་མེདཔ་སྦེ་ཏེ་ང་བཅས་ཀྱིས་གུ་ཡངས་སུ་ཅིག་སྦེ་བཞག་མི་འདི་ཨིན་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ད་དོན་ཚན་གཅིག་ལགས། ད་དོན་ཚན་གཅིག་ད་ནཱ་ཞུ་གེ་ལགས། འདི་ནང་ལུ་ག་ཅི་ཚུད་དེ་འདུག་ཟེར་བ་ཅིན་ན་གཞོན་གོང་འཕེལ་ལམ་བཟང་ལྟེ་བ་ཟེར་ཏེ་འདི་ཚུ་ཏེ་དོན་ཚན་ཏེ་འདི་ད་བཙོན་པ་འདི་ཚུ་གི་ཏེ་ད་ལེགས་བཅོས་ཀྱི་ཤེས་ཡོན་ཚུ་བྱིན་ནི་གི་ཨིན་པས་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ད་མི་སེར་བསྐྱར་གསོ་དང་ལས་རིམ་ཏེ་ག་ཅི་བཟུམ་ར་ཚུད་དེ་ཡོདཔ་ཨིན་ན། ཏེ་འདི་གི་འཕྲི་སྣོན་ནང་ལུ་འཕྲི་སྣོན་འབད་བའི་སྐབས་ལུ་ཧེ་མ་ཡང་ཡོད་དེ་འབད་ས་ཅིག་རུང་འདི་ཚུ་འཕྲི་སྣོན་འབད་བའི་སྐབས་ལུ་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཅིག་ཡར་སོང་སྦེ་འབདཝ་ད་ལུ་ཏེ་འདི་ནང་ལུ་མ་འདྲཝ་ཅིག་ག་ཅི་ར་ཚུད་དེ་ཡོདཔ་ཨིན་ན་ཅིག་ཁ་གསལ་ཅིག་ནཱ་གསུང་ཚུགས་པ་ཅིན་ལགས། ད་ཨ་ནི་དོན་ཚན་འབད་བ་ཅིན་125པ་ཨིན་མས་ལགས། ད་འདི་ནང་ལུ་ཟིན་བྲིས་འབད་བ་ཅིན་ན་གཞོན་གོང་འཕེལ་དང་ཏེ་ལམ་བཟང་ལྟེ་བ་ཟེར་ངེ་མ་ནི་སྦེ་འདུག་ལགས། ད་འདི་ནང་ལུ་ང་བཅས་རྒྱལ་ཡོངས་ཚོགས་འདུ་ནང་ལུ་ད་གསུང་གྲོས་གནངམ་ད་ལུ་ད་ང་བཅས་ཀྱིས་ཨ་ཙི་ཅིག་རྒྱ་སྦོམ་སུ་ཅིག་སྦེ་ཏེ་ཡར་ལས་ཐུགས་བཞེད་གནང་སྦེ་འདི་ནང་ལུ་མི་ཚེ་ཉམས་གསོ་ལེགས་བཅོས་ཡང་ན་གཅིག་སྒྲིལ་གྱི་ལས་རིམ་ཟེར་ཏེ་ཨ་ནི་ ཨ་ཙི་ཅིག་རྒྱ་ཆེཝ་སྦེ་ར་ཡར་གསུང་གྲོས་གནང་ཡི་ལགས། ནཱ་སྦེ་འདི་ནང་ལུ་ད་སྡེ་ཚན་འབད་བ་ཅིན་ང་བཅས་ཀྱི་འདི་ནང་ལུ་སྡེ་ཚན་འབད་བ་ཅིན་རྒྱལ་གཞུང་འབྲུག་གི་འགག་སྡེ་གིས་ད་བཙོན་ཁང་ནང་ན་གཞོན་གོང་འཕེལ་དང་ལམ་བཟང་ལྟེ་བ་ཚུའི་དམ་འཛིན་པ་ཨིནམ་ལས་ཁྲིམས་དང་ཏེ་རྒྱབ་འགལ་བྱུང་བའི་གི་ཨ་ལུ་ཚུ་བརྩིས་ཏེ་བཙོན་པ་ཚུ་གི་དོན་ལུ་ཏེ་མི་ཚེ་ཉམས་གསོ་ལེགས་བཅོས་ཡང་ན་གཅིག་སྒྲིལ་ཟེར་ཨ་ནི་གསུམ་ཏེ་ག་ར་ཚུད་ཡི་ཟེར་ཞུ་ནི་ལགས། ཨིནམ་ད་ལུ་ཏེ་རོགས་མར་ཚོགས་སྡེ་གིས་འབད་བ་ཅིན་ཏེ་ད་འདི་ནང་ལུ་ལེགས་བཅོས་དང་གཅིག་སྒྲིལ་ཨ་ནི་འདི་ཚུ་འདི་ཏེ་འབད་མི་གི་རོགས་གཙུག་སྡེ་སོ་སོ་ལེ་ཤ་འདུག་ཟེར། ཏེ་ཨ་ནི་ནང་ཚུད་པ་ཅིན་ཏེ་ག་ར་ཨ་ནི་གཙུག་སྡེ་སོ་སོ་འདི་ཚུ་ཏེ་ཕྱི་ཁར་ཨིན་མི་གི་ཞི་བའི་གི་གཙུག་སྡེ་འདི་ཚུ་ག་ར་ཨ་ཏེ་ད་འགག་སྡེ་གི་འོག་ལུ་ཨིནམ་བཟུམ་ཅིག་སྦེ་ཏེ་མཇལ་ནི་མས་ཟེར། ཨ་ནི་སྦེ་ཚུདཔ་བཟུམ་འགྱོ་ནི་མས་ཟེར། འབད་ཞིནམ་ལས་ང་བཅས་ཀྱིས་ཧེ་མ་རང་འཇགས་སྦེ་ད་ཟིན་བྲིས་ནང་ལུ་ག་དེ་སྦེ་ཡོདཔ་ཨིན་ན་ད་འདི་ནང་ལུ་མདོར་བསྡུ་སུ་ཅིག་སྦེ་ད་ཧེ་མ་ཡོད་དོ་བཟུམ་སྦེ་ར་ལགས། ན་གཞོན་གོང་འཕེལ་དང་ལམ་བཟང་ལྟེ་བ་གིས་འདི་ཏེ་ན་ཆུང་དང་ཁྲིམས་དང་འགལ་མི་ན་གཞོན་ཚུ་ལུ་ལེགས་བཅོས་དང་ཉམས་གསོ་ཨ་ནི་གཉིས་རྐྱངམ་ཅིག་སྦེ་ལོག་སྟེ་གིས་ར་ཧེ་མ་གི་རང་འཇགས་འདི་ར་དེ་སྦེ་བཞག་ཡི་ཟེར་ཞུ་ནི་ལགས། དེ་འདི་ང་བཅས་ཀྱི་ནཱ་མཉམ་འབྲེལ་ཚོགས་ཆུང་གི་ཁ་ཐུག་ལས་ད་མོས་མཐུན་བྱུང་མི་འདི་ད་རེས་མར་རོགས་ཚོགས་མང་གིས་ཡང་འདི་ནང་ལུ་ད་ང་བཅས་ལུ་རྒྱབ་སྐྱོར་གནང་ད་ཐུགས་ཐག་ཨ་ནི་སྦེ་བཅད་ཅི་ཟེར་ཞུ་ནི། ལགས་སོ། ད་ཨ་ནི་ལས་རིམ་འདི་ཏེ་དེ་སྦེ་ད་འཕྲི་སྣོན་ནང་ལུ་ཡང་དེ་སྦེ་ར་ཚུད་སྦེ་འབདཝ་ད་ལུ་ཏེ་གྲོས་སྟོན་གྱི་དོན་ལུ་ཏེ་ད་འབྲེལ་ཡོད་ཀྱི་གཙུག་སྡེ་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་ཡོད་པའི་གི་ལོ་རྒྱུས་གསུངས་གནང་སྟེ། ད་ཨ་ནི་ལས་རིམ་འདི་གིས་འབད་ཞིནམ་ལས་ཏེ་ཕན་ཐོགས་ཚུ་ག་དེ་སྦེ་ར་བྱུང་ཚུགས་ཏེ་ཡོདཔ་ཨིན་ན་ཧེ་མ་གི་ནང་ལུ་ད་འདི་ཚུ་ག་དེ་སྦེ་ར་ཕན་ཐོགས་ཚུགས་ཨིན་ན་གི་སྐོར་ལས་ཅིག་ད་གསུངས་གནང་ཚུགས་པ་ཅིན་ལགས། ལགས་ལགས། མ་པ་འདི་ཨ་ནི་བཟུམ་གྱི་ལས་རིམ་གྱིས་འདི་ཏེ་ན་གཞོན་ཚུ་ལུ་ཨིན་རུང་འདྲ་དེ་ལས་ཁོང་ར་བཙོན་པ་འདི་ཚུ་ལུ་ཨིན་རུང་འདྲ་ཏེ་ཁོང་བཙོན་ཁང་ནང་ཁྲིམས་འདི་འབག་སྟེ་ཕྱག་ཞུ་སྟེ་སྡོད་པའི་གི་ནམ་དུས་ལུ་ད་ཨ་ནི་བཟུམ་ཁོང་ར་གི་བསྐྱར་གསོ་གི་ཤུལ་ལས་ཏེ་ཕར་ལས་བཙོན་ཁྲིམས་འདི་འབག་སྦེ་ཕྱི་ཁར་ཐོནམ་ད་ལུ་ཁོང་ར་མི་སྡེ་ནང་ལུ་འཚོ་བ་སྐྱོང་ཐབས་ཀྱི་ཏེ་ཐབས་དང་གནས་སྐབས་ཏེ་དེ་ཚུ་ལེ་ཤ་ར་སྟོན་གནང་ནི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་གི་ཏེ་མང་ཤོས་ཅིག་ར་རོགས་ད་ནང་ན་བཙོན་ཁང་ནང་ཁྲིམས་འབག་སྟེ་སྡོད་པའི་གི་ནམ་དུས་ལུ་ད་ཁོང་ར་གི་རིག་རྩལ་ལས་བརྟེན་པའི་གི་ལཱ་རེ་འབད་ཚུགས་ཏེ་འབད་རུང་འདྲ་དེ་ལས་བརྟེན་ཏེ་འོང་འབབ་བཟོ་མི་ཡང་འདུག། དེ་ལས་ཁོང་ར་གི་རིམ་པ་དང་འཁྲིལ་ཏེ་གིས་སྦེ་དཔེར་ན་ཁྲིམས་འདི་70%་དེ་ཅིག་འབག་ཚར་བ་ཅིན་དེ་དང་འཁྲིལ་ཏེ་གིས་སྦེ་ཡང་བཙོན་ནང་ལས་ཕར་ཞབས་ཏོག་འདི་ཚུ་ཞུ་བར་བཏང་འབདཝ་ད་དེ་ལས་བརྟེན་ཏེ་གིས་སྦེ་ཁོང་ར་ལུ་འོང་འབབ་བཟོ། དེ་ལས་ཁོང་ར་ནང་ན་བཙོན་ཁང་ནང་སྡོད་པའི་ནམ་དུས་ལུ་དེ་བཟུམ་གྱི་ལས་རིམ་ལས་བརྟེན་ཏེ་ཁོང་ལུ་ད་ལའིཕ་སི་ཀིལ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་མི་ཚེ་འཚོ་བ་སྐྱོང་ཐབས་ཀྱི་དོན་ལུ་ད་ཨ་ནི་བཟུམ་གྱི་འདི་ཏེ་མང་ཤོས་ར་ལུ་ཕན་ཐོགས། དེ་ལས་བཙོན་ཁྲིམས་འབག་ནང་ན་སྡོད་པའི་གི་ནམ་དུས་ལུ་ཕན་ཐོགས་པའི་ཁར་ལུ་ཏེ་བཙོན་ཁྲིམས་འདི་ཏེ་འབག་ཚར་སྦེ་ཕྱི་ཁར་ཐོན་པའི་གི་ནམ་དུས་ལུ་གནམ་མེད་ས་མེད་མི་སེར་ཁོང་ར་ལུ་འཚོ་བ་སྐྱོང་ཐབས་ལུ་ཨིན་རུང་འདྲ་ཁོང་ར་གི་མི་སྡེ་འཚོ་བའི་གནས་སྟངས་ཨིན་རུང་འདྲ་དེ་ཚུ་ལུ་དེ་ལས་ཁོང་ར་གི་བཟའ་ཚང་ལུ་ཨིན་རུང་འདྲ་ཏེ་གནམ་མེད་ས་མེད་ཕན་ཐོགས་སྦེ་ར་དེ་སྦེ་ར་ཏེ་ཤེས་ནི་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གིས་མཇལ་ཏེ་འབད་རུང་ཡང་ཏེ་དེ་གིས་འདི་ལ་ལུ་ཏེ་ད་ཨ་ཙི་རེ་མནོ་ནི་རེ་མ་བལྟ་ཏེ་སེམས་བག་ཡངས་ཀྱི་དབང་དུ་ཤེས་ཏེ་ནང་ན་འགྱོ་སྟེ་འབད་རུང་ཡང་ཏེ་ཐོན་པའི་སྒང་ལས་རོགས་ཨ་རྟག་གཞན་དང་མ་འདྲཝ་སྦེ་ཧེ་མ་བ་ལྷག་པའི་གི་ཏེ་ཁོང་ར་གི་མི་སྡེ་འཚོ་བའི་གནས་སྟངས་འདི་གནམ་མེད་ས་མེད་ཡར་རྒྱས་འགྱོ་ཏེ་ལེགས་ཤོམ་སྦེ་ཏེ་ལེགས་བཅོས་འགྱོ་བའི་གི་དཔེ་དང་དེ་ཚུ་ཡང་ལེ་ཤ་ར་མཇལ་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་ནཱ་ལུ་ར་ཞུ་གེ་ལགས། ད་འདི་ནང་ལུ་ཏེ་ད་ལས་རིམ་ཁག་མ་འདྲཝ་འདི་ཚུ་ང་བཅས་ར་མི་ཚེ་ལེགས་བཅོས་ཀྱི་དོན་ལུ་ལས་རིམ་ཚུ་བཟོ་སྦེ་འབདཝ་ད་ལུ་འདི་ནང་ལུ་འཚོ་བ་སྐྱོང་ཐབས་ཀྱི་དོན་ལུ་ཏེ་ད་ཁྲིམས་ཀྱི་ལོ་ཚད་འདི་ཚང་སྦེ་ཕྱི་ཁར་ཐོན་པའི་སྒང་ལུ་འཚོ་བ་སྐྱོང་ཐབས་ཀྱི་དོན་ལུ་ཏེ་ཕྱི་ཁར་ཐོན་པའི་སྒང་ལས་སྟབས་མ་བདེཝ་སྦོམ་ཤོས་སྦོམ་ཤོས་ཡར་ལོང་ལོང་མ་སྟེར་དོན་དོན་མ་བཏུབ་ཅིག་འབད་མི་འདི་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ར་གི་རྙོག་མེད་ལག་ཁྱེར་ཟེར་ཏེ་NOC་འདི་ཨིན་པས་ལགས། ཏེ་NOC་འདི་ད་ནི་ལོ་ཚད་གསུམ་དེ་ཅིག་ཕོག་ཅི་པ་ཅིན་ཁྲིམས་ཀྱི་ཁྲིམས་ཚད་ལོ་གསུམ་དེ་ཅིག་ཕོག་ཅི་པ་ཅིན་ཏེ་ལོ་གཅིག་གི་དོན་ལུ་ཀུ་ལིང་པི་རི་ཡོཌ་ཟེར་དེ་སྦེ་བཞག་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཁྲིམས་ག་ཏེ་ལས་ཕར་ཚུད་དེ་ཡོད་ག་དེ་ཚུ་ང་བཅས་ཀྱིས་ཏེ་ཤེས་ཡང་མི་ཤེས་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཕྱི་ཁར་ཏེ་ད་རང་རང་སོ་སོའི་མི་ཚེ་གི་དོན་ལུ་ཕྱི་ཁ་ལས་ཕར་ཏེ་ད་བཙོན་གྱི་ལོ་ཚང་སྟེ་གིས་སྦེ་ཏེ་དེམ་ཕྱི་ཁར་ཐོན་པའི་སྐབས་ལུ་ཚོང་ལཱ་ཅིག་འབད་རུང་ཡང་དེ་ནང་ལུ་NOC་མ་ཐོབ། ལཱ་ག་ཅི་འབད་རུང་སྟབས་མ་བདེ་ཁག་ཁ་ཅིག་དེ་ལས་བརྟེན་སྦེ་འབད་བའི་སྒང་ལས་ཏེ་ད་ད་ཅི་ཚོགས་ཁང་ནང་ལས་ཕར་ཡང་དེ་ལོ་རྒྱུས་ཅིག་ཐོན་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་དེ་གི་དཀའ་ངལ་འདི་ཏེ་ད་ཁྲིམས་ག་ཏེ་ལས་ཕར་ཡོདཔ་ཨིན་ན་དེ་ཁ་གསལ་ཅིག་གསུང་གནང་ཚུགས་པ་ཅིན་ལགས་ཧེ་མ་ར། ལགས་ལགས། ད་ཨ་ནི་ད་ཅི་མ་གཞི་ཚོགས་ཁང་ནང་ཁོང་ར་མར་མཉམ་རོགས་ལ་ལུ་གིས་དེ་གི་སྟབས་མ་བདེ་བའི་གི་གནས་སྟངས་འདི་ཞུ་སྦེ་འབདཝ་ད་ལུ་ང་ར་གིས་ཁ་གསལ་ཅིག་ཞུ་ཡི་ཟེར་ཞུ་ནི། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་འབད་རུང་ཡང་དེ་གི་བྱ་སྟབས་མ་བདེཝ་འདི་འདུག་ཟེར་ དེ་སྦེ་ཤེས་དགོ་མི་འདི་གཙོ་བོ་ར་ཏེ་མདང་ཅིག་ང་བཅས་འབྲེལ་བ་ཡོད་པའི་ལྷན་ཁག་ལས་སྡེ་ཚུ་དང་གཅིག་ཁར་བཙུགས་ཏེ་ཚུ་དང་གཅིག་ཁར་ཏེ་ང་བཅས་གསུང་གྲོས་གནང་བའི་གི་ནམ་དུས་ལུ་ཏེ་ས་གནས་ས་ཁོངས་ནང་ལས་ཕར་འགྱོ་བལྟཝ་ད་ལུ་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཁོང་ར་གིས་ཤེས་དེས་ཟེར་ཞུ་ནི་ལགས། ད་བཙོན་ཁང་ནང་ལས་ཕར་ཁྲིམས་ཕྱག་ཞུ་སྟེ་སྡོད་མི་འབད་རུང་འདྲ་ཏེ་ཁྲིམས་ལས་ཐར་ཏེ་གི་སྦེ་ཕྱི་ཁ་ལུ་མི་ལོག་སྟེ་མི་སྡེ་ནང་ལུ་ཏེ་མི་སྡེ་འཚོ་བའི་གནས་སྟངས་འགོ་བཙུགས་ནི་གི་ཧེ་མ་གི་བཙོན་པ་འདི་ཚུ་འབད་རུང་འདྲ་འདི་ཚུ་གིས་ཏེ་སྟབས་མ་བདེ་བའི་དཀའ་ངལ་འདི་ཤེས་དེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཏེ་ད་ཚ་གྱང་ཅིག་འདུག། ཏེ་སྟབས་མ་བདེཝ་དཔེར་ན་ད་འབྲུག་གི་ང་བཅས་ར་བཙོན་ཁང་བཅའ་ཁྲིམས་2009ཅན་མ་ནང་དོན་ཚན་ནང་ཡོད་ལགས། ད་དཔེར་ན་བཙོན་ཁང་ནང་སྡོད་པའི་རིང་ལུ་ལེགས་བཅོས་དང་བསྒྱུར་བཅོས་འདི་མ་པ་ལས་འགྱོ་མ་ཚུགས་པ་ཅིན་འབདན་ཏེ་གསང་བའི་ལྟ་རྟོག་འབད་ཆོག་ཟེར་འབད་བཞག་དགོ་པས་པ་ལགས། ད་ཨིན་རུང་ད་སྤྱིར་བཏང་གི་གཞན་མི་ཁྲིམས་འབག་སྟེ་གི་སྦེ་ཏེ་ཁྲིམས་ཀྱི་ལོ་ཚང་སྟེ་སྦེ་ཕྱི་ཁར་ཐོནམ་ད་ལུ་ད་དེ་ཉོག་མེད་ལག་ཁྱེར་འདི་དེ་སྦེ་ཨ་ནི་བར་མཚམས་ཅིག་སྨོ་ལགས། གནས་སྐབས་ཅིག་མ་ཐོབ་པར་བཞག་དགོ་མི་འདི་ག་ཅི་སྦེ་ཨིན་ན་ཟེར་ང་བཅས་ཀྱིས་ཏེ་ཚོགས་སྡེ་གི་ཁ་ཐུག་ལས་ཏེ་ཡིག་ཐོག་ལུ་ཏེ་དྲི་བ་ཅིག་ཕུལ་འབདཝ་ད་ཏེ་ལན་གསལ་ཅིག་འགྱོ་ཡི་ཟེར་ཞུ་ནི་ལགས། འདི་གཙོ་བོ་ར་མ་པ་བཅའ་ཁྲིམས་དང་བཅའ་ཡིག་དང་སྒྲིག་གཞི་མེན་པར་གཙོ་བོ་ར་ལམ་སྟོན་ཅིག་སྤྱི་ལོ་1995ནང་ལམ་སྟོན་ཅིག་འདུག་ལགས། ད་ཨ་ནི་ལམ་སྟོན་དང་འཁྲིལ་དེ་ལས་2011ལུ་ཏེ་ལམ་སྟོན་འདི་ལོག་སྟེ་ཏེ་ལེགས་བཅོས་ཅིག་འབད་ནུག་ལགས། ད་ཨ་ནི་ལམ་སྟོན་དང་འཁྲིལ་ཏེ་ད་དཔེར་ན་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་ཉེས་པ་ཡང་ཕྲ་འདི་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ཨ་ནི་སྦེ་བར་མཚམས་ཀྱི་ཨ་ནི་ཀུ་ལིང་གི་དུས་ཚོད་འདི་མིན་འདུག་ཟེར་ཞུ་ནི་ལགས། ཨིན་རུང་ཏེ་ད་ཟླཝ་གསུམ་འདི་ག་ལུ་འདུག་ཟེར་བ་ཅིན་ག་དེམ་ཅིག་སྦེ་ཁྱོད་ལོག་ཅི་ར་འབད་མི་འདི་བསྐྱར་ཟློས་ཅན་ངན་ལས་བསྐྱར་ཟློས་ཅན་ཟེར་སླབ་མས་པ་ལགས། ད་རེས་ཅིག་སྦེ་ནང་ན་འཛུལ་སྨོ་ལགས། ད་རུང་ཐོན། ད་རུང་ལོག་སྟེ་ཅིག་སྦེ་ནང་ན་འཛུལ་བ་ཅིན་ད་ཨ་ནི་ལུ་འབདན་འདུག། དེ་མེན་པ་ཅིན་གཞན་མི་ལུ་འདི་མིན་འདུག་ཟེར་ལགས། དེ་ལས་དཔེར་ན་དེ་ལས་ཉེས་ཕྲ་འདི་ལུ་འབད་བ་ཅིན་ཏེ་ཟླཝ་དྲུག་འདུག་ལགས། ད་ཨ་ནི་འདི་ཡང་ཟླཝ་དྲུག་འདི་ཡང་ཁྱོད་བསྐྱར་ཟློས་ཅན་ཨིན་པ་ཅིན་ཨིན་པས་ལགས། ཏེ་བསྐྱར་ཟློས་ཅན་མེན་པར་ཚར་གཅིག་ཚུད་ཚུདཔ་གིས་འདི་ཏེ་ཨ་ནི་ཀུ་ལིང་པི་རི་ཡོཌ་འདི་མི་ཕོག་པས་ཟེར་ཞུ་ནི་ལགས། ཨིན་རུང་ད་ཅི་ཚོགས་ཁང་ནང་ལུ་རོགས་ཏེ་གསུང་གྲོས་འདི་ཚུ་ཏེ་འཐུས་མི་འདི་ཚུ་གིས་ཞུ། ཏེ་དེ་ནང་ལུ་རོགས་ཁྲིམས་སྲུང་འགག་སྡེ་གི་གཙོ་འཛིན་ལས་འགོ་བཙུགས་ཏེ་འགོ་དཔོན་རྣམས་ག་ར་ཡར་བྱོན་འབདཝ་ད་ཏེ་མི་རྗེ་ཚོགས་དཔོན་གྱི་ཁྲི་ཁ་ལས་བཀའ་ཡང་གནང་ཡི། ཏེ་ནཱ་ལས་ཕར་ཏེ་བཅའ་ཁྲིམས་དང་འཁྲིལ་འཁྲིལ་བའི་བཅའ་ཡིག་དང་སྒྲིག་གཞི་འདི་བཟོ་བའི་གི་ནམ་དུས་ལུ་དེ་ནང་ལུ་གསུང་གྲོས་གནང་སྟེ་གི་སྦེ་བདེ་ཐབས་བཟོ་ཐབས་ཕྱི་གསལ་ནང་གསལ་རྐྱབ་དགོཔ་འདི་མ་པ་འདུག་ཟེར་ཞུ་ནི། དེ་འབད་ནི་འདི་གིས་དེ་ནཱ་ལས་ཕར་ལེགས་ཤོམ་སྦེ་འགྱོ་སྟེ་སྟབས་མ་བདེ་བའི་དཀའ་ངལ་སེལ་ཚུགས་པའི་རེ་བ་ཡོད་ཟེར་ཞུ་ནི། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ནཱ་ཁྲི་འཛིན་ལུ་ཞུ་དགོ་པས་ལགས། ཏེ་ད་ཨ་ནི་ཉོག་མེད་ལག་ཁྱེར་གྱི་ཐད་ཁར་ལྷོདཔ་ད་ལགས། ད་ང་ར་གིས་མནོ་བསམ་བཏང་དོ་བཟུམ་འབད་བ་ཅིན་ཏེ་ད་ལོ་ཚད་ཁྲིམས་ཀྱི་ལོ་ཚད་འདི་ལོ་གསུམ་ཕོག་པ་ཅིན་ཏེ་ད་མེནམ་བཟུམ་སྦེ་ལོ་བཞི་དེ་ཅིག་ཕོག་ཕོགཔ་བཟུམ་མའི་གི་དེམ་ཨིན་པས་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་འདི་ནང་ལུ་ད་བཙོན་ཁང་ནང་ལུ་ལོ་བརྒྱ་ཆ་70དེ་ཅིག་ཏེ་ལོ་ཚད་འདི་ཚང་སོང་པ་ཅིན་ཡང་བཙོན་ཟེར་ཕྱི་ཁ་ལས་ཕར་ཞབས་ཏོག་གི་དོན་ལུ་དེ་སྦེ་ཏེ་འགྱོ་བའི་གི་སྲོལ་ཡང་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ཁྲིམས་ཀྱི་ལོ་ཚད་འདི་ཚང་ཕྱི་ཁར་ཐོན་ཞིནམ་ལས་ལོ་གཅིག་གི་རིང་ལུ་དོ་རུང་དེ་སྦེ་བཞག་དགོ་ཟེརཝ་ད་ལུ་ཁྲིམས་བཏང་བཏངམ་བཟུམ་ར་ཨིན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་འདི་ཚུ་ཡང་བཙོན་ནང་བཏང་བཏངམ་བཟུམ་ཅིག་ར་ལཱ་ག་ནི་ཡང་གནམ་མེད་ས་མེད་ཅིག་འབད་མི་ཚུགས་པས། རང་གིས་མནོ་དོ་བཟུམ་མ་པ་ལས་ར་དེ་ལས་བརྟེན་ཏེ་གིས་སྦེ་ད་ཨ་ནི་ཀུ་ལིང་པི་རི་ཡོཌ་ཀྱི་དེ་ལས་བརྟེན་ཏེ་གིས་སྦེ་ཏེ་དེ་སྟབས་མ་བདེ་ཁག་ཁ་བཟོ་མི་འདི་ཏེ་ད་ཡང་བཙོན་ནང་བཏང་བཏངམ་བཟུམ་མའི་གི་ཚོར་སྣང་ཡང་འབྱུང་མི་མས་ལགས། དེ་ལུ་དྲག་ཤོས་ནཱ་ཁྲི་འཛིན་གྱིས་ཏེ་ཐུགས་བསམ་ག་དེ་སྦེ་བཞེས་ཅི་ག་གི་གསུང་གནང་ཚུགས་པ་ཅིན། ལགས། བཀའ་དྲིན་ཆེ་ལགས། ད་མ་པ་ད་འདི་ནང་ལུ་རོགས་ཧེ་མ་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ད་འདི་སྒང་གི་ཏེ་ད་སྤྱི་ལོ་1995དང་འདི་གི་བསྐྱར་གསོ་འདི་ཏེ་ད་2011ལུ་འབད་ཞིནམ་ལས་ཏེ་འདི་ལམ་སྟོན་དང་འཁྲིལ་ཏེ་གིས་སྦེ་རོགས་མཛད་མཛདཔ་ཨིན་པས་ཞུ་ནི་སྦེ་ཨིན་ལགས། ཏེ་ད་རེས་བཟུམ་ཅིག་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་མནོ་བསམ་བཏང་ཞིནམ་ལས་ནངས་པ་བཟུམ་ཅིག་ཏེ་ད་མི་ལྟ་ཡི་ལྟ་ཡི་སྦེ་ཏེ་ད་ནི་ཏེ་ད་སྐྱེ་རྒུ་གི་སྟབས་མ་བདེཝ་ཅིག་དང་འབད་འབདཝ་གི་ཕྱག་ལཱ་ཅིག་མེན་པས་ཞུ་ནི་སྦེ་ཨིན་ལགས། ཏེ་ནི་དུས་ཡུན་རིངམོ་སྦེ་ར་རོགས་ཏེ་འདི་གནས་སྟངས་དང་འཁྲིལ་འཁྲིལ་རོགས་ཕྱག་ལཱ་གནང་ཡི་ར་སྡོད་པའི་གི་གནས་སྟངས་ཅིག་ཨིན་པས་ཞུ་ནི་སྦེ་ཨིན་ལགས། ཏེ་ཨིན་དེ་གིས་ར་འབད་རུང་ད་ཅི་ཚོགས་ཁང་ནང་ཞུ་དོ་བཟུམ་སྦེ་འདི་ནང་ལུ་ཏེ་ང་བཅས་ར་གི་ད་དཔེ་འབད་བ་ཅིན་མི་ངོམ་ཅིག་ཏེ་ཁོང་ར་གི་ཁྲིམས་ཕྱག་ཞུ་དགོ་མི་འདི་ཞུ་ཚར་ཕྱི་ཁར་ཐོན་པའི་གི་སྐབས་ལུ་འདི་ནང་ལུ་གཅིག་སྒྲིལ་གྱི་ལས་རིམ་ཏེ་ཁོང་ར་གི་ཁ་ཐུག་ལས་མི་སེར་ཏེ་ད་སྐྱོང་ནི་གི་དོན་ལས་ཏེ་ལཱ་ཅིག་འབད་གེ་ཟེརཝ་ད་ལུ་ཉོག་མེད་ལག་ཁྱེར་འདི་མེད་པའི་གི་སྐབས་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན་འདི་ཚུ་གི་སྐོར་ལས་ལོ་རྒྱུས་ཐོནམ་མས་ཞུ་ནི་སྦེ་ཨིན་ལགས། ཐོན་ཏེ་གིས་ར་འབད་རུང་ཏེ་འདི་ནང་ལུ་ད་ཅིག་འདི་ང་བཅས་ར་གི་སྤྱིར་བཏང་གི་མ་མཁྱེན་མི་འདི་ག་ཅི་འདུག་ཟེར་ཞུ་དོ་རུང་འབད་བ་ཅིན་རྒྱལ་ཁབ་གཞན་ཁ་ལས་འབད་ཨིནམ་འདྲཝ་ཅིག་འབད་བ་ཅིན་ད་དཔེ་འབད་བ་ཅིན་ཚར་གཅིག་ཁྲིམས་འགལ་གྱི་ལཱ་ཅིག་འབད་ཞིནམ་ལས་ཁྲིམས་ཕྱག་ཞུ་ཞུཝ་ཨིནམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་ད་ཏེ་རང་གི་ཐོ་དང་ཐོ་དེབ་དང་འདི་ཚུ་གི་ནང་ལུ་ཏེ་ད་ཏེ་ཁྱོད་ཧེ་མ་ངན་ལས་ཀྱི་ལཱ་ནང་ཨ་ནི་སྦེ་འབྲེལ་གཏོགས་ཡོད་མི་མི་ཅིག་ཨིན་ཟེར་ཏེ་ད་ཐོ་ནང་ལས་ཕར་དེ་སྦེ་ར་ཚུད་དེ་སྡོདཔ་མས་པ་ལགས། ཏེ་ང་བཅས་ནཱ་ཨིནམ་བཟུམ་ཅིག་འབད་བ་ཅིན་ཁྲིམས་འདི་ཕྱག་ཞུ་ ཏེ་ད་འདི་གིས་ད་ཡར་ལས་ད་གནས་ཡུན་འདི་ཚང་སྦེ་ཐོན་པའི་གི་སྐབས་ལུ་ཕྱི་ཁར་ལྷོད་པའི་གི་སྐབས་ལུ་ཏེ་ད་ཏེ་དུས་ཡུན་ག་དེམ་ཅིག་ཨིན་འདི་གིས་ར་འབད་རུང་ད་ལོ་གཉིས་ཕོག་པ་ཅིན་ཏེ་ད་ཡར་ལུ་ཏེ་ཨེ་རིམ་སྦེ་འབད་བ་ཅིན་ཨེ་རིམ་བཞི་པ་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ལོ་གཅིག་གི་རིང་ལུ་ཏེ་ད་ཉོག་མེད་ལག་ཁྱེར་འདི་མ་ཐོབ་བཟུམ་ཅིག་སྦེ་ཏེ་ཨ་ནི་སྦེ་བཞག་མི་འདི་ཏེ་ཨ་ནི་འདི་ཚང་པའི་གི་སྐབས་ལུ་ཏེ་ད་ནཱ་གི་འདི་ཏེ་ད་ཐོ་དེབ་ནང་ལས་ཕར་ག་ནི་ཡང་མེདཔ་སྦེ་ཧིང་སངས་ས་ཏེ་རོགས་ད་ཉོགས་བཤད་ག་ནི་ཡང་མེདཔ་སྦེ་ཏེ་ཨ་ནི་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ཨིན་པ་ཅིན་ལམ་ལུགས་ཨ་ནི་སྦེ་བཟོ་ཡི་ཟེར་ཨིན་པས་ལགས། ཏེ་ཨིན་འདི་གིས་ར་འབད་རུང་ཏེ་ད་ཅི་ཡར་ཚོགས་ཁང་ནང་ལས་ཡང་གསུང་གྲོས་ཐོན་ཡི། ཏེ་མི་རྗེ་ཚོགས་པའི་གི་ཁ་ཐུག་ལས་ཡང་ཏེ་ནངས་པ་གནངས་ཚེ་ང་བཅས་ཀྱིས་གསུང་གྲོས་ག་ར་གནང་ཚར་བའི་གི་སྐབས་ལུ་ཏེ་ད་འདི་གི་གནད་དོན་འདི་ཚུ་ཏེ་མ་གཞི་རོགས་ད་ད་རིས་ཏེ་རྒྱལ་གཞུང་འབྲུག་གི་འགག་སྡེ་གི་གཙོ་འཛིན་གྱིས་དབུ་གཙོས་ཏེ་གིས་སྦེ་ག་ར་ཡར་འགོ་དཔོན་འདི་ཚུ་ཡར་བྱོན་ཏེ་འདི་དང་གཅིག་ཁར་ལུ་མི་རྗེ་ཚོགས་དཔོན་གྱི་ཁ་ཐུག་ལས་ཡང་རོགས་ཏེ་ད་ང་བཅས་ཀྱིས་གསུང་གྲོས་འདི་ཚུ་ག་ར་གནང་སྟེ་གནས་ཚུལ་འདི་ཚུ་ཏེ་ཕར་དང་ཚུར་བརྗེ་སོར་འབད་དགོ་པའི་གི་སྐབས་ལུ་ཏེ་ད་རོགས་འབྲེལ་བ་ཡོད་པའི་གཙུག་སྡེ་འདི་ཚུ་ལས་གནས་ཚུལ་འདི་ཚུ་ཕུལ་དགོཔ་འདུག་ཟེར་ཏེ་བཀའ་ཅིག་ཡང་དེ་སྦེ་གྲོལ་ཡི་ལགས། ད་ཨ་ནི་འབདཝ་ད་ལུ་ནཱ་ལས་ཕར་ད་ཏེ་ཚར་གཅིག་གུ་ང་བཅས་ཀྱིས་ད་རིས་ཡར་གསུང་གྲོས་ཐོནམ་ཅིག་ད་འབདན་འདི་དེ་སྦེ་འབད་དགོ་པས་ལོ་བཞག་དགོ་པས་ལོ་ཟེར་མི་གི་ལོ་རྒྱུས་མེན་པར་འབད་ཞིནམ་ལས་ཏེ་ནཱ་ལས་ཕར་ད་བསྐྱར་ཞིབ་ཅིག་ལེགས་ཤོམ་སྦེ་འབད་ཞིནམ་ལས་ཏེ་འོས་འབབ་ལྡན་ཏོག་ཏོ་ཅིག་བཟོ་ནི་གི་ཏེ་ད་ལམ་ཅིག་མཐོངམ་མས་ཟེར་ཞུ་ནི་སྦེ་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་ཏེ་ད་ཚང་རན་པ་ལུ་བརྟེན་ཏེ་གིས་སྦེ་ད་ཡོདཔ་ཅིག་མོས་མཐུན་བྱུང་མ་ཚུགས་པའི་གི་དོན་ཚན་ཚུ་ཡོདཔ་ཅིག་ཧ་ལམ་ག་ར་ཚང་སོཔ་བཟུམ་ཅིག་སྦེ་ལགས། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་འདི་ནང་ལུ་མ་ཚང་མི་ཏེ་ད་གསལ་བཤད་གནང་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་དུས་ཡུན་སྐར་མ་རེ་རེ་དེ་ཅིག་གོ་སྐབས་ཅིག་ཕུལ་གེ་ལགས། ཧེ་མ་ར། ད་ཅི་དོན་ཚན་125པ་གི་ཀ་པ་འདི་ནང་ལུ་ང་བཅས་གསུང་གྲོས་གནངམ་ད་ལུ་བཙོན་པ་འདི་ཚུ་གི་ད་ཉེས་ཅན་གྱི་དོན་ལུ་ལས་རིམ་ཟེར་ཅིག་འདུག་པ་ལགས། ཨ་ནི་འདི་ཏེ་གནམ་མེད་ས་མེད་ཁག་ཆེ་མི་འདི་རོགས་འཕྲི་སྣོན་འབད་དགོ་མི་གི་གྲོས་འདེབས་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་འོང་ནུག་ལགས། ང་གིས་ད་ཅི་རྒྱབ་ཁུངས་ཅིག་བལྟ་ཡི་ལགས། བལྟཝ་ད་ལུ་ཁོང་རའི་ཁ་ཐུག་ལས་འོང་ནུག། འོང་དགོ་མི་གི་གནད་དོན་འདི་ཡང་ག་ཅི་སྨོ་ཟེར་བ་ཅིན་ད་ད་ལྟོ་ཚུན་ཚོད་ཁོང་གིས་ཨ་ནི་ཕྱག་ལཱ་འདི་གནང་སྟེ་ར་འདུག་པ་ལགས། དེ་འབདཝ་ད་ལུ་ཁྲིམས་མཐུན་མིན་འདུག་ཟེར། ཨིང་སྐད་ནང་ལས་འབད་བ་ཅིན་ལེ་ཇི་ཊི་མེ་སི་མིན་འདུག་ཟེར་མས་ལགས། དེ་ནང་ཕར་ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་པི་རི་ཛན་ཨེཀཊ་ཟེར་བཙོན་པ་གི་བཅའ་ཁྲིམས་ནང་ཡང་མ་ཚུད་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནི་དོན་ཚན་125པ་འདི་ཏེ་འདི་ནང་ལུ་ཉེས་ཅན་བཙོན་པ་སྤྱིར་བཏང་གི་ལགས། ད་ཅི་ང་གིས་ཞུ་མི་འདི་རོགས་ན་གཞོན་འདི་ཚུ་གིས་འབད་དོ་པ་ལགས། ན་གཞོན་འདི་ཚུ་གིས་འབད་བ་ཅིན་ཏེ་ལེགས་བཅོས་དང་ཏེ་རོགས་རོགས་ཀྱི་སྤྱོད་ལམ་འདི་ཚུ་ལེགས་བཅོས་འབད་ནི་གི་རྐྱངམ་ཅིག་གི་གུ་སྦེ་ཞུ་ཡི་ལགས། ད་ལྟོ་འབད་བ་ཅིན་ད་ཨ་ནཱ་འབད་བ་ཅིན་སྤྱིར་བཏང་བཙོན་པ་འདི་ཚུ་གིས་འབད་བ་ཅིན་ད་ཁོང་གི་ལེགས་བཅོས་དང་དེ་ལས་མི་ཚེ་ཉམས་གསོ་ལེགས་བཅོས་གཅིག་སྒྲིལ་འདི་ཚུ་ག་ར་ཏེ་ཨ་ནི་གི་འོག་ལུ་ཚུད་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཅི་མ་ཞུ་མི་ཅིག་ཏེ་ཁ་སྐོང་ཨ་ནི་ཞུ་ཡི་ཟེར་ཞུ་ནི། ལགས་སོ། ལགས་སོ། འཐུས་མི་ལྷ་སྐྱིད་སྒྲོལ་མ་ལགས། ལགས་སོ་ལགས། མ་པ་ང་རའི་ཁ་ཐུག་ལས་འདི་ནང་ལུ་ལོགས་སུ་ཅིག་འདི་ཞུ་ནི་ག་ནི་མེད་ཟེར་ཞུ་ནི་ལགས། ཨིན་རུང་ད་རེས་ང་བཅས་ལོ་གཅིག་དང་ཕྱེད་ཀ་གི་རིང་ལུ་ཨིན་མས་ལགས། ད་ཚོགས་ཁང་ཕན་ཚུན་གཉིས་ད་རེས་མཉམ་འབྲེལ་ཚོགས་ཆུང་འབད་འབདཝ་ད་ལུ་ད་རྒྱལ་གཞུང་འབྲུག་གི་འགག་སྡེ་གི་འཕྲི་སྣོན་ཅན་2021ཅན་མ་འདི་ད་ག་དེ་དྲག་དྲག་ང་བཅས་ཀྱིས་མོས་མཐུན་གྱི་སྒོ་ལས་ག་དེ་དྲག་དྲག་མི་སེར་གྱི་སྟབས་བདེཝ་མ་བདེཝ་འདི་ཚུ་ཏེ་སེལ་ཐབས་སྒྲིག་སྟེ་ཡོད་ཟེར་ཞུ་ནི། ཏེ་ད་འདི་ད་རེས་ཆ་འཇོག་གནང་འབདཝ་ད་ལུ་དཔྱད་ཡིག་འདི་བཅའ་ཁྲིམས་ལུ་བསྒྱུར་འབདཝ་ད་ད་ཨ་ཙི་རེ་ཧེ་མ་སྟབས་མ་བདེཝ་ཡོད་མི་འདི་ཚུ་ག་ར་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་གཅིག་ཁར་ལུ་རོགས་གོ་སྐབས་ལེན་ཏེ་གིས་སྦེ་རྒྱལ་གཞུང་འབྲུག་གི་འགག་སྡེ་ལུ་ཡང་ཏེ་ང་བཅས་ག་ར་གི་ཁ་ཐུག་ལས་འབྲུག་མི་ཡོངས་ཀྱི་ཏེ་ངོ་ཚབ་བཟུམ་ཅིག་སྦེ་ད་ལྟོ་ཚུན་ཚོད་ག་དེ་དྲག་དྲག་ཏེ་རྒྱལ་ཁབ་ཀྱི་སྲུང་སྐྱོབ་རྒྱལ་ཁབ་ཀྱི་ཏེ་ཁྲིམས་བདག་འཛིན་འབད་དེ་གིས་སྦེ་མི་སེར་གྱི་ཞབས་ཏོག་ཞུ་མི་འདི་ལུ་བཀའ་དྲིན་དགའ་ཚོར་ཅིག་ཕུལ་ནི། ད་ཤུལ་ལས་མ་འོངས་པ་ནང་ང་ར་གིས་ཅིག་ག་ཅི་མཇལཝ་མས་ཟེར་བ་ཅིན་ང་བཅས་ར་འབྲུག་གི་བཙོན་ཁང་གི་བཅའ་ཁྲིམས་2009ཅན་མ་འདི་ཏེ་ཨ་ཙི་ཙི་བསྐྱར་ཞིབ་འབད་དགོ་པའི་གི་ཏེ་ནཱ་ལས་ཕར་ག་ར་བྱོན་ཏེ་འབད་རུང་འབད་འོང་མནོ་བའི་རེ་བ་ཡོད། ཏེ་འབད་དགོ་པའི་མཇལཝ་མས་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། མཇུག་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཏེ་འདི་ནང་ལུ་མ་པ་ཁ་སྐོང་གཞན་མི་བཀལ་དགོཔ་ག་ནི་ཡང་མིན་འདུག་ལགས། ཏེ་ཨིན་དེ་གིས་ར་འབད་རུང་ད་རེས་ང་བཅས་མཉམ་འབྲེལ་ཚོགས་ཆུང་ཅིག་ཚོགས། འདི་ནང་ལུ་མཉམ་འབྲེལ་ཚོགས་ཆུང་གི་འཐུས་མི་ཅིག་ང་ར་འབད་འབདཝ་ད་ལུ་ཏེ་འདི་ནང་ལུ་ང་བཅས་ད་ཚོགས་ཆུང་གི་འཐུས་མི་ག་ར་གི་ཁ་ཐུག་ལས་ད་ཚོགས་ཆུང་དྲུང་ཆེན་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་ད་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་རྒྱབ་སྐྱོར་གནང་ནི་འདི་གིས་ང་བཅས་ཀྱི་གསུང་གྲོས་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་བཅུད་བཏོན་ཚུགས་ཡི་ལགས། ཏེ་ད་ཅོག་ར་འཐདཔ་སྦེ་ཏེ་ད་རེས་ད་སྤྱི་ཚོགས་ལྷན་བཞུགས་གནང་བའི་གི་སྐབས་ལུ་ཡང་མི་རྗེ་ཚོགས་དཔོན་དེ་ལས་ང་བཅས་རའི་གི་མི་རྗེ་ཁྲི་འཛིན་དེ་དང་གཅིག་ཁར་ལུ་མི་རྗེ་ལྡོག་ཕྱོགས་འགོ་ཁྲིདཔ་ཏེ་དེ་དང་གཅིག་ཁར་ལུ་མི་རྗེ་འབྲུག་གི་བློན་ཆེན་དང་ལྷན་རྒྱས་འདི་ཚུ་སྤྱི་ཚོགས་ཀྱི་འཐུས་མི་ག་ར་གི་ཁ་ཐུག་ལས་ཏེ་ད་ཏེ་གནམ་མེད་ས་མེད་བརྒྱ་ཆ་ལས་བརྒྱ་ཆ་སྦེ་རྒྱབ་སྐྱོར་གནང་མི་འདི་གཙོ་བོ་གཙོ་བོ་ར་ཏེ་ང་བཅས་ཚོགས་ཆུང་བསམ་བཟོ་ནི་རྐྱངམ་ཅིག་གིས་མ་དོ་བར་ཏེ་འདི་ནང་ལུ་ཏེ་ང་བཅས་ཀྱི་གཞུང་འབྲུག་གི་འགག་སྡེ་ལུ་རྒྱབ་སྐྱོར་ག་དེ་སྦེ་ཡོདཔ་ཨིན་ན་འདི་གི་རྟགས་མཚན་ཅིག་ཨིན་པས་ཟེར། ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ང་ར་གིས་མཉམ་རོགས་ཀྱིས་ཞུ་དོ་བཟུམ་སྦེ་ད་ཚུན་ཚོད་བར་ན་ཡང་ཏེ་ད་ཉེ་བའི་ད་གཉིད་དང་བཟའ་བའི་ལྟོ་ལས་ཕྱེ་སྟེ་གིས་སྦེ་ཁོང་གིས་ཕྱག་ལཱ་ག་དེ་སྦེ་མཛདཔ་ཨིན་ན་ང་བཅས་ར་གིས་ཤེས། ད་ཨ་ནི་འབདཝ་ད་ནཱ་ལས་ཕར་ད་ཡང་བཅའ་ཁྲིམས་འདི་ཆ་འཇོག་གྲུབ་མི་དབང་མངའ་བདག་རིན་པོ་ཆེ་གི་བཀའ་ཡི་གནང་བ་གྲོལ་ཚར་བའི་གི་ཤུལ་ལུ་ཏེ་ཁོང་ལུ་ ད་རིས་བ་ཡང་ལྷགཔ་སྦེ་ཁོང་ལུ་ཕན་ཐོགས་ཅན་ཅིག་སྦེ་བྱུང་ཞིནམ་ལས་ཁོང་གི་ཕྱག་ལཱ་གནངམ་ད་ལུ་ག་ར་སྟབས་བདེ་ཏོག་ཏོ་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ང་བཅས་རའི་གི་རྒྱལ་ཁབ་ནང་ལུ་གཞི་འགྱུར་གྱི་དུས་དང་བསྟུན་ཏེ་གིས་སྦེ་ཏེ་ད་རྒྱལ་གཞུང་འབྲུག་གི་འགག་སྡེ་ཏེ་ད་ལཱ་འབད་དགོ་བདེ་ཏོག་ཏོ་ཏེ་ད་ཚུན་ཚོད་ཡར་ཨིན་ན་མར་ཨིན་ན་མ་ཤེསཔ་ཅིག་གི་བར་ན་ལས་ཏེ་ད་རིས་ད་ཚོགས་ཁང་ཕན་ཚུན་གཉིས་ཀྱི་བར་ན་ལུ་ཏེ་ད་གྲོས་བསྟུན་ཚུ་རྒྱས་ཤིང་རྒྱསཔ་སྦེ་ར་གནང་སྟེ་གིས་སྦེ་ཏེ་ད་རིས་ཆ་འཇོག་ཏེ་ད་མཛད་གནང་མི་འདི་ལུ་ཏེ་ད་ང་ར་ངེའི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ད་ཏེ་ད་གཅིག་ཁར་ལུ་ད་རིས་ད་དཔྱད་ཡིག་2022ཅན་མ་ཏེ་འཕྲི་སྣོན་2021ཅན་མ་འདི་ཏེ་ད་ཆ་འཇོག་མཛད་དེ་གིས་སྦེ་ཏེ་ནཱ་ཁྲི་འཛིན་གྱིས་གསུང་དོ་བཟུམ་སྦེ་ར་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་གྲོས་འབད་བའི་སྒང་ལས་ཏེ་བཅའ་ཁྲིམས་ལུ་བསྒྱུར་བཅོས་འབད་ནི་ཨིན་པས་ཟེར་ཞུ་ནི། ཏེ་བཅའ་ཁྲིམས་ལུ་བསྒྱུར་བའི་སྒང་ལས་དེ་གིས་སྟབས་བདེ་ཏོག་ཏོ་ཏེ་ད་འགྱོ་དོ་འོང་མནོ་བའི་གི་ཏེ་རེ་བ་ད་གཅིག་ཁར་ལུ་སྦེ་ཏེ་ད་རིས་ཀྱི་ཏེ་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་སེམས་རྟོགས་ཁ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་2ཚུན་ཚོད་སྐྱབས་ཆ་གི་གློག་ཐག་ཀེ་ཝི་33འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་ཆུ་ཁ་རྫོང་ཁག་གི་ས་གནས་སྐྱབས་ཆ་དང་ཤལ་མ་སྒང་ཁ་ལྗོངས་གཞིས་ཚུ་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་རྒྱབ་མི་ཚོགས་སྡེ་གིས་གསལ་བསྒྲགས་འབད་མི་ནང་ལུ་ཐོ་བཀོད་ཡོད་པའི་གི་ཁྲིམས་རྩོདཔ་དང་རྒྱབ་མི་ཚུ་གིས་རང་སོའི་ལག་ཁྱེར་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ལུ་བསྐྱར་གསོ་འབད་དགོཔ་དང་བསྐྱར་གསོ་འབད་ཡོད་མི་ཚུ་གི་ལག་ཁྱེར་འདི་ལེན་མ་འོང་ན་ཟེར་ཨིན་མས། ག་དེམ་ཅིག་སྦེ་གོང་འཁོད་དུས་ཚོད་ཁར་ལུ་བསྐྱར་གསོ་མ་འབད་བ་ཅིན་འབྲུག་གི་རྒྱབ་མི་ཁྲིམས་ལུགས་དང་འཁྲིལ་ཉེས་ཆད་བཀལ་ནི་ཨིནམ་མ་ཚད་ལག་ཁྱེར་འདི་ཡང་ཆ་མེད་བཏང་ནི་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2023སྤྱི་ཟླ་དང་པའི་གི་སྤྱི་ཚེས་5ལས་སྤྱི་ཚེས་17ཚུན་ཉིནམ་13གྱི་རིང་འགྲུལ་འཁོར་བཱས་ནང་ལུ་སྦེ་འཐུས་དངུལ་ཀྲམ་19500རེ་སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1760དང་7761135གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ལྡེ་མིག། ལྡེ་མིག་བཞེས་ཅིག་ལྡེ་མིག། ཤོག། ལྡེ་མིག་མགུ་ཏོ་སྦོམ། ར་ཏོ་ཆུང་ཀུ་དགའ་མི་འདི་ཁྱད་མེད་ནོ་ཤིག། འདི་ཚུ་ཁྱོད་ཀྱིས་འབད་ཚུགས་ག། ཁྱོད་དང་ང་ཨེམ་ཅིག་སྦེ་བཞག་གེ། ཁྱོད་དང་ང་ད་རིས་འཛིང་ད་པ་ཅིན་ལཱསཊ་ཕའིཊ་འདི་ག་ཨིན་ཅི་ནི་སྦེ། རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ཕྱགས་སྙིགས་བཀག་དམ་དང་འཛིན་སྐྱོང་བཅའ་ཁྲིམས་2009ཅན་མའི་དོན་ཚན་53པ་དང་ཕྱགས་སྙིགས་བཀག་དམ་དང་འཛིན་སྐྱོང་ཁྲིམས་ལུགས་2012ཅན་མའི་དོན་ཚན་171པ་དང་འཁྲིལ་སྤྱི་ཟླ་8པའི་སྤྱི་ཚེས་18ལུ་ལྷན་ཚོགས་ཀྱི་ཞལ་འཛོམས་ཐེངས་55པའི་སྐབས་ལུ་ཕྱགས་སྙིགས་དང་འབྲེལ་བའི་ཉེས་བྱ་དང་ཉེས་ཆད་བསྐྱར་བཟོ་དེ་ལས་ཕྱགས་སྙིགས་དང་འབྲེལ་བའི་བྱ་ངན་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་སྐོར་གསུང་གྲོས་ཞིབ་ཞིབ་གནང་སྟེ་སྤྱི་ཟླ་11པའི་སྤྱི་ཚེས་10ལུ་ཆ་འཇོག་གནང་ཡོད་མི་དེ་སྤྱི་ཟླ་11པའི་སྤྱི་ཚེས་30ལུ་ལྷན་རྒྱས་གཞུང་ཚོགས་ལས་ངོས་ལེན་གྱི་གནང་བ་གནང་ཡོདཔ་ཨིན་མས། བསྐྱར་བཟོ་འབད་ཡོད་པའི་ཕྱགས་སྙིགས་དང་འབྲེལ་བའི་ཉེས་བྱ་ཉེས་ཆད་དང་བྱ་ངན་འདིའི་སྙན་ཞུ་འབད་མི་ཚུ་ལུ་དགའ་ཚོར་གྱི་འཐུས་བྱིན་ནིའི་ལམ་ལུགས་ཚུ་ཡང་སྤྱི་ཟླ་12པའི་སྤྱི་ཚེས་15ལས་འགོ་བཙུགས་ལག་ལེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཉེས་བྱ་འདི་བདུན་ཕྲག་གཉིས་ཀྱི་ནང་འཁོད་མ་བཏབ་པ་ཅིན་ཉིན་གྲངས་རེ་ལུ་ཉེས་བྱ་འདིའི་ཐོག་ལུ་བརྒྱ་ཆ་10རེ་བཀལ་ནི་ཨིནམ་ད་འདི་ཡང་ཉིན་གྲངས་20གི་རིང་ལུ་རྐྱངམ་ཅིག་ལག་ལེན་འཐབ་ནི་ཨིནམ་ད་ཉེས་ཁྲིམས་གཞན་ཡང་ཡོད་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་གིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་སྒོ་ནོར་སེམས་ཅན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིན་ཟེར་ཨིནམ་ལས་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.cnr.edu.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་ལྕང་ཟམ་ཏོག་བདེ་སྐྱིད་སློབ་གྲྭ་གི་སྦོ་ལོགས་ཁ་ལུ་ཡོད་མི་TST ཚོང་ཁང་ནང་ལུ་ཁྱིམ་ནང་ལུ་མཁོ་ཆེ་བའི་གི་ཅ་ལ་ལྷམ་པ་མ་འདྲཝ་ལེ་ཤ་སྦེ་ཡོདཔ་མ་ཚད་གློག་མེ་གི་ཅ་ཆས་སྣ་ཚོགས་དང་ཁམས་སངས་བྱོནམ་ད་ལུ་ ཨའུཊ་ཌོར་ཕར་ནི་ཅར་ཟེར་ཕྱི་ཁ་ལུ་དགོ་པའི་གི་ཅ་ལ་ཚུ་ཡང་ནཱ་ལས་ཐོབ་ཚུགསཔ་ཨིན། དེ་ཡང་སྤྱི་ཟླ་12པའི་གི་སྤྱི་ཚེས་6ལས་འགོ་བཙུགས་ཏེ་སྤྱི་ཚེས་19ཚུན་ཚོད་གོང་ཚད་མར་ཕབ་ཀྱི་ཐོག་ལས་བདུན་ཕྲག་གཉིས་ཀྱི་རིང་ལུ་བཙོང་དོ་ཡོདཔ་ལས་ཞེ་འདོད་ཡོད་མི་ཚུ་གིས་17632618 དང་17164526གི་ཐོག Kuzuzangpo, I'm Chunizuk Selden with the news in English. In the headlines. Irregularities of more than 7.5 billion ngultrum reported between July 2021 and June this year, as per latest audit report. More than 90% secure minimum cut-off score in civil service exams, but pass percentage falls by 1.27%. And joint sitting retains section in RBP bill giving police power to prosecute petty misdemeanor and below cases. The Royal Audit Authority has reported irregularities amounting to more than 7.5 billion ngultrum between July last year and June this year. The office launched its annual audit report 2021 to 2022 today. The irregularities have been divided into three categories, which are fraud and corruption, non-compliance with laws, rules and regulations, and shortfalls, lapses and deficiencies. Shortfalls, lapses and deficiencies accounted for over 72% of the total irregularities, aggregating to almost 5 billion ngultrum. The Regional Revenue and Customs Office in Phuentsholing had the highest amount of irregularities, amounting to almost 3 billion ngultrum. Likewise, the cases of non-compliance with laws, rules and regulations accounted for 27% of the total irregularities, total to slightly over 2 billion ngultrum. The Phuentsholing RRCO office had the highest in this category as well, with 365 million ngultrum. Under the fraud and corruption category, it showed irregularities amounting to just over 26 million ngultrum. The Jigme Dorji Wangchuck National Referral Hospital had the highest amount of irregularities, amounting to 8.4 million ngultrum. The RAA says they will continue to seek actions from individuals through regular follow-ups. Normally, we would say that these kind of observations not necessarily are the fault of the individuals alone, but it is in fact the overall ecosystem that is present in the organization. Firstly, it depends on the tone at the top. Normally, we try and advocate that internal control systems within the organization should be very robust, very persevering, whereby such kind of observations could be stopped. Meanwhile, as per the report, 121 audit issues from 31 audit reports remains unresolved even after the issuance of court verdicts as of 30th June. For Karma Wangdi, this is Kezang Wangmo for BBS News. The RCSC's leadership assessment has found 34 officers at the P1 management level as the most outstanding and promising. They are now eligible to compete for executive positions in the civil service. About 230 officers participated in the assessment, of which 74 officers were shortlisted for the final round of assessments. The outstanding officers will now be given expanded roles and assignments to further test their potential for executive level positions. The assessment was held last month. As per the RCSC, there are about 360 officers at the P1 management level. More than 90% of the graduates who sat for this year's Bhutan Civil Service examination has secured the minimum cutoff score. Of the 1,800 candidates who sat for the exam, more than 1,660 scored 50% and above. However, the pass percentage has decreased by 1.27% compared to last year. The Royal Civil Service Commission declared the BCSC results this morning. In the general category, Sonam Topgay, who studied BA in Dzongkha and History from the Royal Thimphu College, topped the exam with 72.72%. And in the technical category, Tashi Norbu from the Jigme Singye Wangchuck School of Law came on top of the list with 83.46%. In the Dzongkha category, Kezang Drubba from the College of Language and Cultural Studies scored the highest marks with 82.78%. And with 75.47%, Tshering Eden with B.Ed Primary from the Paro College of Education topped the B.Ed General category. And finally, in the B.Ed Dzongkha category, Kinga Cheki with B.Ed Dzongkha from the Paro College of Education topped with 69.38%. ད་རེས་ཆོས་རྒྱུགས་ཀྱི་གྲུབ་འབྲས་འདི་ཐོན་འབདཝ་ད་ལུ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ། I'm really happy with the results I've received today. I'd like to thank Kunchusum, His Majesty the King, my parents, teachers, and my friends. I've learned that if we work hard, we'll reap the benefits accordingly. འབྲས་བུ་ལེགས་ཤོམ་ཅིག་ཐོབ་སྲིད་པས་ཟེར་ཨ་ནེམ་ཅིག་ཡོན་ཏན་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ང་ར་གནམ་མེད་ས་མེད་བསམ་པ་རྫོགས་ཅི་སེམས་དགའ་ཡི་ཟེར་ཞུ་དོ་ལགས། I am very satisfied and happy with the results. I believed that I could do it, and likewise, my teacher, parents, and friends had a lot of expectations as well. And I'm happy that my results could align with their expectations. I come from a humble background and was raised by my mother. I'm grateful that even after my father's death, my mother, Shecham Dema, worked hard so that I could continue my education. ཨའི་ཤེ་ལྕམ་སྒྲོལ་མ་གི་བཀའ་དྲིན་ཨིན་ཟེར་ཞུ་དོ་ལགས། I was really overwhelmed, and then I checked the RCSC website, and then there they declared the results. So then only I came to realize that it was really my result, and I was really overwhelmed with the results. All it takes is for you to believe in yourself. So if you don't believe in yourself, no one is going to believe in yourself, and you have to be confident and tackle everything that comes your way. According to the RCSC, the selection and placement will be based on merit ranking of the BCSE result and the availability of vacancies. The office says there are a total of 651 vacancies this year. Kezang Wangmo for BBS News. The government spends up to 2 million ngultrum as grant for each gewog every year. It means for 205 gewogs, the spending can go up to 410 million ngultrum. So should the government reduce the number of gewogs as a cost-cutting measure, or should it stick to maintaining the existing number? This was one of the topics discussed yesterday in the capital at the BCMD and Druk Journal's conversation on effectiveness of local government. Tashi Pem, the country director for Helvetas Bhutan and one of the panelists during the discussion, said the government will benefit in terms of both finance and resources if they reduce the number of gewogs. Reducing gewogs would also mean spending less on construction and management of gewog offices and payment for the officials. Moreover, she added that with the advancement of telecommunication and online services, physical interactions would soon cease, which means the need for a gewog office will become less demanding. ཏེ་ཉུང་སུ་བཟོ་དགོ་པས་ཟེར་ཨ་ཙི་རེ་ཨ་ནི་སྦེ་གོཝ་མས། ད་ནི་ཐད་རི་བ་རི་ཉུང་སུ་བཟོ་ན་མི་བཟོ་ན་འདི་ང་ཞུ་ནི་མེད་ལགས། ཏེ་དེ་འབདཝ་ད་ཏེ I cannot comment on whether the number should actually be reduced, but after listening to the people and looking at the country's economy, it has a lot of impact financially. It is important we provide financial aid wherever necessary. སྨོ་ལགས། ད་ཨ་ནི་འབདཝ་ད་ལུ་ད་མ་དངུལ་ཏེ་ག་ཏེ་ལས་ག་ཏེ་ལུ་ང་བཅས་ཀྱིས་བསྡམ་ཚུགསཔ་ཨིན་ན་ད་ནི་འདི་གནམ་མེད་ས་མེད་ཁག་ཆེ་ལགས། However, Kensho Tsering, another panelist, said it is important to strengthen local governments for democracy to thrive. Local government, which we are talking today, is the nearest and closest to the people, and it's also having the highest number of administrative offices across the nation. So my emphasis on that is that local government has the potential and the capacity to involve many people in decision-making processes. The conversation will receive perspectives from aspiring local leaders, policymakers, bureaucrats, and the voters in an informal discussion. Students from the College of Natural Resources and College of Language and Cultural Studies also attended the event. Today's session was extremely enlightening for someone who knows very little about politics. And then the presence of, you know, top, like, gabs, the representatives from political parties, yeah, like, their talks and their opinions on the local government, transparency, democracy in our country, yeah, it, like, really enlightened me further on our political status in the current era. The Druk Journal is theme-based and published twice a year. The conversations, which are held after every publication, provide solutions and ideas that are discussed in depth. For Tsering Deki, this is Devika Pradhan for BBS News. Despite efforts to create awareness by the Bhutan Narcotics Control Authority, or BNCA, smoking in public places still continues across the country. Since the lifting of the ban on the sale and distribution of tobacco and tobacco products last year, BNCA says people have misinterpreted it as the liberty to smoke in public places. To clarify the misconception, the BNCA officials have been sensitizing people, and beginning October this year, the office started imposing fines on those found smoking in public spaces. The office has collected more than 63,000 ngultrum in fines from over 100 individuals. Selling and buying of tobacco and tobacco products is legalized in our country. However, any individual smoking in the public places is being strictly prohibited as per the Tobacco Control Act of Bhutan 2010. The BNCA said the number of offenders has increased drastically since the ban was lifted. ད་རིས་ནངས་པ་འདི་ད་མི་འདི་ཚུ་གིས་ད་ཨིབ་སྦེ་མེན་པར་ད་ག་ཏེ་ཡང་ད་མི་གིས་མཐོང་རུང་ད་ནང་ད་ག་ནི་ཡང་ These days, people recklessly smoke in open spaces, unlike in the past. Being a taxi driver, I usually work late hours. Customers who are mostly youth say that they would not take my services if I do not let them smoke in my taxi. ཏམ་ཁུ་འཐུང་ད་མ་ནང་ན་ཏམ་ཁུ་འཐུང་ད་ག་རི་ནང་འཐུང་ད་མ་ཆེ་བའི་མ་ཅིག་ང་བཅས་མི་འགྱོ་ཟེར། When we walk home from school, a lot of people, including youngsters, smoke in the open areas. They also smoke in public toilets and no smoking areas. They set a bad example for students. The BNCA specifies its public places as any public space with more than two people in the vicinity, including public transportation, institutions, public gatherings, recreation centers, commercial centers, dratsangs, shedras, lhakhang, and even inside private vehicles driving through public areas. Offenders are liable to pay a fine of 500 ngultrum per person as per the Tobacco Control Act of Bhutan 2010. Similarly, a person or a business entity will be fined 1,000 ngultrum per person if they let people smoke in no smoking areas. And a 10,000 ngultrum fine will be imposed for failure to display no smoking signs. As per the World Health Organization, smoking is a well-documented risk factor for hypertension, lung disease, cardiovascular diseases, and cancer. It is a leading cause of chronic disease and death worldwide. Tashi Yangden for BBS News. The Royal Bhutan Police will continue to prosecute criminal offences that are graded petty misdemeanor and below. This is after the joint sitting of the Parliament agreed to retain a particular section in the RBP bill that gives RBP the power to prosecute such cases. The Joint Committee today recommended the sitting to retain the section and give power to the police to prosecute offences that are petty misdemeanor and below. The National Assembly, during the past sessions, proposed to repeal Section 71 of the RBP Bill that gives RBP the power to prosecute any person for any criminal offence other than misdemeanor and above. The section allows police to prosecute cases that have a prison term of 1 year and below. The National Assembly proposed that the power to prosecute cases, including the petty misdemeanor and below, should be given to the Office of the Attorney General. However, the National Council retained the section when the bill was forwarded to the House for review. The section was then given to the Joint Committee as a disputed clause after it drew disagreement between the two houses. The Joint Committee, following many meetings and consultations with relevant agencies, decided to retain the section. National Council member Nima, who is the chairperson of the Joint Committee, said the Office of the Attorney General does not have enough manpower to prosecute offences that are petty misdemeanor and below. ཏེ་ད་ཚོགས་ཁང་ཕན་ཚུན་གཉིས་ནང་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱི་དོ་དམ་ཁང་དང་འདི་ཚུ་ནང་ལས་ཕར་འགྱོ་སྟེ་བཙུགས་ཏེ་འདི་ཚུ་དང་གཅིག་ཁར་གསུང་གྲོས་རེ་གནང་ད། ཏེ་འདི་དང་གཅིག་ཁར་ལུ་ང་བཅས་ར་གི་མཉམ་འབྲེལ་ཚོགས་ཆུང་ནང་ཡང་ནང་འཁོད་ཀྱི་གསུང་གྲོས་རེ་གནང་། ཏེ་ད་དོགས་སེལ་རེ་འབད་བའི་གི་སྐབས་ལུ་ཏེ་ད་དོན་ཚན་71པ་འདི་ཨ་རྟག་ཧ་ལུ་རང་འཇགས་སྦེ་ར་ཏེ་ཉེས་བཤེར་འདི་ཉེས་པ་ཡང་ཕྲ་ལས་འོག་འཇུག་རུང་ཏེ་ད་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ར་འབད་བ་ཅིན་སྟབས་བདེ་ནི་མས་ཟེར། དེ་མེན་པ་ཅིན་གཙོས་པའི་ཡོངས་ཁྱབ་ཡིག་ཚང་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་གྱིས་འབད་འབད་ལན་འཇུ་ལུ་དཀའ་སྡུག་ཕོག་པ་ཅིན་ཏེ་སྤྱིར་བཏང་མི་སེར་ལུ་ར་ཕོག་ནི་མས་ཟེར་འབད་ནི་དེ་གིས། Other members also expressed similar views. NC's Member of Parliament from Paro, Ugyen Tshering, said while the OAG prosecuting such cases will add to the HR and budget constraints, the police prosecuting the cases will not affect public service delivery. Similarly, Chhoekyapa MP Dawa said leaving the prosecution of petty misdemeanor cases with OAG will also clog detention centers and prolong and delay legal services. But some members were not satisfied with the committee's decision to retain the section. Members said although they would support the committee's recommendation, the government in the future should look into the possibility of keeping the prosecution works just to OAG. However, the joint sitting passed the recommendation with a majority show of hands. The joint committee made recommendations on nine disputed clauses. The recommendations were on seeking approval from the police headquarter for crime prevention activities at the local level, prosecutor allowance, and programs for convicts, among others. After deliberations, the sitting unanimously adopted the Royal Bhutan Police Bill. The bill will now be submitted for royal assent. Kinley Dem for BBS News. After a lengthy closure of more than 2 years, the Gelephu Tsachu in Sarpang is once again thriving. Hundreds of people are visiting the hot springs every day. The Tsachu was reopened in May after remaining closed for more than 2 years due to the COVID pandemic. Currently, more than 400 people have gathered here, taking turns to soak in the Tsachu ponds. The Tsachu has seven ponds with separate timings allocated alternatively for men and women. The Tsachu normally sees the biggest crowds in the winter season, with numbers sometimes said to cross the 1,000 mark. Because the Gasa Tsachu is closed, everyone has come here to the Gelephu Tsachu this year. People normally believe Gasa and Chubu Tsachus are more beneficial, but it is more convenient to come here because the road and weather are better here. There are a lot of people, so we hardly get a chance to soak in the ponds. Meanwhile, the influx of visitors has come as a relief for businesses near the hot spring. Grocery shops and private guest houses struggled to make ends meet when the Tsachu remained closed due to the COVID pandemic. The situation has become better now. We are seeing many visitors like before. All the guest houses are packed and we often receive call for accommodation. Lockdown खोलेपछि त एकदमै राम्रो भयो। Everything has become normal now. We had a difficult time before, but our businesses are faring well now with the arrival of more visitors. एकदम राम्रो चल्दैछ। People from different parts of the country come to the Gelephu Tsachu as it is believed to cure illness such as joint pains, skin problems, and many other diseases. For Karma Wangdi, this is Devika Pradhan for BBS News. Installation of solar-powered street lights in Choekhorling village of Pema Gatshel has brought cheers to the people there. The street lights have not only enhanced the mobility of people at night, but will also bear a lighter financial burden. With 90 households, Choekhorling village is one of the most clustered settlements in Choekhorling Gewog. Though the village has good community vitality, villagers despised visiting each other's homes at night, even when it was urgent, due to fear of snake and dog bites. However, the installation of solar streetlights in and around the village about a week ago has put to rest these safety issues as well as some other problems. In the past, residents threw waste everywhere at night, and this led to arguments between neighbors. Now, these street lights will help us manage waste properly. Earlier, we couldn't send our children to play in the dark. Now, as the footpaths have been lightened with street lights, we can move without hesitation. We have had cases of snake and dog bites while traveling within the villages at night, but these street lights have come to the rescue now. The villagers say the street light service was initiated by the Labour Minister, who represents their constituency in the parliament. It was one of the minister's pledges during the by-election last year. More than 70 solar street lights have been erected alongside the footpaths in the village. Eight more were installed outside the two lhakhangs in the village. We are planning to install similar street lights in other chiwogs in the gewog. It is a clean and affordable energy. If it was electric street lights, villagers would not be able to pay the bills. འབད་བ་ཅིན་ཏེ་གློག་མེ་ཁྲལ་བཏང་མི་ཚུགས་ནི་མས་ལགས། Now all that villagers hope for is maintaining sustainability of the solar street lights in their village. For Thinley Dorji in Pema Gatshel, this is Pema Lhaden, BBS News. A reminder of the headlines now. Irregularities of more than 7.5 billion ngultrum reported between July 2021 and June this year as per latest audit report. More than 90% secure minimum cutoff score in civil service exams, but pass percentage falls by 1.27%. And joint sitting retains section in RBP bill giving police power to prosecute petty misdemeanor and below cases. Time now for the weather forecast from the National Center for Hydrology and Meteorology. It will be mostly sunny across the country for the next three days. That is all for today. Visit www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and goodbye. The Bar Council of Bhutan notifies all the registered lawyers and paralegals to collect the certificates within 31st of December 2022, failing which the Bar Council will impose penalties without any consideration. Having notified the same, the Council, in exercise of its power under the rules and regulations of the Bar Council, shall deregister from the enrollment. Furthermore, the Council notifies that those who have not renewed their respective certificates are directed to renew within the mentioned date. This notification is issued in pursuant to the resolution passed by the Council members during its 29th Council meeting. The Ministry of Health informs the general public who have not yet availed the screening services for stomach, cervical, and breast cancers to avail the same from the nearest health facility as follows. Stomach cancer screening for all aged 18 to 75 years, cervical cancer screening for women aged 30 to 65 years, and breast cancer screening for women aged 40 to 65 years. For details on the screening schedule in your area, kindly visit the MOH website and social media pages. The Bhutan Power Corporation Limited notifies all its valued customers in Chhukha Dzongkhag that the BPC Substation Maintenance Division in Simtokha will be taking power shutdown for 33 kV Chapcha feeder for connecting Chapcha feeder cable to RMU at Watsa substation on 18th of December 2022 from 9:30 AM till 2 PM. Therefore, there will be power interruption in some parts of Chhukha Dzongkhag like Chapcha, Shemagangka and Jongshi area. However, BPC will make every effort to minimize power interruption and restore the power supply at the earliest possible. They regret for the inconvenience caused. In exercise of the powers granted under Section 53 of the Waste Prevention and Management Act of Bhutan 2009 and Section 171 of the Waste Prevention and Management Regulation 2012, the 55th session of the National Environment Commission meeting held on 18th of August 2022 deliberated on the proposed revision and subsequently endorsed the revised waste offences and fine schedule along with incentives and reward strategy on 10th of November 2022, and further, cabinet approval was accorded on 30th of November 2022. The revised waste offences and fine schedule shall supersede the offences and fine schedule under Annexure 7 of the Waste Prevention and Regulation 2012 and offences under Section 56 of the Waste Prevention and Management Regulation 2016. The revised penalty and fine schedule for waste-related offences, including the incentive and reward strategy, will come into effect from the 15th of December 2022. Failure to pay the penalty within 14 days will lead to daily late payment fee of 10% of the penalty amount. The late payment fee will be applicable up to 20 days. In addition to the penalty, the defaulters may also be subject to naming and shaming, depending on the availability of required infrastructures in the dzongkhags or thomdes. NECS, in consultation with relevant implementing agencies, may provide exemptions on applicability of one or more of the above mentioned offences. The Bhutan Broadcasting Service is looking to recruit three assistant ICT officers to manage our company's computer and server systems. As an IT engineer, you will be responsible for hardware configurations, installing software, managing network systems, and training staff on correct operating procedures. BBS is a broadcast company, and you would be responsible for learning how to maintain the broadcast servers and related equipment. Interested applicants must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. Interested candidates may apply along with all relevant documents within 16th of December 2022 before 5 p.m. The written test will be held on 24th of December 2022. For any inquiry, please contact the HR section at 02322600 during office hours, or you may log on to www.bbs.bt. The Department of Agricultural Marketing and Cooperatives under Ministry of Agriculture and Forest invites interested Bhutanese proponents above the age of 18 to submit innovative proposals to establish the enterprises of processed products of potato and ginger. The department will be supporting the selected proponents with fund mobilization up to 1 million ngultrum for procurement of processing machineries and market facilitation. Interested proponents can download the proposal template from www.damc.gov.bt and submit the duly filled in template to Mr. Lhaksam Chedrup at lchedrup@moaf.gov.bt within 31st of December 2022. The College of Natural Resources in Lobesa re-announces the sale of cattle through public auction at College of Natural Resources Lobesa via sealed bid quotation. For further information, please log on to www.cnr.edu.bt. The sacred, mysterious Jomolhari mountain is home to the female protector goddess Jomo, believed to be bound under oath by Guru Padmasambhava to protect the land, the Buddhist faith, and the local people of the land. Her beauty is beyond compare, but during the rainy season, she is usually shrouded by mystic clouds, barely revealing herself. Yet, as she hides away within the magical fog, it is not without showing an intimate part of her, as she offers to us a bountiful of colorful, delicate, and ornate alpine flora. For that reason, I am compelled, or rather, I am beckoned by the goddess herself to travel beyond an altitude of 4,000 meters to witness some of her most scenic yet ephemeral seasonal wonders. Welcome to another episode of Floral Expedition with Sangay Chophel. That's me, and this time around, I'm heading all the way up to Jomolhari Base Camp. I'm traveling with NBC, the National Biodiversity Center, where they're gonna go survey alpine vegetation and effects of climate change on alpine vegetation. And along the way, I'm sure we'll be discovering a lot of plant species. I'm really excited. I hope you're excited. Let's go. The journey will take me 2 days to the base of Gangkar Jomolhari, and it seems that the goddess is in a pleasant mood as we are blessed with a beautiful sunny day on the first day of the trek. We will be heading to Thangtongka, our night's halt for the day, an estimated 8 hours hike as our horses are well fed and rested to haul our equipments and rations to last for well over 2 weeks. Through the picturesque Paro Valley, this trek gifts you with great variety of Bhutanese landscapes and is without a doubt one of the most beautiful and unspoiled trekking areas in the entire Himalayas. Weaving our way up the valley, crossing and recrossing the glistening glacial streams. So this entire trek will be following upstream the Pachhu River, all the way up to the source of Pachhu. The river is really swollen because up in the mountains, I'm sure it's really raining hard. Wow, just the power of the river is just amazing. This rare endemic maple species is a pleasant sight along the trail, providing much needed shade. So as I mentioned before, along the trail to Jomolhari, we'll discover a lot of plants, and this particular plant here with almost like berries on top, with this crimson red color, is Panax pseudoginseng, which basically means it's false ginseng. Very unique plant. I do believe they use this in traditional medicine, but a very beautiful plant. With sore feet and almost out of breath, yet relieved to know that we are almost nearing our first day's destination, the day gives into the night with a sudden mountain chill in the air, as if the goddess has sent a message of greeting. So after about 8 hours of hiking,